ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཕུལ་བའི་གི་ཤུལ་ལས་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ད་རིས་དྲོ་པ་སྤུ་ན་ཁ་སྟོད་སྦིས་ས་རྒེད་འོག་སྤྱི་ལེ་ཁ་གཡུས་ཚན་ནང་ལུ་ཐོག་གཅིག་འབད་མི་ཁྱིམ་ཅིག་རྩ་བ་ལས་ར་མེ་གིས་འཚིག་ཡོདཔ་ཨིན་མས། ཏེ་ཁྱིམ་དེ་ནང་ལུ་མི་བཞི་སྡོད་དོ་ཡོདཔ་ད་ཁོང་ཆ་ཁྱབ་ཀྱི་རྒྱུ་དངོས་ཚུ་ག་ར་འཚིག་ཡོདཔ་ཨིན་མས། མེ་རྐྱེན་བྱུང་བའི་སྐབས་ཁྱིམ་དེ་ནང་ལུ་མི་ག་ཡང་མ་སྡོདཔ་ལས་མིའི་ཚེ་སྲོག་ལུ་གནོད་སྐྱོན་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་སྟོད་སྦིས་ས་རྒཔོ་གིས་བཤད་མི་ནང་གནད་དོན་དེ་གི་སྐོར་ལས་ཞིབ་དཔྱད་ཚུ་འབད་བའི་སྒང་འབདཝ་ལས་མེ་དེ་ག་ཅི་གུ་ལས་ཤོར་ཡོདཔ་ཨིན་ན་སླབ་མི་ཤེས་པས་ཟེར་ཨིན་མས། ད་རུང་ཁོ་གིས་གཡུས་ཁའི་མི་ཚུ་གིས་རྒྱབ་སྐྱོར་འབད་དེ་སྦེ་བཟའ་ཚང་དེ་གི་དོན་ལུ་གནས་སྐབས་ཀྱི་སྒར་ཅིག་རྐྱབ་དོ་ཟེར་བཤད་ཅི། ཏེ་རྫོང་ཁག་སྐྱིད་སྡུག་ཡིག་ཚང་བརྒྱུད་དེ་སྦེ་ཉམས་རྒུད་བྱུང་མི་བཟའ་ཚང་དེ་ལུ་མི་དབང་མངའ་བདག་རིན་པོ་ཆེའི་སེམས་གསོ་དངུལ་ཀྲམ་སྟོང་ཕྲག་བཅུ་ཐམ་དང་དགོས་མཁོ་བའི་གི་ཅ་རྣམ་ཚུ་བྱིན་ཡོདཔ་ཨིན་མས། བཀྲ་ཤིས་སྒང་ལུ་ཕོངས་མེད་རྒེད་འོག་གི་མི་སེར་ཚུ་དུས་ཅི་གནམ་བྱཱར་མ་རནམ་ལས་ཁོང་གི་རྒེད་འོག་ལྟེ་བའི་གི་ལམ་དེ་རྩི་ནག་བཏང་བྱིན་པའི་གི་རེ་ཆེ་བསྐྱེད་དེ་སྦེ་འདུག། ཏེ་ཀི་ལོ་མི་ཊར་བརྒྱད་འབད་མི་རྒེད་འོག་ལྟེ་བའི་ལམ་དེ་སྤྱི་ལོ་2016ལུ་རྩི་ནག་བཏང་ཡོདཔ་ཨིན་མས། ཨ་ནི་འདི་ཕོངས་མེད་རྒེད་འོག་ལྟེ་བའི་ལམ་ཨིནམ་ད་ལམ་གྱི་ས་གོ་ལ་ལུ་ཅིག་ནང་རྩི་ནག་ཚུ་ལེགས་ཤོམ་སྦེ་ཡོད་དེ་འབད་རུང་ས་གོ་མང་ཤོས་ཅིག་ནང་རྩི་ནག་ཚུ་འབོ་སྟེ་སྦེ་ཧོ་ཀ་འཐེན་ནི་འགོ་བཙུགས་ནུག། ཏེ་ལམ་གྱི་ས་གོ་ལ་ལུ་ཅིག་རོང་ཆུ་ལུད་དེ་འོང་མི་དེ་གིས་མེདཔ་བཏང་ཡོདཔ་ལས་རྒྱུན་སྐྱོང་འཐབ་ཚུགས་པ་ལུ་ལཱ་ཁག་བཏང་སྟེ་ཡོདཔ་ཨིན་མས། ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཁོང་ཆ་ཁྱབ་རྒྱུན་འགྲུལ་འཐབ་ད་ལུ་དུས་ཚོད་ཐེབས་དགོཔ་མ་ཚད་སྣུམ་འཁོར་ཚུ་བཅོ་ཁ་རྐྱབ་ད་ལུ་ཡང་ཟད་འགྲོ་ཐེབས་འགྱོཝ་མས་ཟེར་བཤད་ཅི། གནམ་བྱཱར་ལམ་བདའ་སྟེ་ཧོ་ཀ་ཚུ་ཐོན་ཞིནམ་ལས་འདི་ཚུ་ནང་ཆུ་འཁྱིལ་ཏེ་སྡོདཔ་མས། སྣུམ་འཁོར་བཏང་འགྱོཝ་ད་ཧོ་ཀ་ཚུ་གཏིང་ག་དེམ་ཅིག་ཡོད་ག་མི་ཤེས་དོ་ཡོདཔ་ལས་སྣུམ་འཁོར་ཚུ་དུང་དཔ་མས། ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་སྦེ་ཐོན་དོ་ཡོདཔ་ལས་གཞུང་ལུ་ལམ་འདི་བཅོ་ཁ་རྐྱབ་གནང་ཟེར་ཞུ་ནི་ཨིན། བཀྲ་ཤིས་སྒང་དང་ཕོངས་མེད་ཀྱི་བར་ན་ལམ་གྱི་རྩི་ནག་འདི་ཧ་ལམ་ག་ར་འབོག་འགྱོ་དོ་ཡོདཔ་ལས་རྒྱུན་འགྲུལ་འཐབ་ད་ལུ་ལཱ་ཁག་བཏངམ་མས། ད་རེས་གཞུང་གསརཔ་བྱོན་ཏེ་ཡོདཔ་ལས་ཁོང་གིས་ལམ་འདི་རྩི་ནག་བཏང་ནི་སྦེ་ཁས་བླངས་འབད་ཡོདཔ་བཞིན་དུ་གནད་དོན་འདི་སེལ་གནང་འོང་བའི་རེ་བ་བསྐྱེད་དོ། ཕོངས་མེད་དམངས་མི་གིས་མ་དངུལ་ལངམ་སྦེ་མེདཔ་ལས་རྒེད་འོག་གི་ལམ་འདི་རྩི་ནག་བཏང་མ་ཚུགསཔ་ཨིན་རུང་རྒྱུན་སྐྱོང་གི་ལཱ་ཚུ་འབད་དེ་ར་ཡོད་ཟེར་བཤད་ཅི། ད་རེས་ང་བཅས་ཀྱིས་རྩི་ནག་འབད་མེན་པར་ནམ་ཅིག་གིས་སྦེ་ང་བཅས་ནཱ་ལས་རྡོ་རུག་འདི་ཚུ་ནཱ་ལས་ཕར་ར་འདི་ཚུན་ཚོད་ཏེ་ག་ར་ནམ་ཅིག་སྦེ་སྦེ་བླུགས་ཡི་ཟེར་ཞུ་ནི་ལགས། དེ་སྦེ་བླུགས་པའི་སྐབས་སུ་ལུ་ད་ནཱ་ལུ་ཆར་ཆུ་ཨ་ཙི་མངམ་དེ་ལས་ཨ་ནི་ལྕང་ལས་མངམ་ཆུ་མངམ་མེད་ས་ས་གོ་ནང་འབད་ནི་དེ་གིས་ཏེ་ མ་པ་ལས་ར་ང་བཅས་ནི་ད་ལྟོ་ཧིང་སངས་ས་སྦེ་ར་ད་རུང་ཆགས་ད་ཡི་ཟེར་ལོ་ཅིག་ར་དྲན་མ་ཚུགས་ལགས། ལམ་འདི་གིས་མེ་རག་དང་སག་སྟེང་རྒེད་འོག་གི་མི་སེར་ཚུ་བརྩིས་ཏེ་ཁྱིམ་གུང་པ་700ལྷགཔ་ཅིག་ལུ་ཕན་ཐོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ACC Women's Premier Cup གི་ཀི་རི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་ཨོ་བརས་20ནང་ལུ་རཱནས་65བཟོ་ཡོད་རུང་བལ་པོ་གི་སྡེ་ཚན་གྱིས་ཨོ་བརས་12མ་ལངམ་ཅིག་ནང་ར་རཱན་81བཟོ་ཚུགས་ནུག། ཏེ་འབྲུག་རྒྱལ་ཁབ་འདི་མཱལ་དིབསི་དང་བལ་པོ་དེ་ལས་ཧོང་ཀོང་ཚུ་དང་གཅིག་ཁར་སྡེ་ཚན་ལྔ་པའི་ནང་ཚུད་དེ་ཡོདཔ་ད་འབྲུག་པའི་སྡེ་ཚན་གྱིས་གཟའ་ལྷག་པའི་གི་ཚེ་ཧོང་ཀོང་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་དེ་ནང་ལུ་རྒྱལ་ཁབ་16གིས་གྲལ་ཁར་གཏོགས་ཏེ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་Women's Asia Cup གི་འགྲན་བསྡུར་ནང་ལུ་གོ་སྐབས་ལེན་ཚུགས་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་སྦེ་ཉིམ་ཤར་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། དེ་ལས་གཞི་རྩ་འབད་བ་ཅིན་བྱང་དང་དབུས་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཁཝ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་གཞན་མི་ས་གནས་ཚུ་ནང་ལུ་ཉིམ་ཤར་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཚེས་ལ་རྒྱུ་བའི་ས་བདག་ངན་པ་དབྱིབས་ལ་གདོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་ཁྱིམ་གྱི་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་གོ་གནས་གསརཔ་བསྐོ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་4གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8ལས་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ལྷུན་རྩེ་རྫོང་ཁག་སྨན་སྦིས་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་རྒྱལ་སྲས་དབང་ཕྱུག་རྗེ་བཙུན་གྱི་རྒྱལ་པོ་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྨན་སྦིས་རྒེད་འོག་དང་ཚོགས་ཆུང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་དང་པའི་ཚེས་4ལས་10སྤྱི་ཟླ་2པའི་སྤྱི་ཚེས་13ལས་19ཚུན་ཨོ་རྒྱན་མདོ་སྔགས་འོད་གསལ་ཆོས་གླིང་གྲྭ་ཚང་གི་རྡོར་སློབ་དང་མཁན་པོ་གི་དབུ་བཞུགས་ཐོག་ལས་བསགས་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་ཀྱིས་ཞལ་འདེབས་དང་གསོལ་ཚོགས་གསོལ་ཇ་རེ་དྲངས་ཏེ་ཡོད་པ་ཅིན་རྩིས་ཁྲ་ཨང་215739061་ནང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དགོན་སྡེ་གི་མཁན་པོ་སྲི་ཐར་དོན་གྲུབ་དང་གཅིག་ཁར་1793322་དང་ཡང་ཅིན་རྒཔོ་དང་གཅིག་ཁར་17691910་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་4ལས་8སྤྱི་ཟླ་2པའི་གི་སྤྱི་ཚེས་13ལས་17ཚུན་ཉིན་གྲངས་ལྔའི་རིང་ལུ་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་རང་སོའི་དད་པ་དང་བསྟུན་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཚོགས་ཆུང་དང་གཅིག་ཁར་འབྲེལ་བ་འཐབ་ནི་དང་ཁ་གསལ་གྱི་དོན་ལུ་17626897དང་17698071གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་15ལས་འཐུས་དངུལ་ཀྲམ་80000སྦེ་ཉིན་གྲངས་15འི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་178-6412དང་1715-0404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དང་དེ་བཟུམ་སྦེ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤུ་ན་ཁ་རྫོང་ཁག་འབྲུག་འཕྲིན་ལས་སྒང་ལྷ་ཁང་ནང་ལུ་རང་ཟླ་དང་པའི་ཚེས་4ལས་8ཚུན་གྲྭ་ཚང་བླམ་དང་སློབ་གྲྭ་དེ་ལས་སློབ་དཔོན་རྩིས་སྒྲིགཔ་དབུ་བཞུགས་ཀྱི་ཐོག་ལས་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་3གྱི་ཕྱི་རུ་རང་སོའི་གཟིམ་ཆ་དེ་ལས་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་རྒེད་འོག་གཡུས་ཕྱག་མོ་ལུ་ཡོད་པའི་ཆོས་ལྡན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་2པའི་གི་སྤྱི་ཚེས་15ལས་19ཚུན་བླམ་སྣང་སྲིད་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཅན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌི་ཡོ་དྲིན་ཁྱིམ་ནང་རྩིས་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་བརྩེ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལས་རིམ་གཟིགས་གནང་མི་ཆ་མཉམ་ལུ་སྐུ་གཟུགས་བཟང་པོ་དང་ལོ་གསར་བཀྲ་ཤིས་བདེ་ལེགས་ཟེར་ཞུ་གེ། ངེའི་མིང་ཤེས་རབ་རྡོ་རྗེ་ཨིན། ང་ཀུན་བཟང་ལྷ་སྒྲོན་ཨིན། ང་བཅས་ཀྱི་གནམ་ལོ་ཆུ་མོ་ཡོས་ལོའི་ལོ་འཁོར་བསྐྱར་ཞིབ་ཀྱི་ལས་རིམ་གཟིགས་མི་ཚུ་ལུ་སྐུ་གཟུགས་བཟང་པོ། ཧེ་མའི་ལོ་གཅིག་ནང་ལུ་རྒྱལ་ཁབ་ནང་ལུ་གལ་གནད་ཆེ་བའི་གི་ལས་རིམ་ག་ཅི་ར་བྱུང་ཡོདཔ་ཨིན་ན་བཅུད་བསྡུ་སྟེ་ཞུ་བ་ཅིན་དང་པ་ར་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཁྲོམ་ཆགས་ནི་གི་གསལ་བསྒྲགས་གནང་མི་ལས་འགོ་བཙུགས་དགེ་ལེགས་ཕུག་གི་རྒྱལ་སྤྱིའི་གནམ་གྲུ་ཐང་གི་ས་ལང་རྟེན་འབྲེལ་ཡང་བརྩིས་གནང་ཡི། ད་རུང་ང་བཅས་རའི་རྒྱལ་ཁབ་ནང་མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་དགའ་སྟོན་བརྩི་ཡོདཔ་མ་ཚད་ཨང་གནས་ཅན་གྱི་གཞི་བསྒྱུར་དང་བསྟུན་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་འགོ་བཙུགས་ཅི། སྲིད་ཀྱི་ཐད་ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་ནང་འཐུས་མི་ཧ་ལམ་ཅིག་ར་གསརཔ་བཙག་འཐུ་འབད་ཡོདཔ་ད་དམངས་གཙོའི་གཞུང་ཐེངས་བཞི་པ་ཡང་བཙག་འཐུ་འབད་ཡོདཔ་ཨིན། ད་རུང་ང་བཅས་རའི་རྒྱལ་ཁབ་ནང་སྟབས་མ་བདེ་བའི་གནས་སྟངས་ལུ་ན་ནང་ལུ་གནམ་གྲུ་ཧེ་ལི་ཀོབ་ཊར་ཅིག་ཐུག་རྐྱེན་བྱུང་མི་དང་ལྷུན་རྩེ་ལུ་ཆུ་རུད་ཐོན་ཡོདཔ་ཨིན་མས། ད་ཧེ་མའི་ལོ་གཅིག་ནང་རྒྱལ་ཁབ་ནང་ལུ་གལ་གནད་ཆེ་བའི་གི་གནས་སྟངས་ག་ཅི་ར་བྱུང་ཡོདཔ་ཨིན་ན་ཁ་གསལ་སྦེ་ཕུལ་ནི་ཨིནམ་ལས་གཟིགས་ཏེ་ར་བཞུགས་གནང་། རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཚེ་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མའི་ཐང་ནང་ལས་རྒྱལ་ཡོངས་ལུ་གསུང་བཤད་གནང་མི་དང་བསྟུན་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་ནི་གི་སྐོར་ལས་གསུངས་གནང་ཡོདཔ་ཨིན། ཏེ་རང་སྐྱོང་གི་ལུང་ཕྱོགས་དེ་ཡང་འབྲུག་རྒྱལ་ཁབ་ཀྱི་དཔལ་འབྱོར་ལྟེ་བ་ཅིག་འོང་ནི་ཨིན་མས། རྒྱལ་ཡོངས་དུས་ཆེན་གྱི་སྐབས་ལུ་མི་སེར་ཚུ་གིས་དུས་ཨ་རྟག་ར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཉན་ནི་ལུ་ས་ལངས་ཏེ་ར་སྡོད་དོ་ཡོདཔ་ཨིན། མི་དབང་མཆོག་གིས་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་དགོ་པའི་དམིགས་ཡུལ་གྱི་སྐོར་ལས་དང་དམིགས་ཡུལ་འདི་འགྲུབ་ནི་ནང་འབྲུག་མི་ག་ར་གིས་འགན་ཁུར་དང་འགན་འཁྲི་འབག་དགོ་པའི་སྐོར་ལས་གསུངས་གནང་ཡི། དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། ག་ཅི་མ་གོ་ས། ཏེ་ང་ར་སེམས་དགའ་ཡི། ཏེ་ད་ལོ་ལྷགཔ་ཅིག་ར་ག་ཏེ་ར་འགྱོ་རུང་ཞལ་འཛོམས་མང་ཡང་སྒྲིག་ཅིག་གནང་ཡི། ཏེ་ཁྱེད་ཀྱི་མི་སེར་གྱི་སྣང་བ་ལུ་ལྷོད་ལྷོདཔ་མས་ཟེར་འདི་གིས་ཏེ་གྲུབ་འབྲས་ཐོན་མི་གི་རྟགས་ཨིན། ཏེ་ང་ར་བསམ་རྫོགས་ཅི་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་ཁར་ལུ་ང་ར་ཁ་ཐུག་ལས་ད་རེས་ཀྱི་ལས་རིམ་འདི་ར་དགེ་ལེགས་ཕུག་ལས་འགུལ་ཟེར་གསརཔ་ཅིག་འགོ་བཙུགས་ནི་ཨིན་ཟེར། མར་ལུ་ཁྲོམ་གསརཔ་ཅིག་ཆགས་ནི་ཨིན་ཟེར། དེ་ནང་དེ་གཉིས་ལས་དཔལ་འབྱོར་གྱི་ལས་འགུལ་ཅིག་ཏེ་ད་རེས་དཔལ་འབྱོར་གྱི་ལྟེ་བ་གསརཔ་ཅིག་ར་ཏེ་འབྲུག་རྒྱལ་ཁབ་ནང་ལུ་ཆགས་ནི་ཨིན་ཟེར་དེའི་སྐོར་ལས་གནས་ཚུལ་ཕབ་ནི། ཏེ་དེ་གི་ཧེ་མ་ཁག་ཆེ་ཤོས་དེ་ར་ང་བཅས་ར་མི་སེར་གྱིས་ད་རེས་ནངས་པ་དུས་དང་བསྟུནམ་ད་ལུ་ད་ཨ་རྟག་དང་མ་འདྲ་བའི་གི་ཕྱག་ལཱ་གསརཔ་ཅིག་ག་ཅི་སྦེ་འགོ་བཙུགསཔ་ཨིན་ན་ཨ་ནི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ནི་འདི་གལ་ཆེ་ལགས། ད་ག་ཅི་སྦེ་འགོ་བཙུགསཔ་སྨོ་ལགས། ཏེ་འདི་ཁྱད་དུ་འཕགས་པའི་གི་གོ་སྐབས་བཟངམ་ཅིག་ཐོན་ནི་འདི་གིས་ཨིན་ལགས། ད་འབྲུག་ལུ་ང་བཅས་ཀྱིས་གནས་སྐབས་བསྟུན་ཏེ་སྦེ་ད་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་གཞི་བཙུགས་སྦེ་ཨིན་ལགས། ད་རང་སྐྱོང་གི་ལུང་ཕྱོགས་ཟེརཝ་ད་Special Administrative Region། ད་མར་དབང་ཚད་ཚུ་རྩིས་སྤྲོད་པའི་ལགས། ཏེ་འཛིན་སྐྱོང་གི་ཁྲིམས་ཀྱི་སྲིད་བྱུས་བརྩམ་ནི་གི་དབང་ཚད། དེ་དང་སྦྲགས་ཏེ་འབད་ཆོགཔ་མ་ཆོགཔ་བཏུབ་མ་བཏུབ་པའི་གི་སྒྲིག་གཞི་བྱ་སྒོའི་ལམ་ལུགས་ཚུ་ག་ར་ལོགས་སུ་སྦེ་གསརཔ་སྦེ་འབད་འོང་ལགས། ད་ལ་ལུ་གིས་དྲི་འོང་། ས་གོ་འདི་སྦོམ་ཤོས་ག་དེ་ཅིག་ཨིན་ན་སྨོ་ཟེར། It's over 1000 square kilometers. ཨེ་ཀར་ནང་ཕབ་པ་ཅིན་ཨེ་ཀར་250,000ལྷགཔ་ཅིག་ཨིན། འབྲུག་གི་ས་ཆ་ཡུན་རིང་ཡོད་ས་ཅིག་ནང་ལས་རྩིས་ཕབ་སྟེ་སྦེ་བརྒྱ་ཆ་ལས་འབད་བ་ཅིན་གཉིས་དང་ཕྱེད་ལྷག་ཙམ་ཅིག་ཨིན་པས་ལགས། Around 2.5% of the total surface area of Bhutan. ད་ད་རེས་ཀྱི་ཕྱག་ལཱ་གསརཔ་འདི་དད་པ་མཉེས་པ་སྦེ་ང་བཅས་ར་པུས་མོ་ཁ་ལས་ཐུག་ད་རེས་ནངས་པ་ཐག་བཅད་བཅདཔ་གི་ལཱ་མེན་ལགས། ལོ་ལས་ལོ་བཅད་དེ་སྦེ་རྒྱས་ཤིང་རྒྱས་པའི་མགུ་ལས་མཇུག་ཚུན་ཚོད་མ་བཏུབ་བཏུབ་སྦེ་ལྟ་རྟོག་གི་གྲུབ་འབྲས་ཨིན་ལགས། ཏེ་ལྕང་གླིང་མའི་ཐང་ནང་འཛོམས་མི་ཚུ་གིས་རྒྱལ་ཡོངས་ཀྱི་ནོར་བུ་ཚུ་ཉེན་སྲུང་དང་སྲུང་སྐྱོབ་འབད་ནི་ནང་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་རྒྱབ་སྐྱོར་དང་ངོས་ལེན་ཚུ་ཕུལ་ཡོདཔ་ཨིན། ད་ད་རིས་རྟེན་འབྲེལ་མ་བཙུགས་ཀྱི་ཧེ་མ་ངེའི་ཁ་ཐུག་ལས་ ང་བཅས་ར་མི་སེར་ཚུ་ལུ་དྲི་བ་ཅིག་ཡོད་ལགས། ང་བཅས་ར་ལགཔ་བཏུབ་སྟེ་སྦེ་གཅིག་ཁར་ཕྱག་ཞུ་གེ་ཟེར། ཁྱེད་ཀྱིས་ཕྱག་ཞུ་འོང་ག་ཟེར། དེ་གནམ་མེད་ས་མེད་བཀའ་དྲིན་ཆེ་ཟེར། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལས་ས་ལང་རྟེན་འབྲེལ་འདི་སྤྱི་ཟླ་12པའི་སྤྱི་ཚེས་23གྱི་ཚེ་རྩིས་གནང་ཡི། ཏེ་རྒྱལ་སྤྱིའི་གནམ་གྲུ་ཐང་འདི་ཡང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་བརྩི་སྲུང་གི་གསུང་བཤད་ནང་དགེ་ལེགས་ཕུག་ལུ་ཁྲོམ་ཚོགས་ཆགས་ནི་སྦེ་གསལ་བསྒྲགས་གནང་མི་གི་ཆ་ཤས་གཙོ་བོ་ཅིག་ཨིན་མས། ས་ལང་རྟེན་འབྲེལ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ཡོདཔ་ད་རྟེན་འབྲེལ་གྱི་གསུང་ཆོས་ཚུ་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་ཡོད། ད་རུང་རྟེན་འབྲེལ་འདི་ཁར་གནས་སྐབས་ཀྱི་གཞུང་དང་གཞུང་གི་ཆེ་མཐོའི་འགོ་དཔོན་ཁག་དེ་ལས་འབྲུག་ལུ་རྒྱ་གར་གྱི་གཞུང་ཚབ་དང་རྒྱལ་ཁབ་ནང་འཁོད་ཀྱི་དགོན་སྡེ་ཚུ་ནང་ལས་བླམ་དང་སྤྲུལ་སྐུ་ཚུ་གིས་ཡང་གྲལ་བཞུགས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་འབད་ནི་གི་ལཱ་ཚུ་ཡང་དུས་ཅི་སྤྱི་ཟླ་གསུམ་པའི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྒྱ་སྐྱེད་འབད་དེ་འགོ་བཙུགས་ནི་ཨིན་མས། ཏེ་རང་སྐྱོང་གི་ལུང་ཕྱོགས་དེ་ཡང་ནུབ་ཕྱོགས་ཁ་ཐུག་སུན་ཀོཤ་གཙང་ཆུ་ལས་འགོ་བཙུགས་མི་དེ་གིས་ཤར་ཕྱོགས་ཁ་ཐུག་རྒྱལ་ཡོངས་མ་ནཱས་གླིང་ག་ཚུན་ཚོད་ཨིནམ་ད་དེ་ནང་ལུ་གཞན་དང་མ་འདྲ་བའི་ཁྲོམ་ཅིག་ཆགས་ནི་ཨིན་མས། ས་གནས་ཕུ་ལ་ཧ་རི་ལས་བལྟ་བའི་སྐབས་དགེ་ལེགས་ཕུག་ཁྲོམ་དང་ཁྱིམ་ས་རྒེད་འོག་གཉིས་མཛེས་ཆ་དང་ལྡནམ་སྦེ་མཐོངམ་ཨིན་མས། མ་གཞི་ས་གོ་འདི་ནང་ལས་བལྟ་བའི་སྐབས་ས་གཞི་རྒྱ་སྦོམ་སྦེ་མཐོང་དོ་ཡོད་རུང་རང་སྐྱོང་ལུང་ཕྱོགས་ཀྱི་སའི་རྒྱ་ཚད་ལས་ས་ཆ་ཆུང་ཀུ་ཅིག་ར་ཨིན་མས། ཏེ་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་འདི་ཡང་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་ལས་འགོ་བཙུགས་ཏེ་རྒྱལ་ཡོངས་མ་ནཱས་གླིང་ག་ཚུན་ཚུདཔ་ཨིན་མས། རང་སྐྱོང་ལུང་ཕྱོགས་ཆགས་ནི་གི་དོན་ལས་ད་རེས་གྲུབ་འབྲས་སྦོམ་ཤོས་འདི་ར་དགེ་ལེགས་ཕུག་གནམ་གྲུ་ཐང་འདི་ཀི་ལོ་མི་ཊར་1གི་རྒྱ་སྐྱེད་འབད་ནི་སྦེ་ཡོད་མི་འདི་ཨིན་མས། ད་རེས་གནམ་གྲུ་ཐང་འདི་ནང་ལས་ATR བཟུམ་གྱི་གནམ་གྲུ་ཆུང་ཀུ་ཚུ་རྐྱངམ་ཅིག་འཕུར་འགྲུལ་འབད་ཚུགས་དོ་ཡོད་རུང་མ་འོངས་པའི་ནང་འབྲུག་མཁའ་འགྲུལ་གྱི་A320 བཟུམ་གྱི་གནམ་གྲུ་སྦོམ་ཚུ་ཡང་འཕུར་འགྲུལ་འབད་ཚུགས་ནི་ཨིན་མས། ཏེ་གནམ་གྲུ་ཐང་རྒྱ་སྐྱེད་ཀྱི་ཆ་ཤས་ཅིག་སྦེ་ཨའི་པོ་ལི་གཙང་ཆུ་འདི་ཡང་པའི་ཏ་ཁོ་ལ་གཙང་ཆུ་ནང་ཁ་བསྒྱུར་བཏང་ནི་ཨིན་མས། དེ་བཟུམ་སྦེ་མ་འོངས་པའི་ནང་གནམ་གྲུ་ཐང་འདི་ད་རུང་རྒྱ་སྐྱེད་སྦོམ་འབད་དེ་འཛམ་གླིང་ནང་གནམ་གྲུ་སྦོམ་ཤོས་ཅིག་ཨིན་མི་A380 ཚུ་ཡང་ཆགས་ནི་དང་འཕུར་འགྲུལ་འབད་ཚུགསཔ་སྦེ་བཟོ་ནི་གི་ལཱ་འགོ་ཡང་ཡོདཔ་ཨིན་མས། གནམ་གྲུ་ཐང་འདི་དོ་ཕབ་ལེན་འབད་སའི་ས་གོ་གི་ཉེ་འདབས་ལུ་ཆགས་ཏེ་ཡོདཔ་མ་ཚད་ཀི་ལོ་མི་ཊར་47 འབད་མི་ཀོ་ཀྲ་ཇར་དང་དགེ་ལེགས་ཕུག་གི་བར་ན་རེ་ལི་གི་ལམ་དང་གཅིག་ཁར་ཡང་མཐུད་ནི་སྦེ་ཡོདཔ་ཨིན་མས། མ་གཞི་འགོ་ཐོག་གི་གོ་རིམ་ནང་རེ་ལི་ཚུ་ཡང་ཅ་ཆས་འབག་མི་ཚུ་རྐྱངམ་ཅིག་རྒྱུན་འགྲུལ་འཐབ་བཅུག་ནི་ཨིན་རུང་མཇུག་ལས་མཇུག་ཚུ་འགྲུལ་པ་ཚུ་འབག་མི་རེ་ལི་གི་ཞབས་ཏོག་ཚུ་ཡང་འགོ་བཙུགས་ནི་གི་འཆར་གཞི་འདུག། ཏེ་དགེ་ལེགས་ཕུག་ཁྲོམ་ཁ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་ཕྱེད་དང་གཉིས་དེ་ཅིག་འགྱོ་བའི་སྐབས་སྟག་རི་ཐང་གཡུས་ཚན་ནང་ལྷོད་དོ་ཡོདཔ་ད་ད་རེས་ས་གོ་འདི་ནང་རྒྱལ་སྲུང་ལས་འགུལ་གྱི་ལཱ་ཚུ་གནས་སྐབས་ཅིག་གི་དོན་ལས་མཚམས་འཇོག་འབད་དེ་འདུག། ས་ཆ་སི་ཀོ་ཡར་ཕིཊ་ས་ཡ་1་དང་200,000 ནང་ཆགས་ཏེ་ཡོད་མི་རྒྱལ་སྲུང་གི་ལས་འགུལ་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལས་ལག་ལེན་འཐབ་ནི་ཨིན་མས། དགེ་ལེགས་ཕུག་ཁྲོམ་དང་སྟག་རི་ཐང་གི་བར་ན་འགྲོ་འགྲུལ་གྱི་དུས་ཡུན་འདི་ཧ་ལམ་གཅིག་གིས་ར་མར་ཕབ་འབད་ནི་གི་དོན་ལས་སྟབས་གཅིག་ཁར་ར་སྣུམ་འཁོར་བཞི་ཤོང་བའི་འཁོར་ལམ་ཀི་ལོ་མི་ཊར་12.15 གི་བར་ན་བསལ་ནི་ཨིན་མས། དེ་གིས་སྦེ་དགེ་ལེགས་ཕུག་དང་སྟག་རི་ཐང་གི་བར་ན་འགྲོ་འགྲུལ་འབད་བའི་སྐབས་སྐར་མ་15 མ་ལངམ་ཅིག་ནང་ལྷོད་ཚུགས་ནི་ཨིན་མས། ཏེ་འཁོར་ལམ་བསལ་ནི་གི་ལས་འགུལ་ནང་མའོ་ཁོ་ལ་གཙང་ཆུ་གུ་ལས་ཟམ་ཅིག་ཡང་རྐྱབ་ནི་ཨིན་མས། དེ་གི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ལས་འགུལ་གྱི་ཁ་གསལ་སྙན་ཞུ་འདི་གྲ་སྒྲིག་འབད་བའི་བསྒང་ཡོདཔ་ད་ཤུལ་ལས་སྙན་ཞུ་འདི་མཁས་རིག་སྡེ་ཚན་གཙོ་བོ་གིས་བསྐྱར་ཞིབ་འབད་ནི་ཨིན་མས། དེ་བཟུམ་སྦེ་ས་ཆ་ཨེ་ཀར་700 ནང་ཆགས་ཏེ་ཡོད་མི་འཇིགས་མེད་གླིང་བཟོ་གྲྭ་ས་ཁོངས་ནང་ཡང་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་ཡོདཔ་ད་དེ་ཚུ་རང་སྐྱོང་ལུང་ཕྱོགས་ཀྱི་དོན་ལུ་ལག་ལེན་འཐབ་ནི་སྦེ་འདུག། དེ་ལས་ས་ཆའི་བདག་དབང་གི་ཐད་ཁར་ཚ་གྱང་ཡོད་མི་དེ་འབད་བ་ཅིན་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་གཙོ་རིམ་གྲངས་སུ་ཚུད་དེ་ཡོདཔ་ཨིན་མས། དེ་གིས་སྦེ་ས་ཆའི་ཇོ་བདག་ཚུ་གིས་རང་སྐྱོང་ལུང་ཕྱོགས་འདི་ཆགས་ནི་ནང་ཁག་ཆེ་བའི་འགན་ཁུར་ཚུ་འབག་དགོ་ནི་ཨིནམ་ད་ད་རེས་ས་ཆ་ལག་ལེན་འཐབ་དགོཔ་ཐོན་མི་ཚུ་གི་དོན་ལས་ཐག་བཅད་ཀྱི་ཐབས་ལམ་ཚུ་སྟོན་པའི་བསྒང་ར་འདུག། ཏེ་ནུབ་ཕྱོགས་ཁ་ཐུག་སྲུང་སྐྱོབ་གློག་མེ་ལས་འགུལ་འདི་ཧེ་མ་གློག་ཤུགས་མེ་ག་ཝཊ་200000 ལྷགཔ་ཅིག་བཏོན་ཚུགས་པའི་ཚོད་རྩིས་ཡོད་མི་འདི་ད་རེས་གློག་ཤུགས་མེ་ག་ཝཊ་5000 བཏོན་ཚུགས་པའི་ཕོ་ཚོད་བསྐྱེདཔ་ཨིན་མས། དེ་བཟུམ་སྦེ་གསར་སྤང་ཁྲོམ་འདི་ཡང་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་ནང་ཚུད་དེ་ཡོདཔ་ད་ད་རེས་བཞེངས་པའི་སྒང་ཡོད་མི་གསར་སྤང་རྫོང་འདི་ལུང་ཕྱོགས་ཀྱི་དོན་ལུ་བདག་སྐྱོང་ལྟེ་བ་སྦེ་འོང་ནི་ཨིན་མས། དེ་བཟུམ་སྦེ་རྫོང་འདི་ནང་གསར་སྤང་རབ་སྡེ་ཡང་འོང་ནི་ཨིན་མས། ཏེ་རྫོང་གི་ཕྱིའི་བཟོ་བཀོད་ཚུ་རང་ལུགས་ལམ་སྲོལ་དང་མཐུནམ་སྦེ་འོང་ནི་ཨིན་རུང་བདག་སྐྱོང་ལས་ཚན་ནང་འབད་བ་ཅིན་ད་རེས་ནངས་པའི་མཐུན་རྐྱེན་ཚུ་བཙུགས་ནི་སྦེ་ཨིན་མས། དེ་དང་གཅིག་ཁར་གསར་སྤང་རྫོང་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་བཞེངས་ཚར་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ལས་རྒྱལ་པོའི་སྲསམོ་ཅིག་སྤྱི་ཟླ་དགུ་པའི་སྤྱི་ཚེས་9རང་ཟླ་བདུན་པའི་25ལུ་གླིང་ག་ནང་ཕོ་བྲང་ནང་སྦེ་སྐུ་འཁྲུངས་ཡི། རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྲས་སྲས་གསུམ་པ་དང་སྲསམོ་དང་པ་ཨིན་མས། སྐྱབས་རྗེ་རིན་པོ་ཆེ་གིས་མི་དབང་རྒྱལ་པོའི་སྲསམོ་སྐུ་འཁྲུངས་མིའི་དགའ་སྟོན་ལུ་དམིགས་ཏེ་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་མི་མང་ལུ་སངས་རྒྱས་འོད་དཔག་མེད་ཀྱི་དབང་གནང་ཡོདཔ་ཨིན། གཞུང་གྲྭ་ཚང་དང་འཁྲིལཝ་ད་སྐྱབས་རྗེ་མཆོག་གིས་དབང་འདི་འགོ་དང་པ་གནངམ་ཨིནམ་ད་དབང་ཞུ་བར་དད་ཅན་གྱི་མི་སེར་ཁྲི་ཕྲག་ལས་བཅད་དེ་འཛོམས་ནུག། ཏེ་སྲསམོ་འཁྲུངས་པའི་རྒྱུ་དེ་ལུ་གཞུང་གྲྭ་ཚང་གིས་རྒྱལ་འཛིན་འཁྲུངས་སྐར་ཚོགས་ཆུང་དང་མཉམ་འབྲེལ་འབད་དེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་ཉིནམ་གསུམ་གྱི་རིང་སྐུ་རིམ་ཚུ་སྒྲུབ་གནང་ཡོདཔ་ཨིན། མི་དབང་རྒྱལ་སྲས་མཆོག་གིས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་དང་འབྲེལ་དམིགས་བསལ་གྱི་ལས་རིམ་ཅིག་དབུ་བཞུགས་མཛད་དེ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་འདི་སྒོ་འབྱེད་མཛད་གནང་ཡི། ཏེ་འབྲུག་རྒྱལ་ཡོངས་ཨང་ཅན་ངོ་རྟགས་འདི་འབྲུག་མི་སེར་རྒྱུ་ནོར་གྱིས་འབྲུག་གཞུང་འཕྲུལ་རིག་ལས་སྡེ་གི་དོན་ལས་བཟོ་སྟེ་ཡོད་མི་འབྲུག་གི་ངོ་རྟགས་ཀྱི་ལམ་ལུགས་གསརཔ་ཅིག་ཨིན་མས། ལམ་ལུགས་སྒོ་འབྱེད་གནང་མི་དང་འབྲེལ་མི་དབང་རྒྱལ་སྲས་མཆོག་འབྲུག་གི་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་མི་ཁུངས་དང་པ་སྦེ་ཐོ་བཀོད་མཛད་གནང་ཡི། འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་དེ་གིས་མི་ཁུངས་ཚུ་ལུ་ངོ་རྟགས་ཀྱི་ལམ་ལུགས་བཙན་ཏོག་ཏོ་ཅིག་དང་ངོ་བྱང་གི་བརྡ་དོན་ཚུ་ཉེན་སྲུང་ཡོདཔ་སྦེ་བཟོ་ཐབས་ལུ་ད་རེས་ནངས་པའི་འཕྲུལ་རིག་གསརཔ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ལམ་ལུགས་དེ་གིས་Decentralized Identities ཟེར་མི་འཕྲུལ་རིག་གུ་གཞི་བཞག་སྟེ་ཡོད་པའི་Self-sovereign Identities ཟེར་མི་ཚུ་ལུ་ཁོང་རའི་བརྡ་དོན་ཚུ་ཚད་བཟུང་ཞིནམ་ལས་ག་དང་ག་ལུ་བྱིན་ནི་ཨིན་ན་དེ་མི་སེར་ཁོང་ར་གིས་འབད་ཚུགས་པའི་ལམ་ལུགས་ཅིག་ལག་ལེན་འཐབ་ཨིན་མས། ཏེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་སྒོ་འབྱེད་འབད་མི་དེ་འབྲུག་རྒྱལ་ཁབ་དེ་འཕྲུལ་རིག་དང་ལྡན་པའི་རྒྱལ་ཁབ་ལུ་འགྱུར་ནི་གི་དོན་ལས་གོམ་པ་སྦོམ་ཤོས་ཅིག་ཨིན་མས། འཕྲུལ་རིག་ངོ་རྟགས་ཀྱི་ཐབས་ཤེས་གསརཔ་དེ་གིས་འབྲུག་མི་ཚུ་ལུ་གཞུང་དང་སྒེར་གྱི་ཞབས་ཏོག་ཚུ་འཇམ་ཏོག་ཏོ་དང་བཙན་ཏོག་ཏོ་སྦེ་སྤྱོད་ཚུགས་པའི་ཁེ་ཕན་འོང་ནི་ཨིན་མས། What National Digital Identity does is it essentially combines a number of technologies. ལམ་ལུགས་གསརཔ་འདི་ནང་ད་རེས་ནངས་པའི་གི་འཕྲུལ་རིག་ལེ་ཤ་གཅིག་ཁར་བསྡོམས་ཏེ་ཡོདཔ་ལས་དེ་གིས་ང་བཅས་མི་ཚུ་འཕྲུལ་རིག་གི་ངོ་རྟགས་སྦེ་བཟོཝ་ཨིན། Together, we are able to link the real person to the digital identity. ཏེ་འཕྲུལ་རིག་ངོ་རྟགས་འདི་བཟོ་ཚར་ཞིནམ་ལས་ང་བཅས་ཀྱིས་ལཱ་ཚུ་ག་ཅི་ཨིན་རུང་ཡོངས་འབྲེལ་ནང་སྦེ་འབད་ཚུགས། དེ་ག་ལས་ཡིག་ཆ་ཚུ་གུ་ལུ་སའིན་རྐྱབ་ཞིནམ་ལས་པར་བཏབ་སྟེ་སྦེ་བཏང་དགོཔ་མི་ཐོན། ཏེ་ལཱ་དང་ཞབས་ཏོག་ཡང་ག་ཅི་བཟུམ་ར་ཨིན་རུང་ཡོངས་འབྲེལ་ནང་ལས་ཐོབ་ཚུགས། We will be able to move to a full online platform. འབྲུག་མི་སེར་རྒྱུ་ནོར་གཞི་བཟུང་གི་DHI Innotech ལས་སྡེའི་མདོ་ཆེན་གྱིས་འབྲུག་རྒྱལ་ཡོངས་འཕྲུལ་རིག་གི་ངོ་རྟགས་ནང་ལུ་ལག་ལེན་འཐབ་སྟེ་ཡོད་མི་Self-sovereign Identity ཟེར་མི་ལམ་ལུགས་འདི་ག་ཅི་བཟུམ་ཅིག་ཨིན་ན་གོ་བ་བཤད་དེ་ཡོདཔ་ཨིན། Every one of us will be having a app and a ངོ་རྟགས་འདི་བཟོ་ཚར་བའི་སྒང་ལས་ང་བཅས་ག་ར་ལུ་རང་གི་འགྲུལ་འཕྲིན་ནང་ལུ་རིམ་ལུགས་ཅིག་འོང་ནི་ཨིནམ་ད་དེ་ནང་ལུ་ཌི་ཇི་ཊལ་ཝ་ལེཊ་ཟེར་བདེན་དཔྱད་འབད་དེ་ཡོད་པའི་ངོ་རྟགས་ཀྱི་བརྡ་དོན་ཚུ་འོང་། ཏེ་བརྡ་དོན་འདི་ཚུ་ག་ར་ང་བཅས་ར་གིས་སྦེ་ཚོད་བཟུང་སྟེ་བཞག་ཚུགས། ད་རུང་ལས་སྡེ་མ་འདྲཝ་ཚུ་ནང་ལས་ཞབས་ཏོག་ཚུ་ཡང་སྤྱོད་ཚུགས། Which we can use from our digital wallet. འབྲུག་རྒྱལ་ཁབ་འདི་འཛམ་གླིང་ནང་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་དོན་ལུ་Self-sovereign Identity གི་ལམ་ལུགས་ལག་ལེན་འཐབ་མི་རྒྱལ་ཁབ་དང་པ་འབདཝ་ལས་རྒྱལ་ཁབ་ལུ་གོ་སྐབས་ཡང་ལེ་ཤ་ཡོདཔ་ཨིན་མས། ཏེ་ད་ལས་ཕར་འབྲུག་མི་ག་རའི་དོན་ལུ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། སྤྱི་ཚོགས་ལྷན་བཞུགས་ཀྱིས་འབྲུག་གི་ཨང་ཅན་ངོ་རྟགས་ཅན་2023 ཅན་མ་འདི་ཆ་འཇོག་གནང་ཡི། ཉིནམ་དག་པ་ཅིག་གི་རྒྱབ་ལས་རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ས་ལས་བཀའ་འཁྲོལ་གནང་ཡོདཔ་ཨིན། ཏེ་བཅའ་ཁྲིམས་ཆ་གནས་གནང་མི་དང་བསྟུན་འབྲུག་རྒྱལ་ཁབ་འདི་ཨང་ཅན་ངོ་རྟགས་ཀྱི་གཞི་བཀོད་ཆ་ཚང་སྦེ་ལག་ལེན་འཐབ་མི་རྒྱལ་ཁབ་དང་པ་ཅིག་འོང་ནི་ཨིན་མས། ན་ཧིང་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ཧེ་མ་གི་བཙག་འཐུ་ཚུ་ནང་བཟུམ་སྦེ་ར་ཚོགས་རྒྱན་བཙུགས་མི་ཚུ་གིས་འདེམས་ངོ་གསརཔ་དེ་ཚུ་གདམ་ཁ་རྐྱབ་ནུག། དེ་ཡང་ན་ཧིང་ཧེ་མའི་རྒྱལ་ཡོངས་ཚོགས་སྡེའི་འཐུས་མི་11གིས་ལོག་སྟེ་ར་བཙག་འཐུ་ནང་གྲལ་ཁར་གཏོགས་ས་ལས་འཐུས་མི་གཉིས་མ་གཏོགས་གཞན་མི་ཚུ་གིས་ལོག་སྟེ་བཙག་འཐུ་གྲུབ་མ་ཚུགསཔ་ཨིན། དེ་ནང་ལས་ཆུ་ཁ་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སངས་རྒྱས་རྡོ་རྗེ་གིས་རྒྱལ་ཡོངས་ཚོགས་སྡེའི་ཁྲི་འཛིན་སྦེ་བཙག་འཐུ་འབད་ཡོདཔ་ཨིན་མས། གནམ་དགུན་གྱི་དུས་ཚོད་འགོ་བཙུགས་མི་དང་བསྟུན་འབྲུག་མཉམ་རུབ་ཚོགས་པའི་གཞུང་སྐྱོང་གི་གནས་ཡུན་འདི་ཚང་བའི་ཤུལ་ལས་འགོ་ཐོག་བཙག་འཐུ་གི་ལཱ་འགོ་ཚུ་འགོ་བཙུགས་ཡོདཔ་ཨིན། འགོ་ཐོག་བཙག་འཐུ་ནང་ལུ་སྲིད་དོན་ཚོགས་པ་ལྔ་གིས་དོ་འགྲན་འབད་ས་ལས་མི་སེར་དམངས་གཙོའི་ཚོགས་པ་དང་བྷུ་ཊཱན་རྟེན་འབྲེལ་ཚོགས་པ་གིས་ཚོགས་རྒྱན་མཐོ་ཤོས་ཐོབ་སྟེ་སྤྱིར་བཏང་བཙག་འཐུ་ནང་གོ་སྐབས་ཐོབ་ཡོདཔ་ཨིན། རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་འདི་སྤྱི་ཟླ་དང་པའི་སྤྱི་ཚེས་9གི་ཚེ་འགོ་འདྲེན་འཐབ་པའི་སྐབས་མི་སེར་དམངས་གཙོའི་ཚོགས་པ་གིས་འདེམས་ཁྲི་30རྒྱལ་ཁ་ཐོབ་སྟེ་གཞུང་སྐྱོང་ཚོགས་པ་སྦེ་བཙག་འཐུ་གྲུབ་ཡོདཔ་ད་བྷུ་ཊཱན་རྟེན་འབྲེལ་པར་ཊི་གིས་འདེམས་ཁྲི་17རྒྱལ་ཁ་ཐོབ་སྟེ་ལྡོག་ཕྱོགས་ཚོགས་པ་སྦེ་བཙག་འཐུ་གྲུབ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་བློན་ཆེན་གསརཔ་ཚེ་རིང་སྟོབས་རྒྱས་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་ལུང་བསྟན་རྡོ་རྗེ་དེ་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་བདག་འགན་གནང་ཡོདཔ་ཨིན། བདག་འགན་དེ་ཡང་སྤྱི་ཟླ་དང་པའི་སྤྱི་ཚེས་28ཀྱི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་གནང་ཡོདཔ་ཨིན། བཙག་འཐུ་ལས་གྲུབ་པའི་གཞུང་བཞི་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ཡང་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་དང་། ཤེས་རིག་དང་རིག་རྩལ་གོང་འཕེལ་བློན་པོ་འབྲིང་དཔལ་ཐར་པ། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོན་ཚེ་རིང་དང་། དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ། ཕྱི་འབྲེལ་དང་ཕྱིར་ཚོང་བློན་པོ་དི་ན་ནཱཐ་དུང་ངེལ་དང་། གསོ་བའི་བློན་པོ་རྟ་མགྲིན་དབང་ཕྱུག། ནང་སྲིད་བློན་པོ་ཚེ་རིང་དང་། བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ། དེ་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་ཚུ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བློན་པོ་གསརཔ་ཚུ་ལུ་མཇལ་འཕྲད་གནང་ཡོདཔ་ད་རྟེན་འབྲེལ་གྱི་མཛད་སྒོ་དེ་ཁར་གནས་གཞུང་གི་འགོ་དཔོན་ཚུ་གིས་དབུ་བཞུགས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ང་བཅས་ཀྱི་ལས་རིམ་འདི་ད་ལྟོ་ཁྱིམ་ནང་རྒྱང་མཐོང་གཟིགས་བཞུགས་མི་ཚུ་གིས་ཧིང་སངས་ས་སྦེ་གཟིགས་ཚུགས་མི་འདི་ཡང་འབྲུག་རྒྱང་བསྒྲགས་ལས་འཛིན་གྱིས་ན་ཧིང་སྤྱི་ཟླ་བདུན་པའི་ནང་ལུ་སི་ཊེན་ཌརཌ་ཌེ་ཕི་ནེ་ཤཱན་ནང་ལས་ཧའི་ཌེ་ཕི་ནེ་ཤཱན་HDནང་ལུ་རྒྱ་སྐྱེད་འབད་ཡི། ཏེ་དུས་སྟོན་འདི་ཁར་ལུ་འབྲུག་ལུ་རྒྱ་གར་གྱི་གཞུང་ཚབ་དང་ཕྱི་འབྲེལ་དང་ཕྱིར་ཚོང་བློན་པོ་བགྲེསཔ་ཏེ་དེ་ལས་གཞན་མི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ཞབས་ཏོག་འདི་HDལུ་ཡར་སེང་འབད་མི་དེ་གིས་མི་ཚུ་གིས་རྒྱང་མཐོང་ནང་གི་པར་དང་གློག་བརྙན་གྱི་ཚོས་གཞི་དང་སྤུས་ཚད་ཚུ་ཧེ་མ་ལས་དྲགཔ་སྦེ་བལྟ་ཚུགས་ནི་ཨིན་མས། ད་རུང་ཞབས་ཏོག་དེ་སྦེ་ཡར་སེང་འབད་མི་དེ་ཡང་རྒྱལ་ཡོངས་ཀྱི་འཕྲུལ་རིག་གོང་འཕེལ་འགྱོ་མི་དང་རྒྱལ་སྤྱིའི་རྒྱང་བསྒྲགས་ཀྱི་གནས་ཚད་དང་འཁྲིལ་ཏེ་ཨིན་མས། ད་རིས་ཀྱི་ཉིནམ་འདི་གནམ་མེད་ས་མེད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་རྐྱངམ་ཅིག་མེན་པར་རྒྱལ་ཁབ་ཀྱི་དོན་ལུ་འབད་རུང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་གཞི་འགྱུར་དང་གཅིག་ཁར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ལྟ་བུ་ར་གསུང་དོ་བཟུམ་སྦེ་ཏེ་ང་བཅས་ར་གི་འཕྲུལ་རིག་ག་དེ་དྲག་དྲག་ཡར་དྲག་འབད་དགོ་ཟེར། ཏེ་ཨ་ནི་འབདཝ་ད་ད་རིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་ཏེ་ང་བཅས་ར་གི་རྒྱང་མཐོང་འདི་ཏེ་ཧེ་མ་བ་སྤུས་ཚད་པར་ལས་འབད་རུང་སྐད་ལས་འབད་རུང་ལེགས་ཤོམ་སྦེ་ཏེ་ཕུལ་ཚུགས་ནི་འདི་གིས་ཏེ་ང་བཅས་ར་མི་སེར་ཚུ་ག་ར་ལུ་ཕན་སྦོམ་སྦེ་ར་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཐིམ་ཕུག་ལུ་རྒྱ་གར་གཞུང་ཚབ་ཡིག་ཚང་ནང་ལས་འགོ་དཔོན་ཚུ་གིས་འབྲུག་ལུ་འཕྲུལ་རིག་ཡར་དྲག་འགྱོ་མི་ལུ་དགའ་ཚོར་ཡོདཔ་སྦེ་ཨིནམ་མ་ཚད་ད་ལས་ཕར་འབྲུག་ལུ་འཕྲུལ་རིག་གོང་འཕེལ་གྱི་དོན་ལས་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་བཤད་ཅི། We are so happy that ང་བཅས་ཀྱིས་འབྲུག་རྒྱང་བསྒྲགས་དང་གཅིག་ཁར་མཉམ་འབྲེལ་འབད་དེ་ར་སྡོད་འོང་། ཏེ་རྒྱ་འབྲུག་རྒྱལ་ཁབ་གཉིསཔོ་འདི་དམིགས་བསལ་གྱི་མཐུན་ལམ་སྦོམ་སྦེ་ར་ཡོད་པའི་ཁར་འབྲུག་དང་གཅིག་ཁར་གོང་འཕེལ་གྱི་མཐུན་ལམ་ཡང་སྒྲིང་སྒྲི་སྦེ་ར་ཡོད། དེ་བཟུམ་སྦེ་ད་ལས་ཕར་ཡང་རྒྱལ་ཁབ་གཉིས་ཀྱི་མཐུན་ལམ་འདི་སྒྲིང་སྒྲི་སྦེ་ར་བཞག་ཚུགས་པའི་རེ་བ་ཡོད། And India, Bhutan, of course, enjoy ཏེ་འབྲུག་རྒྱང་བསྒྲགས་ཀྱི་རྒྱང་མཐོང་ལས་རིམ་HDནང་ཡར་སེང་འབད་དེ་ཡོད་མི་ལུ་མི་སེར་ཚུ་གི་ཧོངས་ལས་ཡང་དགའ་ཚོར་དང་བཅསཔ་སྦེ་ངོས་ལེན་འབད་དེ་ཡོདཔ་ཨིན། ད་རེས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། HD ཟེར་མི་ཅིག་ལོནཆ་འབད་དོ་ཟེར་ཨ་ནི་སྦེ་གསུངས་གནང་མི་འདི་གིས་ལགས། ག་ཅི་སྦེ་ཟེར་བ་ཅིན་ད་ཚུན་ཚོད་ང་བཅས་ཀྱི་གནམ་མེད་ས་མེད་ཧའི་ཀོ་ལི་ཊི་མེད་ལགས་ང་བཅས་ཀྱི། དེ་འབདན་འདི་གིས་ད་ད་ལས་ཕར་ང་བཅས་ཀྱི་ སི་ཀི་རིན་འདི་ནང་ལུ་ལགས་ཧའི་ཀོ་ལི་ཊི་ནང་ལུ་སྦེ་ག་ར་ཧིང་སངས་ས་སྦེ་མཐོང་ཚུགས་ནི་མས་ཟེར་ཞུ་ནི་ཨིན་ལགས། ཏེ་གནས་ཚུལ་འདི་འབད་བ་ཅིན་ང་བཅས་འབྲུག་པའི་མི་ལུ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ཨིན་ལགས། གནས་ཚུལ་འདི་མེད་པ་ཅིན་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ག་ཅི་ར་འབདཝ་ཨིན་ན་མི་ཤེས་པས་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ང་བཅས་རྒྱང་མཐོང་བི་བི་ཨེསི་ལྟཝ་ད་ལུ་HD ཀོ་ལི་ཊི་ནང་བལྟ་ནི་འདུག་ཟེར་ཞུ་ནི། ད་ད་རིས་ལས་འབད་བ་ཅིན་ད་རིས་ལས་འགོ་བཟུང་སྟེ་ང་བཅས་HD ཀོ་ལི་ཊི་ནང་བལྟ་ནི་ཐོབ་པས་ཟེར་ཞུ་ནི་ལགས། ང་བཅས་གནམ་མེད་ས་མེད་སེམས་དགའ་ཡི་ལགས་HD ཀོ་ལི་ཊི་ནང་བལྟ་ནི་ཐོབ་ད་ལུ། སོ་ང་བཅས་མི་མང་ག་ར་གིས་གནམ་མེད་ས་མེད་སེམས་དགའ་ནི་མས། ལྟཝ་ད་གནམ་མེད་ས་མེད་འཇའ་ཆི་ཆི་སྦེ་གནམ་མེད་ས་མེད་དགའ་ཡི་ལགས་ཟེར་ཨ་ནི་སྦེ་ཨིན། བི་བི་ཨེསི་གི་ཨ་ནི་ཏེ་དཔེ་ཆ་ལྟ་མི་མ་ལྟ་མི་དེ་ལས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ར་ལྟ་ནི་འདུག་པ་ལགས། ག་ཅི་སླབ་ཅིན་ཁོང་ག་ར་ཏེ་གནས་ཚུལ་ཁག་ཆེཝ་འདི་ཚུ་ག་ར་ཏེ་ང་བཅས་ར་གི་ཊི་ཝི་ནང་ལས་ཕར་སྟོན་འབདཝ་ད་ལུ་ཏེ་ཁོང་གིས་དེ་མ་ཚད་ད་སྤྲོ་བའི་ལས་རིམ་འདི་ཚུ་ཡང་ནཱ་ལུ་ག་ར་རྒྱང་མཐོང་ནང་ལས་ཕར་ལྟ་ནི་འདུག་པ་ལགས། མི་སེར་འདི་ཚུ་ཨ་ནི་འབདཝ་ད་ལུ་ཏེ་ཕར་ཁོང་ལཱ་ཁག་སྦེ་ཏེ་ཏི་རུ་སྤྲོད་སྦེ་ཉོ་བའི་སྒང་ལས་ཏེ་ཁོང་གི་དོན་ལས་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཞུ་ནི་ལགས། རྒྱང་མཐོང་ཡར་སེང་གི་ལས་འགུལ་འདི་རྒྱ་གར་གཞུང་གིས་དངུལ་ཀྲམ་ས་ཡ་250རྒྱབ་སྐྱོར་གནང་སྟེ་གཞི་བཙུགས་འབད་ནུག། ཏེ་ད་ལས་ཕར་འབྲུག་རྒྱང་བསྒྲགས་ཀྱིས་ཕྱི་ལས་ཕར་HD ནང་ལུ་རྒྱང་བསྒྲགས་ཞུ་ནི་གི་དོན་ལས་འཕྲུལ་ཆས་ཚུ་བཙུགས་ནི་གི་འཆར་གཞི་ཡོདཔ་མ་ཚད་གཞན་མི་ཞབས་ཏོག་ཚུ་ཡང་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོ་ཅན་2023ཅན་མ་འདི་ཆ་འཇོག་གནང་ཡི། ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་འབད་དེ་ཟླཝ་གསུམ་གྱི་རྒྱབ་ལས་དངུལ་རྩིས་ལྷན་ཁག་གིས་གཞུང་གི་དབང་བའི་ལས་སྡེ་ཚུ་གི་དངུལ་ཕོགས་ཡར་སེང་འདི་སྤྱི་ཟླ་10པའི་སྤྱི་ཚེས་1ལས་གནང་ནི་སྦེ་གསལ་བསྒྲགས་འབད་ཡི། དེ་བཟུམ་སྦེ་འབྲུག་མི་སེར་རྒྱུ་ནོར་གཞི་བཟུང་དང་དེ་གི་འོག་ལུ་ཡོད་པའི་ལས་སྡེ་ཚུ་ནང་གི་ལས་བྱེདཔ་ཆ་མཉམ་ལུ་དངུལ་ཕོགས་ཡར་སེང་འདི་ཡང་སྤྱི་ཟླ་10པའི་སྤྱི་ཚེས་1ལས་བྱིན་ཡོདཔ་ཨིན། རྒྱལ་ཁབ་ནང་གཟའ་ལྷགཔ་གི་ཚེ་ཆང་བཙོང་མ་ཆོགཔ་སྦེ་ཡོད་མི་གི་ལམ་ལུགས་འདི་ན་ཧིང་ལས་མེདཔ་སྦེ་བཟོ་སྟེ་ཡོདཔ་ཨིན། ཏེ་བཟོ་གྲྭ་ཚོང་ལཱ་དང་ལཱ་གཡོག་ལྷན་ཁག་དང་འཁྲིལཝ་ད་གྲོས་ཐག་དེ་སྦེ་བཅད་མི་འདི་ཡང་ཚོང་པའི་མི་སྡེ་དང་འབྲེལ་གཏོགས་འབད་མི་གི་ལས་སྡེ་ཚུ་གི་ཁ་ཐུག་ལས་ཞུ་བ་འབད་བའི་ཤུལ་མ་ཨིན་ཟེར་བཤད་ཅི། བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་གིས་གསུངས་མི་ནང་ཚོང་ལཱ་འབད་མི་ཚུ་གིས་གཟའ་ལྷགཔ་ལུ་ཆང་བཙོང་མ་ཆོག་པའི་སྲིད་བྱུས་འདི་ཆ་མེད་གཏང་དགོ་པའི་སྐོར་ལས་ལྷན་ཁག་ལུ་ལོ་གཅིག་ལོ་གཅིག་ར་ཞུ་བ་འབད་དེ་ཡོད་ཟེར་ཨིན་མས། དེ་གིས་སྦེ་ལྷན་ཁག་གི་ཁ་ཐུག་ལས་ཞུ་བ་འདི་ངོས་ལེན་འབད་དེ་ཡོདཔ་སྦེ་ཨིན་མས། ད་རུང་བློན་པོ་གིས་གྲོས་ཐག་དེ་སྦེ་བཅད་མི་འདི་ཡང་ཚོང་དང་བཟོ་གྲྭ་གི་སྒྲིག་གཞི་འདི་དུས་མཐུན་དང་ཡར་དྲག་གཏང་ནི་གི་ཆ་ཤས་ལས་རིམ་ཅིག་ཡང་ཨིན་ཟེར་གསུངས་ཡི། ཆང་འཐུང་མི་འདི་འཐུང་སྟེ་ར་སྡོདཔ་མས་ཟེར། ད་ཁོང་གིས་ནཱ་མ་འཐུང་སྟེ་འབད་རུང་ཏེ་ཁྱིམ་ནང་ལས་ཉོ་སྟེ་འབག་སྟེ་འབད་རུང་འཐུང་སྟེ་སྡོདཔ་མས་ཟེར། ད་ང་བཅས་ལྟ་རྟོག་འབད་མི་ཁ་ཐུག་ལས་འབད་དེ་འབད་རུང་ཊིའུསི་ཌེ་འདི་ད་མོ་ནི་ཊར་འབད་ནི་གི་དོན་ལུ་རེ་རེ་རེ་ནང་ཆང་ཁང་རེ་རེ་རེ་ནང་འགྱོ་སྟེ་གིས་ལྟ་ནི་གི་ཏེ་གོ་སྐབས་ཅིག་འདི་འོས་འབབ་ཅིག་རྩ་ལས་མིན་འདུག་ཟེར། ཏེ་མོ་ནི་ཊར་ཡང་གནམ་མེད་ས་མེད་ལེགས་ཤོམ་སྦེ་འབད་མ་ཚུགས་ཁར་ལུ་ལྟ་རྟོག་འབད་མ་ཚུགས་པའི་ཁར་ལུ་ཏེ་འཐུས་ཏེ་ཤོརཝ་མས་ཟེར། ཏེ་ལྟ་རྟོག་སྒྲིང་སྒྲིང་སྦེ་འབད་ནི་གི་གོ་སྐབས་མི་རློབས་ཡང་མི་ལང་མས་ཟེར། ད་ཨ་ནེ་སྦེ་འབདཝ་ད་ཏེ་འཐུང་མི་གིས་འཐུང་མས། བཙོང་མི་གིས་བཙོང་སྟེ་ར་འདུག། ཏེ་ང་བཅས་ཀྱིས་ལྟ་རྟོག་འབད་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་སྦེ་མི་རློབས་ཡང་མ་ལང་ནི་འདི་གིས་ད་རུང་ཞུ་བ་ཡང་ཨ་ནེ་སྦེ་འདུག། ཏེ་ལྷན་ཁག་གིས་བཀོད་མི་ནང་སྲིད་བྱུས་གསརཔ་འདི་ད་རིས་ལས་ལག་ལེན་འཐབ་ནི་ཨིན་ཟེར་བཤད་ཅི། དེ་གིས་སྦེ་ཆང་དང་འབྲེལ་བའི་ཚོང་ལཱ་འབད་མི་ཚུ་སེམས་དགའ་སྟེ་འདུག། ཕྲའི་ཌེ་ཨུན་ད་བུ་གཟའ་ལྷག་པ་ནོ་ཀ་བུ་བཙོང་མི་ཆོག་པའི་ཅོས་ནི་ད་གནམ་མེད་ས་མེད་བཀའ་དྲིན་ཆེ། ཡུདཔ་ཅིག་ལོ་གསུམ་དེ་ཅིག་གི་རིང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་གཞུང་གིས་གཟའ་ལྷགཔ་གི་ཚེ་ཆང་བཙོང་ཆོགཔ་སྦེ་བཟོ་བ་ཅིན་བཀའ་དྲིན་ཆེ་ནི་མས། དེ་གིས་སྦེ་ཁང་གླ་དང་གཞན་མི་གློག་མེ་དང་ཆུ་ཁྲལ་ཚུ་བཏབ་ནི་ནང་ཡང་ཕན་ཐོགས་སྦོམ་འབྱུང་ནི་མས། ཏེ་དྲག་པས་ལགས། ཨ་ནི་ཞུ་ནི་ལགས། ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ་ཁྱིམ་གྱི་ཁང་གླ་འདི་ཡང་ཏེ་དེ་ལས་བརྟེན་ཏེ་ང་བཅས་བཏབ་ཚུགས་པས་ཟེར་ཞུ་ནི། ཏེ་བཙོང་མ་ཆོག་པའི་ད་ལྟོ་ཡང་མ་ཆོག་པའི་ཡོད། མ་པ་ཌའི་ཌེ་ནང་ཏེ་གཟའ་ལྷག་པ་ནང་ཨིན་མས། ཏེ་ཨ་ནི་སྒང་བཙོང་མ་ཆོགཔ་ད་ལུ་ཏེ་ཨ་ཙི་ཅིག་ང་བཅས་ལུ་ཡང་ཏེ་ཐེ་ཐེ་ང་བཅས་ར་ཅེ་རི་མེདཔ་སྦེ་ཏེ་ཌའི་ཌེ་ནང་ཡང་བཙོང་སྦེ་ཏེ་ཨ་ནི་སྦེ་ཏེ་ཅེ་རི་རྣམ་རྟོག་མེད་པར་ཕྲང་ཕྲང་ས་ར་ཏེ་ང་བཅས་ཀྱིས་ཞལ་ཏ་སྦེ་བྱིན་བྱིནམ་མས། ཏེ་རོགས་འཐུང་གེ་ཟེརཝ་ཅིག་ང་བཅས་ཅེ་རི་མི་འོང་མས། ཏེ་རོགས་འཐུང་བཅུག་སྦེ་ཨ་ནི་སྦེ་འོང་ད་ཏེ་གལ་སྲིད་འབད་རུང་ཅེ་ཀིང་རེ་འོང་། ཏེ་ཨ་ནི་སྦེ་འོང་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ཉེས་བྱ་རེ་ཕོག། ཨ་ནི། ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི་ཨིན་པས་ལགས། ད་ང་ཧེ་མ་འབད་བ་ཅིན་མ་པ་བི་ཕོར་ཀོ་བིཌ་འབད་བ་ཅིན་ཌའི་ཌེ་འབད་རུང་ར་གནམ་མེད་ས་མེད་ཁྱད་པར་ཅིག་འདི་མ་མཐོང་ལགས། མི་མང་འདི་གིས་ལགས། ད་ད་ནི་འདི་མི་ཡང་ཉུང་སུ་ཅིག་འདུག། འདི་ཐོག་ཁར་ཌའི་ཌེ་བཞག་འབད་ནི་འདི་གིས་ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་མི་ཚུ་གིས་ར་འབད་རུང་གནད་དོན་འདི་ཅོག་ར་འཐདཔ་སྦེ་བཤདཔ་ཨིན་མས། ངེའི་ཁ་ཐུག་ལས་འབད་བ་ཅིན་ད་ཨ་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད་ངོས་ལེན་ཡོད་ཟེར་ཞུ་ནི་ལགས། ཌའི་ཌེ་མེདཔ་སྦེ་བཟོ་ད་པ་ཅིན་ཏེ་ཆང་འཐུང་མི་གིས་འབད་བ་ཅིན་འདི་ནཱ་ཌའི་ཌེ་ཨིན་ཟེར་འབད་དེ་འབད་ས་ཅིག་རུང་ཆང་འཐུང་ནི་འདི་ཌའི་ཌེ་ཨིན་རུང་ར་ཏེ་ཆང་འདི་ག་དེ་སྦེ་ཕར་དོ་ཚུར་རྐྱབ་སྦེ་ཐོབ་སྦེ་འཐུང་དོ་མས་པ་ལགས། ཏེ་ད་ལྟོ་བཟོ་མི་འདི་ལུ་འབད་བ་ཅིན་ཌའི་ཌེ་མེདཔ་བཟོ་ད་པ་ཅིན་འདི་ངེའི་ཁ་ཐུག་ལས་འབད་རུང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན་ད་རོགས་ཚོང་དཔོན་འདི་ཚུ་ལུ་ད་རེས་ནངས་པ་གི་དུས་ལུ་ལྷོདཔ་ད་མི་ག་ར་མར་ཕྱི་རྒྱལ་ཁར་ལྷོད་པར་ཡར་སོང་འདུག་ལགས། ང་བཅས་ཀྱིས་ཤེསཔ་མཐོངམ་ར་ད་མི་འདི་ནང་འབུམ་ལྷག་སྦེ་འགྱོ་བའི་ལོ་རྒྱུས་སྦེ་ཤེསཔ་ཨིན་མས་པ་ལགས། གཟའ་ལྷགཔ་གི་ཚེ་འདི་ད་ཆང་གི་ཉིནམ་ཨིན་ཟེར་མེད་པའི་སྒང་ལས་དེ་ག་ལས་མི་འདི་ཚུ་ཡར་དང་མར་འགྱོ་མི་བཏུབ་པས་ལགས། ཏེ་ཨིན་དེ་གིས་འབད་རུང་ད་ད་རེས་ཀྱི་སྲིད་བྱུས་དང་འཁྲིལ་སྦེ་འབདཝ་ད་ལུ་ཏེ་ཨ་ནི་སྦེ་སྒོ་ཕྱེ་གནང་མི་འདི་ལུ་ཡང་ཏེ་ང་བཅས་ཁ་ཐུག་ལས་འདི་ཏེ་འདི་ནང་ལུ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ར་གཞུང་ལུ་དེ་སྦེ་ར་ཕྱག་ཞུ་དགོ་པས། ག་ཅི་སྦེ་ཟེར་བ་ཅིན་ཚོང་དཔོན་འདི་ཚུ་ཡང་བཟའ་ཚང་སྐྱོང་དགོཔ་ཡོད་ནི་འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་བྱུངམ་མས་ཟེར་ཨ་ནི་ཞུ་ནི་སྦེ་ཨིན། ཏེ་ཧེ་མ་གི་སྲིད་བྱུས་དང་འཁྲིལཝ་ད་ག་དེམ་ཅིག་སྦེ་ཚོང་ཁང་ག་ཨིན་རུང་གཟའ་ལྷགཔ་གི་ཚེ་ཆང་བཙོང་ས་བདའ་བཟུང་པ་ཅིན་ཟླཝ་དྲུག་གི་རྒྱལ་ཡོངས་ལས་མི་གི་གླ་ཆ་དང་ཡང་ཅིན་ཧེ་མའི་ལོ་གི་ཚོང་འབྲེལ་འབབ་ཁུངས་ཁྲལ་གཉིས་ལས་ག་ཐོབ་མི་འདི་ཉེས་ཆད་བཀལཝ་ཨིན་མས། དེ་བཟུམ་སྦེ་ལོ་གཅིག་ར་ལམ་ལུགས་འདི་ལུ་མ་གནས་པར་བདའ་བཟུང་པ་ཅིན་ཁོང་རའི་ཆོག་ཐམ་འདི་ལོ་གསུམ་གྱི་རིང་ཆ་མེད་བཏངམ་ཨིན་མས། ཏེ་རྒྱལ་ཁབ་ནང་གཟའ་ལྷགཔ་གི་ཚེ་ཆང་བཙོང་མ་ཆོག་པའི་ལམ་ལུགས་འདི་སྤྱི་ལོ་1999ལུ་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན་རུང་ལམ་ལུགས་འདི་ག་ཅི་སྦེ་ལག་ལེན་འཐབ་ཡོདཔ་ཨིན་ན་མི་ཤེས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ན་ཧིང་སྤྱི་ཟླ་ལྔ་པའི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ནང་འཛུལ་མི་ཚུ་གིས་སྔོན་འགྲོའི་ཆོས་རྒྱུགས་དང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་གཉིས་ཆ་ར་ཚར་ག་དེམ་ཅིག་བཀལ་རུང་བཀལ་ཆོགཔ་སྦེ་གསལ་བསྒྲགས་འབད་ཡི། ཨིན་རུང་ཞི་གཡོགཔ་ནང་མ་འཛུལ་མི་ཚུ་ཨིན་པ་ཅིན་སྐྱེས་ལོ་18ལས་35གི་བར་ན་དང་ཧེ་མ་ལས་ཞི་གཡོགཔ་ནང་ཨིན་མི་ཚུ་འབད་བ་ཅིན་སྐྱེས་ལོ་45མན་ཆད་འོང་དགོ་ནི་ཨིན་མས། ན་ཧིང་སྤྱི་ཟླ་གསུམ་པའི་ནང་མགར་ས་རྫོང་ཁག་ལུ་ན་ན་རྒེད་འོག་གི་ཝ་ཅན་གཡུས་ཚན་གྱི་ས་གནས་ཅིག་ནང་ལུ་འབྲུག་མཁའ་འགྲུལ་གྱི་གནམ་གྲུ་ཧེ་ལི་ཀོབ་ཊར་ཅིག་ཐུག་རྐྱེན་བྱུང་མི་གི་རྐྱེན་ངན་ནང་ལུ་ཨམ་སྲུ་ཅིག་དང་མོ་གི་བུམོ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན། དེ་ནང་ལུ་གནམ་གྲུ་བཏང་མི་དང་གཞན་མི་འགྲུལ་པ་གཉིས་ས་གནས་ཀྱི་མི་སེར་ཚུ་གིས་སྲོག་སྐྱབས་འབད་ནུག། ཁ་ཙ་ཁ་ཉིནམ་ཞིབ་དཔྱད་ཀྱི་སྙན་ཞུ་བཏོན་མི་དང་འཁྲིལཝ་ད་ཧེ་མ་ལས་ར་གནམ་གྲུ་བཏང་མི་དེ་གིས་གནམ་གྲུ་ཆག་རིམ་དང་ཉེན་ཁ་ཆེ་སུ་སྦེ་མར་བབས་དོ་ཡོད་པའི་སྐོར་ལས་ལོ་རྒྱུས་ཚུ་ཡོད་ཟེར་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གནམ་གྲུ་བཏང་མི་གི་ཐོག་ལུ་མ་གནས་པར་གནམ་གྲུ་བཏང་མི་ཚབ་བཙུགས་ཏེ་འདུག་ཟེར་བཀོད་དེ་འདུག། ཞིབ་དཔྱད་སྙན་ཞུ་དང་འཁྲིལཝ་ད་གནམ་གྲུ་དེ་ཐུག་རྐྱེན་བྱུང་བའི་སྐབས་གནམ་གྲུ་བཏང་མི་གོངམ་དེ་འགྲུལ་ཡོད་ན་ཡོད་དེ་ར་འབད་རུང་གནམ་གྲུ་དེ་ཁོ་གིས་མ་བཏང་པས་ཟེར་ཨིན་མས། ལྷུན་རྩེ་སྨད་མཚོ་རྒེད་འོག་ཨུང་དཀར་སྤྱི་འོག་ནང་ཆུ་རུད་ཐོན་ཏེ་མི་23ཆག་འབག་སྟེ་ཡོདཔ་ཨིན་མས། ཆུ་རུད་དེ་གིས་འབྲུག་གློག་རྒྱུན་གློག་མེ་ལས་འཛིན་དང་བདེ་སྲུངཔ་གི་སྒར་ཚུ་དང་སྒར་ནང་སྡོད་མི་མི་ཚུ་ཆག་འབག་སྟེ་འདུག། ཏེ་ཆུ་རུད་ཐོན་ཏེ་ཉིནམ་གཅིག་གི་རྒྱབ་ལས་མི་དབང་རྒྱལ་ཚབ་མཆོག་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཆུ་རུད་ཐོན་སའི་ས་གོ་ནང་གཟིགས་ཞིབ་གནང་ཡོདཔ་མ་ཚད། བློན་ཆེན་བགྲེསཔ་གིས་དབུ་གཙོས་པའི་འབྲུག་གློག་རྒྱུན་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དང་རྐྱེན་ངན་འཛིན་སྐྱོང་ལས་ཁུངས་ནང་ལས་འགོ་དཔོན་ཚུ་ཡང་ལྷོད་དེ་ཡོདཔ་ཨིན་མས། ས་རུད་ཀྱིས་མི་23ཆག་འབག་ས་ལས་གཅིག་བདེ་སྲུངཔ་དང་ལྔ་འབྲུག་གློག་རྒྱུན་གློག་མེ་ལས་འཛིན་གྱི་ལཱ་འབད་མི་ཨིནམ་ད་གཞན་མི་ཚུ་ནང་མི་བཟའ་ཚང་ཚུ་ཡོདཔ་ཨིན་མས། ད་རུང་ས་རུད་དེ་གིས་འབྲུག་གློག་རྒྱུན་གློག་མེ་ལས་འཛིན་གྱི་འཕྲུལ་ཆས་དང་ལཱ་འབད་མི་ཚུ་གི་སྣུམ་འཁོར་ཡང་ཆག་འབག་ནུག། དེ་བཟུམ་སྦེ་ཨུང་དཀར་གཡུས་ཁའི་ནོར་སེམས་ཅན་10དེ་ཅིག་ཡང་ཆག་འབག་ཡོདཔ་མ་ཚད་རྒྱ་གཞི་ཚུ་ཡང་མེདཔ་བཏང་སྟེ་སྦེ་འདུག། ཁྱིམ་ཨ་ནི་གནམ་མེད་ས་མེད་ཨ་ནི་སྐད་རྐྱབ་གནམ་ལྡིར་རི་རི་ཨ་ནི་ས་འདི་ཚུ་ཨ་ནི་སྦེ་སྦེ་མི་ནིཊ་5དེ་ཅིག་སྡོད་ལགས། ཨ་ནི་སྒང་འདི་ང་ཕྱི་ཁར་འཐོན་ད་མ་འགྱོ། མི་ནིཊ་5དེ་ཅིག་སྡོད་ཨ་ནི་ཅིག་ཕྱི་ཁར་འཐོན་ད་མ་འགྱོ་ད་ཨ་ནི་བཟུམ་འགྱོ་ནུག་ལགས། ག་ར་མ་ད། ཁྱིམ་འདི་ཚུ་ག་ར་ཆག་འབག་འོང་མས་མ་ཕར་ལས་མ་ད། ཏེ་འགོ་དཔོན་ཚུ་གིས་སླབ་མི་ནང་ས་རུད་འདི་ག་ཅི་ལུ་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཏན་ཏན་ཅིག་ཧ་གོ་མ་ཚུགས་པར་ཡོད་ཟེར་བཤད་ཅི། ཨིན་རུང་སྲོག་སྐྱབས་དང་འཚོལ་ཞིབ་ཀྱི་ལཱ་འབད་མི་དང་འཕྲུལ་ཆས་ཚུ་གིས་ས་རུད་ཀྱི་འོག་ལུ་ཚུད་མི་ཚུ་འཚོལ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ལྷུན་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ན་ཧིང་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་འབྲུག་མི་དྲུག་ཕྱི་རྒྱལ་ཁབ་ཅིག་ནང་ལུ་ཉེས་ཚོང་འབད་ཡོད་མི་ཚུ་ཉེན་སྲུང་འབད་དེ་ལོག་སྟེ་འབྲུག་རྒྱལ་ཁབ་ནང་ལུ་འཁྱིད་དེ་འོང་ཡོདཔ་ཨིན། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བཀོད་མི་ནང་ཁོང་ཉམས་རྒུདཔ་ཆ་ཁྱབ་ཡང་ལས་སྡེ་རྫུན་མ་བཟོ་མི་ཅིག་གིས་ལཱ་གཡོག་གི་གོ་སྐབས་དང་དངུལ་ཕོགས་སྦོམ་སྦེ་ཐོབ་ཟེར་སླབ་སྟེ་ཉེས་ཚོང་འཐབ་ནུག་ཟེར་ཨིན་མས། ཨིན་རུང་ཁོང་ཉམས་རྒུད་བྱུང་མི་ཕོ་སྐྱེས་བཞི་དང་ཨམ་སྲུ་གཉིསཔོ་འདི་ངོ་ཤེས་མ་བཅུག་པར་བཞག་ནི་གི་དོན་ལུ་ཁོང་འགྱོ་སའི་རྒྱལ་ཁབ་ཀྱི་མིང་འདི་མ་སྟོན་པར་བཞག་ཡོདཔ་ཨིན། རྩོད་དཔོན་ཡོངས་ཁྱབ་ལུང་བསྟན་སྒྲུབ་བརྒྱུད་ཡིག་ཚང་ནང་ལས་དགོངས་ཞུ་བཏང་སྟེ་འདུག། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་བཏང་མི་ཅིག་དང་འཁྲིལཝ་ད་གྲོས་ཐག་དེ་ཡང་རྩོད་དཔོན་ཡོངས་ཁྱབ་ཡིག་ཚང་གི་བཅའ་ཁྲིམས་དང་འཁྲིལ་ཏེ་རང་དབང་གི་ཚོགས་ཆུང་གཞི་བཙུགས་འབད་མི་དེ་གིས་ཞིབ་དཔྱད་དང་རྒྱབ་སྣོན་འབད་མི་དང་བསྟུན་ཏེ་ཨིན་ཟེར་བཀོད་དེ་འདུག། རང་དབང་གི་ཚོགས་ཆུང་དེ་ཡང་རྩོད་དཔོན་ཡོངས་ཁྱབ་དེ་གཡོ་ཟོལ་དང་འབྲེལ་བའི་རྩོད་གཞི་ཅིག་ནང་འབྲེལ་བ་ཡོད་མི་དང་ཆེ་མཐོ་ཁྲིམས་ཀྱི་འདུན་སའི་ཁྲིམས་ཁྲི་དང་པ་ལས་འཁྲུན་ཆོད་འགྱུར་བ་ཟེར་མི་ནང་འབྲེལ་བ་ཡོདཔ་མེདཔ་ཀྱི་ཐད་ཁར་ཞིབ་དཔྱད་འབད་ནི་གི་དོན་ལས་སྤྱི་ཟླ་8པའི་སྤྱི་ཚེས་23ལུ་གཞི་བཙུགས་འབད་ནུག། དེ་བཟུམ་སྦེ་རྩོད་དཔོན་ཡོངས་ཁྱབ་དགོངས་ཞུ་བཏང་སྟེ་ཉིནམ་10གྱི་རྒྱབ་ལས་དྲང་ཁྲིམས་ལྷན་སྡེ་གིས་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་པདྨ་རིག་འཛིན་དང་དྲང་དཔོན་ཚེ་རིང་རྡོ་རྗེ་གཉིས་ཤེས་ཅི་མཐོང་ཅི་ར་དྲང་ཁྲིམས་ལོག་སྤྱོད་འབད་མི་ལུ་བརྟེན་དེ་འཕྲོ་ལས་གཡོག་ནང་ལས་བཏོན་བཏངམ་ཨིནམ་སྦེ་ཐག་བཅད་ནུག། ཏེ་མངོན་མཐོ་ཁྲིམས་ཀྱི་འདུན་ས་ལས་གནས་ཚུལ་གསར་བཏོན་གནང་མི་ནང་དྲང་དཔོན་གཉིས་ཀྱིས་གཡོ་སྒྱུ་ཅན་གྱི་ལཱ་འབད་མི་ལུ་བརྟེན་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཉེས་ཕོག་མི་འཕྲིན་ལས་ནོར་བུ་དང་རྟ་མགྲིན་དཔལ་འབྱོར་གཉིས་ལུ་བཙོན་ཁྲིམས་ལོ་5རེ་བཀལ་ཡོད་མི་འཁྲུན་ཆོད་དེ་ཆེ་མཐོ་ཁྲིམས་ཀྱི་འདུན་ས་གིས་བསྒྱུར་བཅོས་འབད་ནུག་ཟེར་ཨིན་མས། ཆུ་མོ་ཡོས་ལོ་ནང་ལུ་གནས་ཚུལ་བཟང་ཤོས་ཅིག་མཱལ་ཌིབས་ལུ་སྦེ་རྩེད་འགྲན་འབད་དེ་ཡོད་མི་གི་ Five Nation Championship གི་བཱསི་ཀེཊ་བོལ་གྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་མི་དེ་ཨིན། ཏེ་མཐའ་དཔྱད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་བང་ལ་དེཤ་གི་སྡེ་ཚན་དེ་ཕམ་བཏང་སྟེ་ཡོདཔ་ཨིན། རྒྱལ་ཁབ་གཉིས་ཀྱི་བར་ན་རྩེད་འགྲན་འདི་འགོ་བཙུགསཔ་ཅིག་ར་འབྲུག་པའི་སྡེ་ཚན་གྱིས་སྐུགས་ཐོབ་ཡོདཔ་ཨིན། ཏེ་སྡེ་ཚན་གཉིས་ཀྱི་བར་ན་རྩེད་འགྲན་འདི་དོ་འགྲན་ཅན་ཅིག་སྦེ་ཡོད་རུང་འབྲུག་པའི་སྡེ་ཚན་གྱིས་སེ་ཀེནཌ་ཀོར་ཊར་ནང་སྐུགས་10གྱི་མཐོ་སུ་ཐོབ་ནུག། དེ་ལས་ཐརཌ་ཀོར་ཊར་ནང་ལུ་ཡང་འབྲུག་པའི་སྡེ་ཚན་གྱིས་སྐུགས་22ཐེབས་ཐོབ་སྟེ་ཡོད་རུང་ཀོར་ཊར་མཇུག་འདི་ནང་བང་ལ་དེཤ་གི་སྡེ་ཚན་གྱིས་རྡོག་སྒྲིག་སྟེ་རྩེད་འགྲན་འབད་བའི་ཤུལ་དུས་ཚོད་མ་ཚངམ་ཅིག་ཁར་སྐུགས་1ཐེབས་ཐོབ་སྟེ་ཧ་ལམ་རྒྱལ་ཁ་ཐོབ་ཚར་ཚར་སྦེ་སྡོད་ཡི། ཨིན་རུང་དུས་ཡུན་སྐར་ཆ་11དེ་ཅིག་ནང་འབྲུག་པའི་སྡེ་ཚན་གྱིས་སྐུགས་3ཐོབ་སྟེ་བསྡོམས་ཀྱིས་སྐུགས་62དང་བང་ལ་དེཤ་གིས་སྐུགས་60སྦེ་རྒྱལ་ཁ་ཐོབ་ཡོདཔ་ཨིན། The guys didn't give up. We didn't give up. Even in the dying seconds when they took ང་བཅས་རྒྱལ་ཁ་ཐོབ་སྟེ་སྦེ་གནམ་མེད་ས་མེད་སེམས་དགའ་ཡི། ང་བཅས་ཀྱི་ཁ་ཐུག་ལས་འབད་རུང་རྒྱབ་བཤུད་མ་པ་ལས་མ་རྐྱབ་པར་རྩེད་འགྲན་མཇུག་བསྡུ་བསྡུ་ར་རྩ་འགེངས་ཡི། So we didn't give up. I think that's the greatest thing about my team. We don't give up easily. དེ་དང་གཅིག་ཁར་རྩེད་འགྲན་འདི་འབྲུག་ལུ་སྡོད་མི་ཚུ་གིས་ཡང་དགའ་ཚོར་དང་བཅས་པའི་སྒོ་ལས་བལྟ་ཡོདཔ་ཨིན། ཁ་ཙ་བཱསི་ཀེཊ་བོལ་མེཆ་བལྟ་སྦེ་བྷུ་ཊཱན་གེམ་ཚུ་མནོ་ར་མ་མནོ། ཏེ་ང་བཱསི་ཀེཊ་བོལ་རྩེད་ནི་འདི་གིས་ཁ་ཙ་གི་མེཆ་བལྟ་སྦེ་ཏེ་ཨ་ནི་པེ་རེ་ཤར་དང་སྤྲོ་བ་ཏེ་ཆ་ཨ་ནི་སྤུན་ཆ་ཚུ་ནང་། ཁ་ཙ་ང་བཱསི་ཀེཊ་བོལ་མེཆ་བལྟ་སྦེ་སེམས་དགའ་ཡི། བྷུ་ཊཱན་རྒྱལ་འོང་ཟེར་ང་མནོ་ར་མ་མནོ། ཏེ་ཁ་ང་བཱསི་ཀེཊ་བོལ་རྩེད་ནི་ནང་ཧེང་སྐལ་ར་སྤྲོ་བ་བྱུང་ཡི། ད་ལས་ཕར་ང་བཱསི་ཀེཊ་བོལ་རྩེད་པར་སྡོད་ནི་ཨིན། ནངས་པ་གནངས་ཚེ་སྦོམ་འགྱོཝ་ད་ང་བཱསི་ཀེཊ་བོལ་རྩེད་ནི་ཨིན་ལགས། བཱསི་ཀེཊ་བོལ་བལྟ་སྦེ་ཐརཌ་ཀོར་ཊར་ནང་འདི་ཕམ་ནི་མས་ཟེར་འདྲོག་ཡི་ལགས། དེ་ལས་ཕོརཐ་ཀོར་ཊར་ནང་འདི་རྒྱལ་ནི་མས་ཟེར་མནོ་ཡི་ལགས། དེ་ལས་སེམས་དགའ་ཡི་ལགས། ང་ཨའི་དང་ཨ་པའི་ཆོན་འདི་དེ་ལས་སེམས་གནམ་མེད་ས་མེད་དགའ་ཡི་ལགས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ན་ཧིང་གི་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་འདི་ད་ལྟོ་ཚུན་ཚོད་ཀྱི་རིང་སྦོམ་ཤོས་དང་སྤྲོ་བ་ཆེ་ཤོས་ཅིག་སྦེ་ཐོན་མི་དང་བསྟུན་དགའ་སྟོན་བརྩི་སྲུང་གི་གློག་བརྙན་ཚུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དར་ཁྱབ་འགྱོ་སྟེ་ཡོདཔ་ཨིན། ཏེ་གློག་བརྙན་ཚུ་གི་གྲས་ལས་དར་ཁྱབ་ཆེ་ཤོས་དེ་ར་ལྕང་གླིང་མི་ཐང་ལུ་མི་30000ལྷགཔ་ཅིག་འཛོམས་མི་ཚུ་མི་དབང་མངའ་བདག་རིན་པོ་ཆེ་ལུ་གདོང་བསྒོར་ཏེ་སྦེ་ཞབས་ཁྲ་སྐུ་པར་ཟེར་མི་འདི་འཐེན་ཏེ་ཕུལ་མི་འདི་ཨིན་མས། ལགས་ཏེ་གནམ་ལོ་ཆུ་མོ་ཡོས་ལོ་གི་ལོ་འཁོར་བསྐྱར་ཞིབ་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། དེ་དང་གཅིག་ཁར་གནམ་ལོ་ཤིང་ཕོ་འབྲུག་ལོ་ནང་ང་བཅས་རའི་རྒྱལ་ཁབ་ནང་ལུ་ཞི་བདེ་དགའ་སྐྱིད་འབྱུང་། རྒྱལ་བློན་འབངས་འཁོར་ཚུ་ཡང་དགའ་སྐྱིད་སྤྲོ་གསུམ་གྱི་ངང་ལུ་གནས་བཅུག་ཟེར་བའི་གི་སྨོན་ལམ་ཕུལཝ་དང་གཅིག་ཁར་ཀུན་བཟང་ལྷ་སྒྲོན་དང་ཤེས་རབ་རྡོ་རྗེ་ང་བཅས་གཉིས་ཀྱི་ཁ་ཐུག་ལས་ ཟླཝ་དང་པའི་ལོ་གསར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། And only in my iris, something I never see. And only in my iris, something to set me free. རྒྱལ་ཡོངས་དུས་ཆེན་གྱི་གླུ་གཞས་ཀྱི་ལས་རིམ་ནང་ཡོངས་གྲགས་ཅན་གྱི་འབྲུག་པའི་ཞབས་ཁྲ་འཐེན་མི་དང་སྙན་ཆ་དཀྲོལ་མི་ཚུ་གིས་ཁོང་རའི་ཞབས་ཁྲ་ཚུ་སྤྱན་འབུལ་ཞུཝ་དང་འབྲེལ་ལེའུ་བསྒྱུར་མི་ཚུ་གིས་བདེ་སྲུང་རིག་རྩལ་ལས་རིམ་ནང་ལས་ལེའུ་གི་སློབ་དཔོན་ཅིག་གིས་བཟོ་སྟེ་ཡོད་མི་ལེའུ་ཚུ་འཁྲབ་ཡོདཔ་ཨིན། དེ་ཚུ་བདེ་སྲུང་རིག་རྩལ་ལས་རིམ་གྱི་ཡོད་དང་སྦྲགས་ཀྱི་སློབ་སྟོན་པ་ཅིག་གིས་ཡོད་དང་སྦྲགས་ཀྱི་མཐུན་རྐྱེན་ཚུ་མ་བཏུབ་བཏུབ་སྦེ་ཕྱོགས་སྒྲིག་བཀོད་ཡོདཔ་ལས་ལས་རིམ་འདི་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་ཅིག་ལུ་གྱུར་ཡོདཔ་ཨིན། ཞབས་ཁྲའི་སྡེ་ཚན་བེ་བི་ཕོ་ལོའིཌ་ཟེར་མི་གིས་རྟ་མགྲིན་བསོད་ནམས་ཀྱིས་བརྩམས་ཏེ་ཡོད་མི་ཞབས་ཁྲ་ཀུ་པར་ཟེར་མི་འདི་འཐེན་མི་དང་བསྟུན་ལས་རིམ་བལྟ་མི་ཆ་མཉམ་མིག་ཆུ་གང་དགོཔ་ཐོན་ནུག། ཡོངས་གྲགས་ཅན་གྱི་ཞབས་ཁྲ་འདི་རྒྱལ་ཁབ་ནང་ནད་ཡམས་ཐོན་སྡོད་པའི་ནམ་དུས་ལུ་བརྩམས་ཏེ་ཡོདཔ་ལས་མི་ཚུ་འཕྲིན་ནང་ལངས་ཡོདཔ་ཨིན་མས། གླུ་གཞས་ཀྱི་ལས་རིམ་ནང་ལྟདམོ་བལྟ་བར་འཛོམས་མི་ཆ་མཉམ་ཞབས་ཁྲ་འདི་གཅིག་སྦེ་འཐེན་བཅུག་སྟེ་ཡོད་པའི་ཁར་མི་ཚུ་གི་གདོང་ཡང་གཟིགས་ར་ནང་བཞུགས་ཡོད་མི་མི་དབང་མངའ་བདག་རིན་པོ་ཆེ་ལུ་བསྒོར་ཏེ་སྦེ་མཇལ་ཁ་ཞུ་ཡོདཔ་ཨིན། བེ་བི་ཕོ་ལོའིཌ་ཟེར་མི་སྡེ་ཚན་ནང་ལས་ཞབས་ཁྲ་འཐེན་མི་སངས་རྒྱས་འཕྲིན་ལས་ཀྱིས་ཞབས་ཁྲ་འདི་འཐེན་ནི་འགོ་བཙུགསཔ་དང་འབྲེལ་མི་ཚུ་གིས་ཡང་གཅིག་ཁར་འཐེན་ཁོང་རའི་བརྒྱུད་འཕྲིན་ནང་ལས་འཕྲུལ་མི་ཚུ་བཏེགས་ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་མཆོག་སྦུག་ལུ་བཙུགས་ཏེ་གུས་བཏུད་ཞུ་བའི་མཐོང་སྣང་འདི་སེམས་ཁ་ལུ་ཚོར་བ་མ་འདྲཝ་ཅིག་བྱུང་ཡོདཔ་ཨིན་མས། It was the most magical, you know, amazing and very memorable moment for me. I'm sure it's the same for ངེ་གི་དོན་ལུ་ནམ་ཡང་བརྗེད་མ་ཚུགས་པའི་དུས་ཅིག་ཨིན། དེ་བཟུམ་སྦེ་ཐང་ནང་འཛོམས་ཡོད་མི་ག་རའི་དོན་ལུ་དེ་སྦེ་ར་འོང་ཟེར་མནོཝ་མས། ང་བཅས་ལུ་མི་དབང་མངའ་བདག་རིན་པོ་ཆེ་ལུ་འོད་དང་ཞབས་ཁྲ་གི་ཐོག་ལས་གུས་བཏུད་ཞུ་ནིའི་གོ་སྐབས་ཐོབ་མི་འདི་སྐལ་བ་བཟང་ཤོས་ཅིག་ཨིན། It was offering of, you know, of a love song, of a nation's love song to His Majesty the King. ཞབས་ཁྲ་མི་དབང་མངའ་བདག་རིན་པོ་ཆེ་ལུ་བསྟོད་གླུ་ཀུ་པར་ཟེར་མི་འདི་ག་ར་གཅིག་ཁར་སྦེ་འཐེན་ཡི། ད་ཏེ་གཅིག་ཁར་སྦེ་འཐེནམ་ད་ལུ་འཐེན་ནི་འགོ་བཙུགས་ཅིན་བརྒྱུད་འཕྲིན་གྱི་མི་སྡེ་བལྟ་ཞིནམ་ལས་སྦེ་མི་དབང་མངའ་བདག་རིན་པོ་ཆེ་དང་ཡར་ལས་མར་གཟིགས་སྦེ་བཞུགས་སྦེ་ཏེ་ང་བཅས་འདི་ཚུ་ནང་ལས་འདྲན་འདྲ་སྦེ་འཐེན་མི་ག་ལས་ར་ཞབས་ཁྲ་གི་ཚིག་འདི་གཞན་དང་མ་འདྲཝ་ཅིག་ཡོད་ནི་འདི་གིས་འདྲན་འདྲ་སྦེ་འཐེན་མི་ག་ལས་མི་ལས་མི་ཆོས་རང་དབང་མེད་པར་སྦེ་ཤོར་ཡི་ཟེར་ཞུ་ནི་ཨིན་ལགས། དགེ་བ་འདི་ཅིག་ཉིནམ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་ཆ་མཉམ་གྱི་དོན་ལས་བཀའ་སློབ་བཟང་པོ་ཅིག་གནང་དེས་ལགས། ཏེ་ཨ་ནི་འདི་ཚུ་མནོ་བསམ་བཏང་སྦེ་བལྟ་དོ་ང་བཅས་འབྲུག་པའི་མི་འདི་ཚུ་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། ད་ལྟོ་ཚུན་ཚོད་ཏེ་རྒྱལ་ཁབ་ག་ཏེ་འགྱོ་དེ་བཟུམ་འབད་རུང་དེ་བཟུམ་སྦེ་རྒྱལཔོ་མཇལ་མ་མཇལ་ལགས། ཏེ་ང་བཅས་ནཱ་ཕྱི་ཁར་བཞུགས་མི་འདི་ཚུ་འབད་རུང་ཏེ་ཨ་ནི་གི་ཕྱི་རུ་ཏེ་ཀོན་སརཊ་འདི་ཚུ་བལྟ་སྦེ་བལྟ་དོ་མི་དབང་མངའ་བདག་རིན་པོ་ཆེ་མཇལ་སྦེ་ད་ང་བཅས་མིག་ཆུ་རང་དབང་མེད་པར་ཤོར་སོ་ཡི་ཟེར། ཏེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ནང་མི་སེར་སྦེ་སྐྱེ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་དོ། རྒྱལ་ཡོངས་དུས་ཆེན་གྱི་དགའ་སྟོན་ལས་རིམ་ཚུ་མཇུག་བསྡུ་སྟེ་ཡོད་རུང་རྒྱལ་ཁབ་ཕྱི་ནང་མེད་པའི་འབྲུགཔ་ཚུ་གི་དོན་ལུ་དགའ་སྟོན་བརྩི་སྲུང་གི་ལས་རིམ་འདི་ཚུ་ནམ་ཡང་བརྗེད་མ་ཚུགསཔ་སྦེ་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་གཞི་རྩའི་དང་ཁྱད་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་ཁྱད་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་བསླབ་སྟོན་པ་དང་སེམས་ཁམས་རིག་པའི་མཁས་མཆོག་དེ་ལས་སེམས་ཁམས་བསླབ་སྟོན་པ་ཚུ་གིས་རྒྱལ་ཁབ་ནང་འདི་དང་འབྲེལ་བའི་གི་གསོ་བའི་ཁྱད་རིག་གི་ལཱ་འབད་ནི་གི་དོན་ལུ་དབང་འཛིན་དང་གཅིག་ཁར་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། འདི་ཡང་གསོ་བ་དང་འཕྲོད་བསྟེན་བཅའ་ཁྲིམས་2002ཅན་མ་དང་འཁྲིལཝ་ད་གསོ་བའི་ཁྱད་རིག་གི་ལཱ་ཚུ་དབང་འཛིན་དང་གཅིག་ཁར་ཐོ་བཀོད་འབད་དེ་ངོས་འཛིན་ཡོད་ན་མ་གཏོགས་གསོ་བ་དང་འཕྲོད་བསྟེན་ཐབས་རིག་གི་ལཱ་འབད་མི་ཆོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འབྲུག་གཞི་རྩའི་དང་ཁྱད་རིག་ངོ་སྦྱོར་དབང་འཛིན་གྱི་འོག་ལུ་གསོ་བ་དང་འཕྲོད་བསྟེན་ཁྱད་རིག་ཚོགས་སྡེ་དང་གཅིག་ཁར་ www.bmhc.gov.bt གི་ཐོག་ལུ་ཐོ་བཀོད་ཚུ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཐོ་བཀོད་མ་འབད་བར་དེ་བཟུམ་མའི་གི་ལཱ་རེ་འབད་མི་ཐོན་པ་ཅིན་འབྲུག་གི་གསོ་བ་དང་འཕྲོད་བསྟེན་ཁྲིམས་ལུགས་2005ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23311002དང་17655646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་གི་སྤྱི་ཚེས་22་དང་23་ལུ་མཐོ་རིམ་སློབ་གྲྭ་གཞི་བཙུགས་འབད་དེ་མི་ལོ་50་འཁོར་བའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་མཐོ་རིམ་སློབ་གྲྭ་དེ་ནང་ལུ་ཤེས་ཡོན་སྦྱང་མི་སློབ་ཕྲུག་བགྲེསཔ་ཚུ་གིས་དུས་སྟོན་བརྩི་སྲུང་ཞུ་ནི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། བཅའ་མར་གཏོགས་འདོད་ཡོད་མི་ཚུ་གིས་རང་སོའི་ཁ་གསལ་ཚུ་གློག་འཕྲིན་ཁ་བྱང་ goldenjubileereg.gnec@rub.edu.bt དང་ཡང་ཅིན་ 17944158་དང་ 77944158་ཀྱི་ཐོག་ལུ་ཐོ་བཀོད་མཛད་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་ནང་ཉིན་གྲངས་21་གི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། དྲིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོང་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. BDD ལྟ་བཤལ་ལས་སྡེ་གིས་སྤྱི་ཟླ་གཉིས་པའི་སྤྱི་ཚེས་19་ལས་ཉིན་གྲངས་11་གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་རྟ་མ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ 17334744 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་14་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བཀྲ་ཤིས་སྒང་ལུ་ཕོངས་མེད་རྒེད་འོག་ལྟེ་བའི་གི་ལམ་འདི་གནམ་བྱཱར་མ་རནམ་ལས་རྩི་ནག་བཏང་བྱིན་པའི་གི་རེ་ཆེ་བསྐྱེད་དེ་འདུག། ACC Women's Premier Cup གི་ཀྲི་ཀེཊ་འགྲན་བསྡུར་ནང་ད་རིས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། བཀྲ་ཤིས་སྒང་ལུ་ཕོངས་མེད་རྒེད་འོག་གི་མི་སེར་ཚུ་དུས་ཅི་གནམ་བྱཱར་མ་རནམ་ལས་ཁོང་གི་རྒེད་འོག་ལྟེ་བའི་གི་ལམ་འདི་རྩི་ནག་བཏང་བྱིན་པའི་གི་རེ་ཆེ་བསྐྱེད་དེ་འདུག། ཏེ་ཀི་ལོ་མི་ཊར་8འབད་མི་རྒེད་འོག་ལྟེ་བའི་ལམ་འདི་སྤྱི་ལོ་2016ལུ་རྩི་ནག་བཏང་ཡོདཔ་ཨིན་མས། ཨ་ནི་འདི་ཕོངས་མེད་རྒེད་འོག་ལྟེ་བའི་ལམ་ཨིནམ་ད་ལམ་གྱི་ས་གོ་ལ་ལུ་ཅིག་ནང་རྩི་ནག་ཚུ་ལེགས་ཤོམ་སྦེ་ཡོད་དེ་འབད་རུང་ས་གོ་མང་ཤོས་ཅིག་ནང་རྩི་ནག་ཚུ་འབོ་སྟེ་སྦེ་ཧོ་ཀ་འཐེན་ནི་འགོ་བཙུགས་ནུག། ཏེ་ལམ་གྱི་ས་གོ་ལ་ལུ་ཅིག་རོང་ཆུ་ལུད་དེ་འོང་མི་དེ་གིས་མེདཔ་བཏང་ཡོདཔ་ལས་རྒྱུན་སྐྱོང་འཐབ་ཚུགས་པ་ལུ་ལཱ་ཁག་བཏང་སྟེ་ཡོདཔ་ཨིན་མས། ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཁོང་ཆ་ཁྱབ་རྒྱུན་འགྲུལ་འཐབ་ད་ལུ་དུས་ཚོད་ཐེབས་དགོཔ་མ་ཚད་སྣུམ་འཁོར་ཚུ་བཅོ་ཁ་རྐྱབ་ད་ལུ་ཡང་ཟད་འགྲོ་ཐེབས་འགྱོཝ་མས་ཟེར་བཤད་ཅི། གནམ་བྱཱར་ལམ་བདའ་སྟེ་ཧོ་ཀ་ཚུ་ཐོན་ཞིནམ་ལས་འདི་ཚུ་ནང་ཆུ་འཁྱིལ་ཏེ་སྡོདཔ་མས། སྣུམ་འཁོར་བཏང་འགྱོཝ་ད་ཧོ་ཀ་ཚུ་གཏིང་ག་དེམ་ཅིག་ཡོད་ག་མི་ཤེས་དོ་ཡོདཔ་ལས་སྣུམ་འཁོར་ཚུ་དུང་དཔ་མས། ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་སྦེ་ཐོན་དོ་ཡོདཔ་ལས་གཞུང་ལུ་ལམ་འདི་བཅོ་ཁ་རྐྱབ་གནང་ཟེར་ཞུ་ནི་ཨིན། བཀྲ་ཤིས་སྒང་དང་ཕོངས་མེད་ཀྱི་བར་ན་ལམ་གྱི་རྩི་ནག་འདི་ཧ་ལམ་ག་ར་འབོག་འགྱོ་དོ་ཡོདཔ་ལས་རྒྱུན་འགྲུལ་འཐབ་ད་ལུ་ལཱ་ཁག་བཏངམ་མས། ད་རེས་གཞུང་གསརཔ་བྱོན་ཏེ་ཡོདཔ་ལས་ཁོང་གིས་ལམ་འདི་རྩི་ནག་བཏང་ནི་སྦེ་ཁས་བླངས་འབད་ཡོད་བཞིན་དུ་གནད་དོན་འདི་སེལ་གནང་འོང་བའི་རེ་བ་བསྐྱེད་དོ། ཕོངས་མེད་དམངས་མི་གིས་མ་དངུལ་ལངམ་སྦེ་མེདཔ་ལས་རྒེད་འོག་གི་ལམ་འདི་རྩི་ནག་བཏང་མ་ཚུགསཔ་ཨིན་རུང་རྒྱུན་སྐྱོང་གི་ལཱ་ཚུ་འབད་དེ་ར་ཡོད་ཟེར་བཤད་ཅི། ད་རེས་ང་བཅས་ཀྱིས་རྩི་ནག་འབད་མེན་པར་ནམ་ཅིག་གི་སྦེ་ང་བཅས་ནཱ་ལས་རྡོ་རུག་འདི་ཚུ་ནཱ་ལས་ཕར་ར་དྷི་ཚུན་ཚོད་ཏེ་ག་ར་ནམ་ཅིག་སྦེ་བླུགས་ཡི་ཟེར་ཞུ་ནི་ལགས། དེ་སྦེ་བླུགས་པའི་སྐབས་སུ་ལུ་ད་ནཱ་ལུ་ཆར་ཆུ་ཨ་ཙི་མངམ་དེ་ལས་ཨ་ནི་ལྕང་ལས་མངམ་ཆུ་མངམ་མེད་ས་ས་གོ་ནང་འབད་ནི་དེ་གིས་ཏེ་མ་པ་ལས་ར་ང་བཅས་ནི་ད་ལྟོ་ཧིང་སངས་ས་སྦེ་ར་ད་རུང་ཆགས་ད་ཡི་ཟེར་ལོ་ཅིག་ར་དྲན་མ་ཚུགས་ལགས། ལམ་འདི་གིས་མེ་རག་དང་སག་སྟེང་རྒེད་འོག་གི་མི་སེར་ཚུ་བརྩིས་ཏེ་ཁྱིམ་གུང་པ་700ལྷགཔ་ཅིག་ལུ་ཕན་ཐོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ལུ་གཟིགས་སྐོར་ནང་བྱོན་གནང་མི་དང་འབྲེལ་ཏེ་ཀུ་ཝེཊ་ཀྱི་མི་དབང་རྒྱལཔོ་ཤེག་མི་ཤཱལ་ཨལ་ཨ་མེད་ཨལ་ཇ་བེར་ཨལ་སཱ་བ་མཆོག་གིས་ཕེབས་བསུ་ཞུ་ནུག། ཏེ་མི་དབང་མངའ་ཞབས་མཆོག་གིས་ཀུ་ཝེཊ་ཀྱི་བློན་ཆེན་རྒྱལ་སྲས་ཌོག་ཊར་མོ་ཧམ་མད་སཱ་བ་ཨལ་ས་ལེམ་ཨལ་སཱ་བ་དང་གཅིག་ཁར་ལུ་ཕྱད་གནང་ཡོདཔ་མ་ཚད་ཧེ་མའི་བློན་ཆེན་ཤེག་ན་སིར་ཨལ་མོ་ཧམ་མད་ཨ་མད་ཨལ་ཇ་བེར་ཨལ་སཱ་བ་གིས་ཉི་མ་གི་གསོལ་སྟོན་ཅིག་ཡང་འགོ་འདྲེན་འཐབ་ས་ལུ་དབུ་བཞུགས་གནང་ནུག། ཏེ་འབྲུག་དང་ཀུ་ཝེཊ་ཀྱི་བར་ན་མཛའ་བཤེས་མཐུན་ལམ་འདི་སྒྲིང་སྒྲི་སྦེ་ར་ཡོད་མི་དང་བསྟུན་ན་ཧིང་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་གཞི་བཙུགས་འབད་དེ་སྦེ་མི་ལོ་40འཁོར་ཡོདཔ་ཨིན། ད་རིས་དྲོ་པ་སྤུ་ན་ཁ་སྟོད་སྦི་ས་རྒེད་འོག་ལྕེ་ལེ་ཁ་གཡུས་ཚན་ནང་ལུ་ཐོག་གཅིག་འབད་མི་ཁྱིམ་ཅིག་རྩ་བ་ལས་ར་མེ་གིས་འཚིག་ཡོདཔ་ཨིན་མས། ཏེ་ཁྱིམ་དེ་ནང་མི་བཞི་སྡོད་དོ་ཡོདཔ་ད་ཁོང་ཆ་ཁྱབ་ཀྱི་རྒྱུ་དངོས་ཚུ་ག་ར་འཚིག་ཡོདཔ་ཨིན་མས། མེ་རྐྱེན་བྱུང་བའི་སྐབས་ཁྱིམ་ནང་ལུ་མི་ག་ཡང་མ་སྡོདཔ་ལས་མིའི་ཚེ་སྲོག་ལུ་གནོད་སྐྱོན་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། སྟོད་སྦི་ས་རྒཔོ་གིས་བཤད་མི་ནང་གནད་དོན་དེ་གི་སྐོར་ལས་ཞིབ་དཔྱད་ཚུ་འབད་བའི་སྒང་འབདཝ་ལས་མེ་དེ་ག་ཅི་གུ་ལས་ཤོར་ཡོདཔ་ཨིན་ན་སླབ་མི་ཤེས་པས་ཟེར་ཨིན་མས། ཏེ་ད་རུང་ཁོ་གིས་གཡུས་ཁའི་མི་ཚུ་གིས་རྒྱབ་སྐྱོར་འབད་དེ་སྦེ་བཟའ་ཚང་དེ་གི་དོན་ལུ་གནས་སྐབས་ཀྱི་གཱ་ཅིག་རྐྱབ་ཅི་ཟེར་ཨིན་མས། ཏེ་རྫོང་ཁག་སྐྱིད་སྡུག་གི་ཚད་བརྒྱུད་དེ་སྦེ་ཉམས་རྒུད་བྱུང་མི་བཟའ་ཚང་དེ་ལུ་མི་དབང་མངའ་བདག་རིན་པོ་ཆེ་གིས་སེམས་གསོ་དངུལ་ཀྲམ་10000དང་གོས་མཁོ་བའི་གི་ཅ་རྣམ་ཚུ་བྱིན་ཡོདཔ་ཨིན་མས། རྩི་རང་ལུ་ཡོད་པའི་གི་ལྷོ་མཚམས་ཀྱི་མི་སྡེ་ཚུ་གིས་ཟླཝ་དང་པའི་གི་ལོ་གསར་དེ་གཅིག་ཁར་འཛོམས་ཏེ་སྦེ་བརྩི་སྲུང་འབད་ཡོདཔ་ད་རྫོང་ཁག་དེ་ནང་ལུ་ལོ་གསར་དེ་སྦེ་བརྩི་མི་དེ་འགོ་དང་པ་ཨིན་མས། ཏེ་མ་གཞི་ཟླཝ་དང་པའི་གི་ལོ་གསར་དེ་ཤར་དང་ནུབ་དེ་ལས་དབུས་ཕྱོགས་ཁ་ཐུག་གི་མི་སེར་ཚུ་གིས་ཡོངས་གྲགས་སྦེ་བརྩི་སྲོལ་ཡོད་རུང་ལྷོ་ཕྱོགས་རྫོང་ཁག་དག་པ་ཅིག་ནང་གི་མི་སེར་ཚུ་གིས་དུས་ཅི་ལོ་གསར་དེ་གཅིག་ཁར་འཛོམས་ཏེ་སྦེ་ལོ་བརྩི་སྲུང་འབད་ནུག། གནམ་ལོ་ཤིང་ཕོ་འབྲུག་ལོ་གསརཔ་ཚེས་པའི་ཉིནམ་དང་བསྟུན་ན་གཞོན་ཚུ་བརྩིས་ཏེ་མི་700ལྷགཔ་ཅིག་ལོ་གསར་བརྩི་སྲུང་འབད་བར་རྩི་རང་མཚོ་གླིང་མཁར་རྒེད་འོག་གི་ལྷ་ཁང་ནང་འཛོམས་ནུག། ཏེ་མི་ཚུ་གིས་ཉིནམ་བརྩི་སྲུང་གི་དོན་ལུ་རང་ལུགས་ཀྱི་ལས་རིམ་ཚུ་ཕུལ་ཡོདཔ་ཨིན་མས། དུས་སྟོན་དེ་ཁར་རྩི་རང་རབ་སྡེའི་བླམ་གནས་བརྟན་དང་རྩི་རང་རྫོང་བདག་གིས་དབུ་བཞུགས་གནང་ཡོདཔ་ད་དེ་ནང་ལུ་རྫོང་ཁག་བདག་སྐྱོང་དང་ལུང་ཕྱོགས་ཡིག་ཚང་གི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། དེ་ཉིནམ་བརྩི་སྲུང་གི་དོན་ལུ་མི་ལ་ལུ་ཅིག་གིས་འབྲུག་པའི་རང་ལུགས་ཀྱི་བཞེས་སྒོ་ཚུ་འབད་ཡོདཔ་ཨིན་མས། མི་ཚུ་གིས་སླབ་མིའི་ནང་ལོ་གསར་དེ་སྦེ་བརྩི་མི་དེ་གིས་དགའ་སྤྲོ་ཚད་མེདཔ་ཅིག་བྱུང་ཡོདཔ་མ་ཚད་གཅིག་སྒྲིལ་གྱི་ཚོར་བ་ཡང་བྱུང་ཡི་ཟེར་བཤད་ཅི། हामी त तामाङको लोसार त फर्स्टमा मानेको। ལྷོ་མཚམས་ཀྱི་མི་སྡེ་ཚུ་གིས་ཟླཝ་དང་པའི་ལོ་གསར་འདི་བརྩི་སྲུང་འབད་ནི་ཨིན་མས་ཟེར་གོཝ་ད་གནམ་མེད་ས་མེད་སེམས་དགའ་ཡི། དེ་སྦེ་ལོ་གསརཔ་འདི་ལྷོ་མཚམས་པའི་མི་སྡེ་ཚུ་དང་གཅིག་ཁར་བརྩི་ཚུགས་མི་འདི་ལུ་སྐལ་བ་བཟང་ཡི། All the people came from different places to celebrate and witness this event and ནཱ་ལུ་ལོ་གསར་བརྩི་སྲུང་འབད་བར་འཛོམས་མི་ཚུ་ས་གནས་ཁག་ལས་འོང་ནུག། ང་བཅས་ག་ར་དགའ་སྤྲོ་སྟོན་པར་འཛོམས་ཡོདཔ་ཨིན། དེ་བཟུམ་མའི་ལས་རིམ་འགོ་འདྲེན་འཐབ་ད་ལུ་ང་བཅས་རའི་རྒྱལ་ཁབ་ཀྱི་ལམ་ལུགས་སྲོལ་བཟངམ་སྦེ་ཡོད་མི་ཚུ་གི་སྐོར་ལས་ཧ་གོ་ཚུགས་པས། Now, knowing about our previous and tradition and culture around here. ལས་རིམ་དེ་ཡང་མཚོ་གླིང་མཁར་རྒེད་འོག་གི་བླམ་དང་རྫོང་ཁག་དེ་ནང་ལས་མི་དག་པ་ཅིག་གིས་འགོ་འདྲེན་འཐབ་ནུག། ད་དུས་ཅི་ལས་འབདན་ང་བཅས་ནཱ་རྩི་རང་རྫོང་ཁག་ནང་འགོ་དང་པ་སྦེ་ང་བཅས་ག་ར་ང་བཅས་རྟ་མང་ཤར་པ་ད་ག་ར་འབད་རུང་ད་བུདྡྷིསི་ང་བཅས་ག་དེམ་ཅིག་ཡོད་མི་འདི་ང་བཅས་ཟླཝ་དང་པའི་ལོ་གསར་འདི་གཅིག་ཁར་སྦེ་ང་བཅས་བརྩི་སྲུང་འབད་གེ་ཟེར་ད་ཨ་ནི་ཅིག་འགོ་འདྲེན་འཐབ། ང་བཅས་ད་ཀོ་མིའུ་ནི་ཊི་འབད་རུང་མི་སེར་ག་ར་གཅིག་གཅིག་ངོ་ཤེས་གཅིག་གཅིག་ནི་ད་གཅིག་གཅིག་ཨ་ནི་འབད་བཅུག་ནི་གི་དོན་ལུ། ཟླ་བ་དང་པོའི་གི་ལོ་གསར་ཏེ་སྤྱིར་ལུ་རྒྱལ་པོའི་ལོ་གསར་ད་གཅིག་ཁར་ང་བཅས་ལྷོ་མཚམས་ཀྱི་རྫོང་ཁག་རྩི་རང་དང་དེ་བཟུམ་སྦེ་གསར་སྤང་དང་དར་དཀར་ན་ཆུ་ཁ་དང་ཐིམ་ཕུག་ལས་ཡང་ཏེ་ལེ་ཤ་ཅིག་ནཱ་ཕམ་འདི་ཚུ་གཅིག་ཁར་འཛོམས་ཏེ་ཏེ་ང་བཅས་ར་ཏེ་འགོ་ཐོག་དང་པ་སྦེ་ལྷོ་མཚམས་ཀྱི་ཁ་ཐུག་ལས་ཡང་ད་དཔལ་ལྡན་འབྲུག་པའི་གི་ཏེ་ལོ་གསར་ང་བཅས་མཉམ་རུབ་ཀྱི་ཐོག་ལས་བརྩི་སྲུང་ཞུ་གེ་ཟེར། ད་ལས་ཕར་རྫོང་ཁག་དེ་ནང་ཡོད་པའི་ལྷོ་མཚམས་ཀྱི་མི་སྡེ་ཚུ་གིས་ཟླཝ་དང་པའི་ལོ་གསར་འདི་རྒྱལ་ཁབ་ཀྱི་ས་གནས་གཞན་ཁར་བཟུམ་སྦེ་ར་འཕྲོ་མཐུད་དེ་སྦེ་བརྩི་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ACC Women's Premier Cup གི་ཀིར་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་ཨོ་བརས་20ནང་ལུ་རཱནས་65བཟོ་སྟེ་ཡོད་རུང་བལ་པོ་གི་སྡེ་ཚན་གྱིས་ཨོ་བརས་12མ་ལངམ་ཅིག་ནང་ར་རཱནས་དེ་ཅིག་བཟོ་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་འདི་མཱལ་དིབས་དང་བལ་པོ་དེ་ལས་ཧོང་ཀོང་དང་ཚུ་དང་གཅིག་ཁར་སྡེ་ཚན་ལྔ་པའི་ནང་ཚུད་དེ་ཡོདཔ་ད་འབྲུག་པའི་སྡེ་ཚན་གྱིས་གཟའ་ལྷག་པའི་གི་ཚེ་ཧོང་ཀོང་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་དེ་ནང་ལུ་རྒྱལ་ཁབ་16གིས་གྲལ་ཁར་གཏོགས་ཏེ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་Women's Asia Cup གི་འགྲན་བསྡུར་ནང་ལུ་གོ་སྐབས་ལེན་ཚུགས་ནི་ཨིན་མས། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བཀྲ་ཤིས་སྒང་ལུ་ཕོངས་མེད་རྒེད་འོག་ལྟེ་བའི་ལམ་འདི་གནམ་བྱཱར་མ་རནམ་ལས་རྩི་ནང་བཏང་བྱིན་པའི་གི་རེ་ཆེ་བསྐྱེད་དེ་འདུག། ACC Women's Premier Cup གི་ཀིར་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་ཉིམ་ཤར་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། དེ་ལས་གཞི་ཚད་འབད་བ་ཅིན་བྱང་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་གི་ས་གནས་ཚུ་ནང་ཁཝ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་གཞན་མི་ས་གནས་ཚུ་ནང་ལུ་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཚེས་ལ་རྒྱུ་བའི་ས་དང་ངན་པ་དབྱིབས་ལ་གདོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་ཁྱིམ་གྱི་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་གོ་གནས་གསརཔ་བསྐོ་ནི་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་4གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8ལས་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ ཕྱི་རུ་ཆུ་ཚོད་4:01ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ལྷུན་རྩེ་རྫོང་ཁག་སྨན་སྦིས་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་རྒྱལ་སྲུང་དབང་ཕྱུག་རྗེ་བཙུན་གྱི་རྒྱལ་པོ་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྨན་སྦིས་རྒེད་འོག་དང་ཚོགས་ཆུང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་དང་པའི་ཚེས་4ལས་10སྤྱི་ཟླ་2པའི་སྤྱི་ཚེས་13ལས་19ཚུན་ཨོ་རྒྱན་མདོ་སྔགས་འོད་གསལ་ཆོས་གླིང་གྲྭ་ཚང་གི་རྡོར་སློབ་དང་མཁན་པོ་གི་དབུ་བཞུགས་ཐོག་ལས་བསགས་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་ཀྱིས་ཞལ་འདེབས་དང་གསོལ་ཚོགས་གསོལ་ཇ་རེ་དྲངས་ཏེ་ཡོད་པ་ཅིན་རྩིས་ཁྲ་ཨང་215739061ནང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་པས། ཁ་གསལ་གྱི་དོན་ལུ་དགོན་སྡེ་གི་མཁན་པོ་སྲི་ཐར་དོན་གྲུབ་དང་གཅིག་ཁར་1793322་དང་ཡང་ཅིན་རྒཔོ་དང་གཅིག་ཁར་1769191་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་དང་པའི་ཚེས་4ལས་8སྤྱི་ཟླ་2པའི་གི་སྤྱི་ཚེས་13ལས་17ཚུན་ཉིན་གྲངས་ལྔའི་རིང་ལུ་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་རང་སོའི་དད་པ་དང་བསྟུན་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཚོགས་ཆུང་དང་གཅིག་ཁར་འབྲེལ་བ་འཐབ་ནི་དང་ཁ་གསལ་གྱི་དོན་ལུ་17626897དང་17698071 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་15ལས་འཐུས་དངུལ་ཀྲམ་21000སྦེ་ཉིན་གྲངས་15འི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786412དང་17150404 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དང་དེ་བཟུམ་སྦེ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤུ་ན་ཁ་རྫོང་ཁག་འབྲུག་འཕྲིན་ལས་སྒང་ལྷ་ཁང་ནང་ལུ་རང་ཟླ་དང་པའི་ཚེས་4ལས་8ཚུན་གྲྭ་ཚང་བླམ་དང་སློབ་གྲྭ་དེ་ལས་སློབ་དཔོན་རྩིས་འབྲེལ་དབུ་བཞུགས་ཀྱི་ཐོག་ལས་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་3གྱི་ཕྱི་རུ་རང་སོའི་གཟིམ་ཆས་དེ་ལས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་རྒེད་འོག་གཡུས་ཕྱག་མོ་ལུ་ཡོད་པའི་ཆོས་ལྡན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་2པའི་གི་སྤྱི་ཚེས་15ལས་19ཚུན་བླམ་སྣང་གསལ་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌིའོ་འཕྲིན་ཁྱིམ་ནང་རྩིས་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2323260གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་9199344690023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ལོ་རྒྱུས་ཅིག་ག་ཅི་ར་སླབ་རུང་ཡང་དཔལ་འབྱོར་གོང་འཕེལ་གྱི་ལོ་རྒྱུས་སླབ་ཨིན་པས་ཟེར་ཞུ་ནི། དཔལ་འབྱོར་གོང་འཕེལ་གྱི་གནས་སྟངས་འདི་སྒྲིང་སྒྲིང་ཐལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་སྒེར་སྡེ་གོང་འཕེལ་འདི་མནོ་དོ་བཟུམ་སྦེ་འཆར་གཞི་བརྩམ་དོ་བཟུམ་སྦེ་དམིགས་པ་བསྐྱེད་དོ་བཟུམ་སྦེ་འགྱོ་དགོ་ནི་ཨིན་པས་ཟེར་ཨིན་ཞུ་ནི། ཨིན་དེ་གིས་སྦེ་འབད་རུང་ད་རིས་སྒེར་སྡེ་ནང་ལུ་སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་སྟབས་མ་བདེཝ་ཅིག་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ཕྱག་ལཱ་གནངམ་ད་ལུ་འཆར་གཞི་དང་འཁྲིལ་ཏེ་འགྱོ་མ་ཚུགསཔ་དེ་བཟུམ་སྦེ་དམིགས་པ་བསྐྱེད་མི་དང་འཁྲིལ་ཏེ་འགྱོ་མ་ཚུགས་པའི་གི་དཀའ་ངལ་ཐོན་ཏེ་ཡོདཔ་ཨིནམ་ང་བཅས་ག་ར་གིས་ཤེས་ཟེར་ཞུ་ནི། ཨིན་དེ་གིས་སྦེ་འབད་རུང་ད་རེས་སྤྱི་ཚོགས་བཞི་པའི་གི་གཞུང་དབུ་བརྙེསཔ་ཅིག་ར་ཉིནམ་དང་པའི་ནང་ལུ་ཕྱག་ལཱ་ལེ་ཤ་གནང་བའི་གི་གྲལ་ཁ་ལས་གཅིག་འདི་ང་བཅས་ར་སྒེར་སྡེ་གི་ཚོང་ལཱ་འདི་ཚུ་ལེགས་ཤོམ་འགྱོ་ནི་གི་དོན་ལུ་སྲིད་བྱུས་ལེགས་བཅོས་འབད་དགོཔ་བསྐྱར་ཞིབ་འབད་དགོཔ་འདི་ཚུ་གི་བཀོད་རྒྱ་ཅིག་གནང་འབདཝ་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གཙོས་ཏེ་གིས་སྦེ་སྒེར་སྡེ་ཚུ་ཐེམ་ཐེ་ཁ་ལས་ཕར་ཏེ་གྲོས་བསྟུན་འདི་ཚུ་འབད་བསྐྱར་ཞིབ་འདི་ཚུ་འབད་བའི་གི་རིམ་པ་གནས་སྟངས་འདི་ཚུ་ང་བཅས་ཀྱིས་མཐོངམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་ར་གིས་སྒེར་སྡེ་གོང་འཕེལ་ལུ་གཞི་བཟུང་སྟེ་གིས་སྦེ་སྟབས་བདེཝ་དང་མ་བདེཝ་ཚུ་ག་ཅི་ར་ཡོད་ག་ད་ལས་ཕར་གཞུང་དང་གཅིག་ཁར་ཕྱག་གཅིག་ཁར་མཐུད་དེ་གིས་སྦེ་ཕྱག་ལཱ་གནང་ནི་གི་དོན་ལུ་སྒེར་སྡེ་གི་ཁ་ཐུག་ལས་རེ་བ་རེ་ཆེ་ཚུ་ག་དེ་སྦེ་ར་བསྐྱེད་དོ་ག་སྲིད་བྱུས་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་རྒྱབ་སྣོན་འདི་ཚུ་ག་ཅི་ར་བསྐྱེདཔ་ཨིན་ན་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་འགོ་འདྲེན་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་དང་པ་འདི་ཨིན་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག། ང་ར་གིས་ཞུ་བ་ཕུལ་བཞིན་དུ་ནང་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་བཟུམ་སྦེ་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ མཆོད་རྟེན་རྡོ་རྗེ་བྱོན་པ་ལེགས་སོ་ཡོད་ལགས། དེ་བཟུམ་སྦེ་ར་ང་བཅས་ར་V4GCP ཟེར་མི་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ད་ལྟོ་ཟླ་ངོ་གཅིག་མ་ལང་ལས་འགུལ་འདི་གི་འཛིན་སྐྱོང་པ་ང་བཅས་ཁམས་པ་ནཱ་བྱོན་ཏེ་གིས་སྦེ་ནཱ་གསུམ་ཆ་ར་ལུ་ད་རེས་དུས་ཚོད་བཏོན་ཏེ་གིས་སྦེ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། གོང་ལས་ཞུ་དོ་བཟུམ་སྦེ་ང་ར་གི་དྲི་བ་དང་པ་འདི་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ལུ་ཞུ་དགོ་ནི་ཨིན་པས་ཟེར། ང་བཅས་ར་གི་སྒེར་སྡེ་འདི་མནོ་དོ་བཟུམ་སྦེ་དམིགས་པ་བསྐྱེད་དོ་བཟུམ་སྦེ་འཆར་གཞི་བརྩམ་དོ་བཟུམ་སྦེ་འགྱོ་མ་བཏུབ་མི་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཨིན་ཟེར། ཨིན་རུང་ཡང་ད་རེས་གཞུང་དབུ་བརྙེསཔ་ཅིག་ར་གཞུང་གིས་ཨ་ནི་བཟུམ་མའི་གི་སྲིད་བྱུས་འདི་ཚུ་ལེགས་བཅོས་དང་བསྐྱར་ཞིབ་འབད་ནི་གི་དོན་ལུ་བཀོད་རྒྱ་ཅིག་གནང་འབདཝ་ད་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་དེ་འཕྲོ་ལས་གོ་སྐབས་བཟུང་སྟེ་གིས་སྦེ་ཕྱག་ལཱ་ཅིག་ག་ཅི་གནང་དོ་ག་ཟེར། ལགས། ད་ད་རེས་གཞུང་གིས་ཏེ་ད་ང་བཅས་ལུ་བཀའ་རྒྱ་ཕེབས་ལགས། ཏེ་བཀའ་རྒྱ་ཕེབས་མི་འདི་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་གི་སྲིད་བྱུས་དང་ཁྲིམས་དང་དེ་ལས་ད་པོ་ལི་སི་འདི་ཚུ་གིས་སྦེ་ཏེ་སྟབས་མ་བདེ་བར་ང་བཅས་ར་ཚོང་རྐྱབ་མི་གི་ཚོང་པ་ཡོངས་འདི་ཏེ་སྟབས་མ་བདེ་བར་ཏེ་ཚོང་རྐྱབ་མ་ཚུགས་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རུང་ད་རེས་ཀྱི་གཞུང་མི་རྗེ་བློན་ཆེན་གྱིས་ཏེ་ཁོ་ར་ཧེ་མ་ལོ་ལྔ་གཞུང་ཕྱག་ཞུ་ཞུ་གི་ཉམས་མྱོང་གིས་སྦེ་ཏེ་ག་དེམ་ཅིག་མཁྱེན་ཏེ་སྦེ་ཏེ་དེ་གནམ་མེད་ས་མེད་ཁག་ཆེ་ཟེར་ཏེ་ཁོ་ར་གི་ཐུགས་ཀྱིས་ཏེ་ད་ཨ་ནི་མཁྱེན་ཏེ་སྦེ་ཏེ་ད་རེས་བཀའ་རྒྱ་གནང་མི་འདི་གིས་འདི་ཏེ་ང་བཅས་ལུ་ཕན་ཐབས་སྦོམ་སྦེ་ར་འོང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་འཕྲོ་མཐུད་དེ་གིས་སྦེ་ནཱ་ལུ་ཞུ་གེ། ད་ལྟོ་ལས་འགུལ་འཛིན་སྐྱོང་པ་ལུ་ཞུ་དགོ་ནི་མས་ལགས། V4GCP ཟེར་མི་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ལྟོ་ཟླ་ངོ་གཅིག་ཡང་མ་ལང་ལགས། ཨ་ནི་འབདཝ་ད་མི་གིས་དང་པ་ར་ལས་འགུལ་འདི་གི་ཁ་གསལ་ཅིག་དུམ་གྲ་ཅིག་མཁྱེན་ནི་གི་དང་འདོད་ཡོདཔ་འོང་ཟེར། ལས་འགུལ་གྱི་ཁ་གསལ་ཅིག་དང་ད་རེས་གཞུང་གིས་གནང་མི་བཀོད་རྒྱ་དང་འཁྲིལ་འབདཝ་ད་ལུ་ཏེ་ལས་འགུལ་འདི་འབྲེལ་བ་ག་དེ་སྦེ་ཡོད་ག། ལས་འགུལ་འདི་ལས་བརྟེན་ཏེ་གིས་སྦེ་གཞུང་གིས་བཀོད་རྒྱ་གནང་མི་ནང་ལུ་སྲིད་བྱུས་ཀྱི་ལྷན་ཐབས་ག་ཅི་འབད་ཚུགསཔ་ཡོད་ག། བསྐྱར་ཞིབ་འབདཝ་ད་ལུ་འདི་གིས་གྲོས་འདེབས་ཕུལ་ཚུགས་པའི་གི་ས་གོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་སོ་ལགས། དང་པ་ར་ཏེ་ནཱ་མི་མང་ལུ་གསལ་ཏེ་གིས་སྦེ་ཞུ་དགོ་པས་ལགས། ང་བཅས་ནི་V4GCP ཟེར་མི་འདི་ད་ཨིང་སྐད་ནང་འབད་བ་ཅིན་Voice for Green Change Partnership ཟེར་སླབ་ཨིན་ལགས། ད་ཨ་ནི་ལས་འགུལ་འདི་དང་པ་ལུ་ཏེ་ད་ཡོད་རོགས་ཏེ་ཨ་ནི་ཡུ་རོ་པི་ཡན་གཅིག་བསྡོམས་ཚོགས་པའི་གི་གཞུང་ཡུ་རོ་པི་ཡན་ཡུ་ནི་ཡན་གྱིས་སྦེ་ཏེ་ད་མ་དངུལ་གནང་སྟེ་གིས་སྦེ་ང་བཅས་ཨ་ནི་ལས་འགུལ་འདི་འགོ་བཙུགས་ཚུགས་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་ལས་འགུལ་གྱི་དམིགས་ཡུལ་ངོ་མ་འདི་ར་ཏེ་ད་ང་བཅས་ར་ཚོང་ལས་བར་མ་དང་དེ་ལས་ཆུང་ཀུ་ཆ་ཁྱབ་ལུ་ཏེ་ད་ཕན་ཐོགས་ཚུགས་པའི་གི་ལས་འགུལ་ཅིག་ཨིན་ཟེར་ཞུ་ནི་ཨིན་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་དང་པ་ལུ་ང་བཅས་ར་གི་ཏེ་ད་ཨ་ནི་ཚོང་ལས་ཆུང་ཀུ་ཆ་ཁྱབ་ལུ་འབྲེལ་བའི་གི་ཏེ་ད་གཞུང་གི་སྲིད་བྱུས་དང་ལམ་ལུགས་འདི་ཚུ་ཚོང་གི་སྲིད་བྱུས་དང་ལམ་ལུགས་འདི་ཚུ་ཏེ་ད་ག་དེ་སྦེ་ར་འདུག་ག་འདི་ཚུ་ག་ར་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་གི་ཁོང་དང་འབྲེལ་བ་ཡོད་པའི་གི་ཚོང་པ་ཆ་ཁྱབ་འདི་ཚུ་དང་གཅིག་ཁར་ལུ་ཏེ་ད་ང་བཅས་ཀྱིས་བསྟུན་གྲོས་རྐྱབ་སྟེ་གིས་སྦེ་ཏེ་ད་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདེ་སྒྲིག་འབད་དེ་གིས་སྦེ་ལེགས་བཅོས་འབད་ནི་གི་ཅིག་ཨིན་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ཀྱི་ཏེ་ད་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་ཏེ་ད་འགོ་འདྲེན་འཐབ་སྟེ་གིས་སྦེ་ཏེ་ང་བཅས་ར་གི་ལས་འགུལ་དང་གཅིག་ཁར་ལུ་ཏེ་ད་ལགཔ་མཐུན་ཏེ་གིས་སྦེ་ཏེ་ད་རེས་ང་བཅས་ཀྱི་སྒེར་སྡེ་ཚོང་རྐྱབ་མི་ཆ་ཁྱབ་ག་ར་ཏེ་འབོ་སྟེ་གིས་སྦེ་ཏེ་ཁོང་གི་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ར་ཡོད་ག་ཏེ་འདི་ཚུ་གི་ཏེ་འདི་ཚུ་ང་བཅས་ར་གིས་ཐོ་རྐྱབ་ནི་གི་དོན་ལས་ད་རེས་བསྟུན་གྲོས་ཅིག་རྐྱབ་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཏེ་ད་ཨ་ནི་བསྟུན་གྲོས་རྐྱབ་འབདཝ་ད་ལུ་ད་འདི་ནང་ལུ་ཏེ་ད་བསྟུན་གྲོས་ག་དེ་སྦེ་བྱོན་དགོ་ཟེར་བ་ཅིན་ཏེ་འདི་ནང་ལུ་ད་སྟབས་བདེཝ་མ་བདེཝ་ཆ་ཁྱབ་ཏེ་ད་དང་པ་ཅིག་ལུ་དང་པ་ཟེརཝ་ད་ལུ་ཏེ་ད་ང་བཅས་ར་གི་གཞུང་གི་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་སྲིད་བྱུས་འདྲཝ་མ་འདྲཝ་འདི་ཚུ་ག་ཅི་ར་ཡོད་ག། ད་དཔེ་འབད་བ་ཅིན་ཏེ་ད་ང་བཅས་ར་གི་དཔལ་འབྱོར་གོང་འཕེལ་གྱི་སྲིད་བྱུས་ཨིན་པས། གཉིས་པ་ཟེརཝ་ད་ལུ་འབྲུག་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་བཅའ་ཁྲིམས་དང་དེ་བཟུམ་སྦེ་ཏེ་ད་ཕྱི་ཁ་ལས་ཏེ་ད་མ་རྩ་བཙུགས་ནི་གི་སྲིད་བྱུས་འདི་ཚུ་དེ་ལས་ཏེ་ད་ང་བཅས་ར་གཞུང་དང་སྒེར་སྡེ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་སྲིད་བྱུས་ཨ་ནི་ཏེ་སྲིད་བྱུས་འདྲཝ་མ་འདྲཝ་འདི་ཚུ་ག་ར་ང་བཅས་ར་གིས་བལྟ་འབདཝ་ད་ལུ་དེ་ནང་ལུ་ཏེ་ད་སྟབས་བདེཝ་མ་བདེཝ་ཨ་ཙི་རེ་ཡོད་མི་ཆ་ཁྱབ་ཏེ་ད་ང་བཅས་ར་གི་གཞུང་ལུ་ཏེ་འདི་ཚུ་ག་དེ་སྦེ་ང་བཅས་ཀྱིས་དེ་འགྲུབ་འབད་ཚུགས་ནི་ན་འདི་གི་གྲོས་འཆར་ཅིག་ཕུལ་ཚུགས་ནི་མས་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ད་ཚོང་ལས་ཆུང་ཀུ་དང་བར་མ་ཆ་ཁྱབ་ལུ་ཏེ་ད་དེ་བཟུམ་སྦེ་ཏེ་ང་བཅས་ར་གི་སྤྱིར་བཏང་ཚོང་ལས་ཚོང་རྐྱབ་མི་ཆ་ཁྱབ་ལུ་ཏེ་ད་སྲིད་བྱུས་སྟབས་མ་བདེཝ་སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ག་ཅི་ར་ཡོད་ག། དཔེ་འབད་བ་ཅིན་ད་ཆོག་ཐམ་དང་འབྲེལ་བའི་གི་ཏེ་ད་སྲིད་བྱུས་ནང་ལུ་སྟབས་མ་བདེཝ་དང་གདོང་ལེན་འདི་ཚུ་ག་ཅི་ར་ཡོད་ག། འདི་ཚུ་བལྟ་ནི་དང་དེ་ལས་ཏེ་དེ་བཟུམ་སྦེ་ཏེ་ད་ང་བཅས་ར་གི་མི་སྟོབས་དང་དེ་ལས་ཏེ་ཕྱི་ཁ་ལས་ཕར་ཕྱི་ཁ་ལས་ང་བཅས་ར་གི་ མི་སྟོབས་འཚོལ་ཏེ་གིས་སྦེ་ནང་ན་འབག་འོང་འབདཝ་ད་ལུ་འདི་ནང་ལུ་ཏེ་ད་སྲིད་བྱུས་དང་གདོང་ལེན་ག་དེ་སྦེ་ར་འདུག་ག། ད་དེ་བཟུམ་སྦེ་ང་བཅས་ར་གིས་ཏེ་ད་ཚོང་རྐྱབ་ད་ལུ་ཏེ་མ་དངུལ་མ་ཐོབ་པའི་གི་དཀའ་ངལ་ག་དེ་སྦེ་འདུག་ག། ད་དེ་བཟུམ་སྦེ་ཏེ་ང་བཅས་ར་གི་ཚོང་འདི་ཏེ་ད་བཏོན་འབདཝ་ད་ལུ་འདི་ནང་ལུ་ཏེ་བཙོང་ས་གི་ས་གོ་འདི་ཚུ་ཏེ་མ་ཐོབ་པའི་གི་གདོང་ལེན་འདི་ཚུ་ག་དེ་སྦེ་ར་ག་འདི་ཚུ་ག་ར་ཏེ་ང་བཅས་ར་གིས་ད་རེས་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་དོ་རུང་ཡང་ང་བཅས་ར་གིས་འཕྲོ་མཐུད་སྦེ་ར་ཏེ་ད་གསུང་གྲོས་གནང་ནི་སྦེ་ཡོད་པས་ལགས། ཏེ་ད་ཨ་ནི་འདི་ཚུ་ག་ར་ང་བཅས་ར་གིས་ཏེ་ད་གཅིག་ཁར་བསྡུ་སྟེ་གིས་སྦེ་ཏེ་ད་ང་བཅས་ར་གི་བཟོ་གྲྭ་ཚོང་ལས་དང་དེ་ལས་ཏེ་ལག་ལེན་ལྷན་ཁག་ལུ་ཏེ་ད་ང་བཅས་ར་གིས་ཏེ་ད་གྲོས་འཆར་མ་བཏུབ་བཏུབ་སྦེ་ཏེ་ཕུལ་ནི་གི་ཏེ་ད་ལཱ་ཨ་ནི་བཟུམ་ཅིག་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་ང་བཅས་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ད་འབྲུག་ལག་བཟོ་ཚོགས་པ་འདི་གཞུང་མིན་ལས་ཚོགས་ཅིག་ཨིན་ལགས། ད་རེས་ལས་འགུལ་འདི་འགོ་འཛིན་དང་འདི་གི་འགོ་འདྲེན་ཅིག་ཏེ་འབྲུག་ལག་བཟོ་ཚོགས་པ་གིས་འཐབ་འབདཝ་ད་ལུ་ང་བཅས་སྒེར་སྡེ་གི་ཚོང་ལམ་ལེགས་བཅོས་འབད་ནི་དང་སྒེར་སྡེ་གི་ཚོང་ལམ་ལེགས་ཤོམ་འགྱོ་ནི་གི་ནང་ལུ་འདི་གི་ལྷན་ཐབས་ཅིག་ག་དེ་སྦེ་འབྱུང་ཚུགས་ག་ཟེར་མི་ཅིག་སྤྱིར་བཏང་གི་དྲི་བ་ཅིག་ཨིན་ལགས། ལགས། བཀའ་དྲིན་ཆེ་ལགས། ཐད་ཀར་དུ་ད་དང་པ་ར་ཏེ་ད་གཞུང་གི་ད་ལྟོ་སྲིད་བྱུས་དང་ལམ་ལུགས་འདི་ཚུ་ཏེ་སྒྲིག་མཐུན་བཟོ་ནི་གི་དོན་ལུ་གནམ་མེད་ས་མེད་གལ་ཆེཝ་སྦེ་བརྩི་མི་འདི་ལུ་ཏེ་ང་བཅས་ལག་བཟོ་ཚོགས་པ་དང་དེ་ལས་ང་བཅས་བཟུམ་སྦེ་གི་ཏེ་ལས་སྡེ་ཚུ་ག་ར་ཁ་ཐུག་ལས་གནམ་མེད་ས་མེད་ཏེ་བཀའ་དྲིན་དགའ་ཚོར་བསམ་སྟེ་ཡོད་ཟེར་ཞུ་ནི་ཨིན་ལགས། ད་གཞུང་ང་བཅས་འབྲུག་ལག་བཟོ་ཚོགས་པ་འདི་ཏེ་ཚོང་ལཱ་ཆུང་བ་གི་ངོ་ཚབ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ལས་འགུལ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཕྱག་ལཱ་གནང་མི་ཚུ་ག་ར་ཏེ་ཚོང་ལཱ་ཆུང་ལཱ་དང་འབྲེལ་བའི་གི་མི་སྡེ་ལས་ཚོགས་ཙང་ཙང་ཡོད་ཟེར་ཞུ་ནི་ཨིན། བསྡོམས་ལུ་ང་བཅས་དྲུག་དེ་ལས་འདི་དང་གཅིག་ཁར་མཉམ་རུབ་སྦེ་འབད་མི་གཉིས་འབདཝ་ད་ང་བཅས་བརྒྱད་ཡོད་ཟེར་ཞུ་ནི་ཨིན། ད་ང་བཅས་ཀྱི་དམིགས་གཏད་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་རེས་གཞུང་གིས་གནམ་མེད་ས་མེད་གལ་ཆེཝ་བརྩི་སྟེ་གིས་སྦེ་ཏེ་ཉིནམ་དང་པ་ལས་འགོ་བཙུགས་ཏེ་བཀའ་ཤོག་གནང་མི་དང་ཏེ་ང་བཅས་ལས་འགུལ་སྔོན་མ་ལས་བརྩམས་བཞག་སྟེ་གིས་སྦེ་ཏེ་ཡུ་རོ་པི་ཡན་ཡུ་ནི་ཡོན་གྱིས་རྒྱབ་སྐྱོར་གནང་སྟེ་ཡོད་མི་འདི་གཉིས་ད་མཐུན་ཅི་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྦེ་ཨིནམ་ཟེར་བ་ཅིན་ལས་འགུལ་འདི་གི་དམིགས་གཏད་ངོ་མ་འདི་ཏེ་སྲིད་བྱུས་དང་ལམ་ལུགས་གྲོས་བསྟུན་འབད་ས་འདི་ཚུ་སྒྲིག་མཐུན་བཟོ་སྟེ་གིས་སྦེ་ཏེ་གཞུང་དང་གཅིག་ཁར་ལགཔ་མཐུད་དེ་གིས་སྦེ་སྒེར་སྡེ་ཡར་རྒྱས་བཏང་ནི་འདི་ཏེ་དམིགས་གཏད་ངོ་མ་ཨིན་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ང་བཅས་ཀྱི་ལས་འགུལ་ཡོད་དེ་གིས་འབདཝ་ད་ལུ་ད་རུང་ད་རེས་གཞུང་གི་ནང་སྲིད་འཛིན་གྱིས་གསུངས་དོ་བཟུམ་སྦེ་ཏེ་གཞུང་གིས་ཁོ་ར་གི་སྔོན་མ་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དེ་ལས་རྒྱལ་ཁབ་ལུ་ཚ་གྱང་འདི་ཚུ་དང་འཁྲིལ་ཏེ་གིས་སྦེ་ཏེ་སྒེར་སྡེ་ཡར་རྒྱས་བཏང་ནི་འདི་གནམ་མེད་ས་མེད་གལ་ཆེཝ་སྦེ་བརྩི་སྟེ་གིས་འོངམ་ད་ལུ་ཏེ་ང་བཅས་འདི་ནང་ལུ་འདི་ཏེ་གནམ་མེད་ས་མེད་ཏེ་ཞབས་ཏོག་ལེ་ཤ་ཞུ་ཚུགས་ནི་གི་ཏེ་གོ་སྐབས་སྦོམ་སྦེ་ར་མཇལ་ཅི་ཟེར་ཞུ་ནི་ཨིན་ལགས། ལས་འགུལ་གྱི་ ལགས་སོ། ད་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ལུ་ཞུ་དགོ་ནི་མས་ལགས། ད་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ཅིག་ད་རེས་སྒོ་ཕྱེ་གནང་འབདཝ་ད་ལུ་སྒེར་སྡེ་འདི་ཚུ་ཐེམ་ཐེ་ཁ་ལས་ཕར་ས་ལང་སྟེ་ཡོད་པའི་གི་ལོ་རྒྱུས་ནཱ་གསུམ་ཆ་ར་གི་ཁ་ཐུག་ལས་གསུངས་གནངམ་ཨིན་པས་ལགས། ཨ་ནི་འབདཝ་ད་ནམ་ར་འབད་རུང་ཁྲིམས་དང་སྲིད་བྱུས་ལམ་ལུགས་སྲིད་བྱུས་ཀྱི་ལམ་སྟོན་ཅིག་གནང་དགོ་རུང་གཞུང་གིས་གནང་དགོ་པས། འཆར་གཞི་ལས་བརྟེན་པའི་གི་ལེགས་བཅོས་ཅིག་འོང་སྟེ་གིས་སྦེ་ང་བཅས་སྒེར་སྡེ་ལེགས་བཅོས་ཅིག་འབད་དགོ་རུང་གཞུང་གི་འཆར་གཞི་དང་སྲིད་བྱུས་ལས་རིམ་ཚུ་ལས་བརྟེན་ཏེ་གིས་སྦེ་གནང་དགོཔ་ཨིན་པས་ཟེར། ཨིནམ་ད་ལུ་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ཅིག་སྒོ་ཕྱེ་འབདཝ་ད་སྒེར་སྡེ་གི་ཁ་ཐུག་ལས་ཧེ་མ་དང་ཕྱད་པ་ཅིན་ང་བཅས་ཨ་ནི་སྦེ་སྡོད་པ་མི་བཏུབ་པས་ཟེར། ཧེ་མ་ང་བཅས་སྒེར་སྡེ་ནང་ལུ་སྟབས་མ་བདེཝ་ཨ་ནི་བཟུམ་ཡོད་མི་ཚུ་ད་རེས་གོ་སྐབས་ཅིག་བཟུང་སྟེ་གིས་སྦེ་དུས་ཚོད་ལས་སེལ་དགོ་པས་ཟེར། སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་ད་རེས་སྒེར་སྡེ་གི་ཁ་ཐུག་ལས་གཙོ་རིམ་ཅིག་ག་ཅི་ལུ་སྒྲིག་སྟེ་གིས་སྦེ་གསུང་གྲོས་གནང་དོ་ག་ཟེར། ལགས། ང་བཅས་དབྱིན་ཟླ་2པའི་གི་དབྱིན་ཚེས་1ལུ་ཏེ་ཡར་ང་བཅས་ཀྱི་མོ་རི་ཤཱས་ནང་ལས་བཀའ་རྒྱ་ཕེབས་ཅི་ལགས། དེ་བཀའ་རྒྱ་ནང་ལུ་སྤྱིར་བཏང་སྲིད་བྱུས་ནང་ལུ་ཏེ་ང་བཅས་ར་ཚོང་རྐྱབ་ད་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཏེ་གཞུང་ལུ་ཕུལ་ཟེར་བའི་གི་ཏེ་ལྷོད་ཅི་ཟེར་ལགས། ཏེ་དེ་སྟབས་མ་བདེཝ་འདི་ང་བཅས་ཀྱི་ཚོང་དང་བཟོ་གྲྭ་གི་ཧེ་མ་ལས་ཁྱད་ཆོས་འདི་ཚུ་བཙུགས་ཏེ་སྦེ་ཏེ་ཞིབ་འཚོལ་འབད་བའི་གི་ཏེ་ད་ཡིག་ཆ་འདི་ཚུ་ཡང་ག་ར་གྲ་སྒྲིག་ཡོད་ཟེར་ལགས། ཨ་ནི་འབདཝ་ད་དེ་ཐུང་ཀུ་ཅིག་ནང་ར་ཏེ་ད་ང་བཅས་ར་གིས་གཞུང་ལུ་ཕུལ་ཚུགསཔ་ཁ་ཁ་ལུ་ད་རེས་ང་བཅས་ཀྱི་ཏེ་V4GCP གི་པྲོ་ཇེཀཊ་གི་སྦེ་ཏེ་ད་ད་རེས་འབདཝ་ད་ཉིནམ་བཞི་ང་བཅས་ར་ཚོང་པ་གི་ནང་ན་བསྟུན་གྲོས་རྐྱབ་སྟེ་སྦེ་ཏེ་ད་ཧ་ལམ་ཅིག་ཏེ་ནངས་པ་ལས་མཇུག་བསྡུ་སྦེ་ཏེ་གཞུང་ལུ་ཕུལ་ནི་ཨིན་ཟེར་ལགས། ཨིན་རུང་ར་ནཱ་ཕར་ལུ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ང་བཅས་ཀྱི་ཀ་མི་ཊི་རྒྱག་ས་ཡོད་ལགས། SDF གི་ཀ་མི་ཊི་སོ་སོ་སྦེ་ར་ཡོད། ཏེ་ད་ང་བཅས་ར་མར་ས་མཚམས་ནང་གི་སྟབས་བདེཝ་མ་བདེཝ་འདི་ཚུ་གི་གསུང་གྲོས་ཨ་ནཱ་གནང་བཏུབ། དེ་ལས་ཌོ་ལར་100ཕྱི་རྒྱལ་ཁབ་ཀྱི་ཕྱི་གླིངཔ་འདི་ཚུ་འོངམ་ད་གི་ཌོ་ལར་100འདི་གི་གསུང་གྲོས་ཨ་ནི་ནང་ལུ་ང་བཅས་ཀྱི་ཁྱད་ཆོས་འདི་ཚུ་གིས་སྦེ་ཏེ་ཨ་ནི་ཀ་མི་ཊི་ནང་ལུ་ང་བཅས་ཚོང་པ་ཡོད་ལགས། ཏེ་ཨ་ནི་འབདཝ་ད་འདི་ཁོང་གིས་ཧུར་ཐུག་ལས་ཕུལ་འོང་ཟེར། གཉིས་པ་ལུ་ང་བཅས་ཀྱི་FDI ནང་ལུ་འདི་ད་ཀ་མི་ཊི་ནང་གཅིག་འདི་ང་ར་ཨིན་པས། ཏེ་ཨ་ནི་འབདཝ་ད་FDI གི་ནང་ལུ་ཏེ་ང་བཅས་ཀྱི་ཞིབ་འཚོལ་འདི་ཏེ་ང་བཅས་ཀྱི་ཤེས་རིག་གི་གཅིག། དེ་ལས་གློག་མེ་གི་གཉིས། དེ་ལས་ང་བཅས་ར་ཧེལཐ་གི་ལགས། ཧེལཐ་གི་ཧུར་ཐུག་ལས་ཨེག་རི་ཀལ་ཅར་དེ་ལས་ཨིན་ཌསི་ཊི་དེ་ལས་ང་བཅས་ར་ས་གཏེར་གྱི་ཨ་ནི་སྲིད་བྱུས་འདི་ཚུ་ང་བཅས་ག་ར་ཏེ་ད་ད་རིས་ཀྱི་ཨིན་ཚེ་ད་ད་རིས་འབདཝ་ད་ ཏེ་ཡོདཔ་ཅིག་ད་ཉིནམ་10དེ་ཅིག་གི་ནང་ན་ལུ་ཕརསཊ་མི་ཊིང་འདི་ཏེ་ཚར་གཅིག་ཚོགས་གེ་ཟེར་བའི་གི་ཏེ་དེ་ལས་མར་བཀའ་རྒྱ་དེ་སྦེ་ཕེབས་ཅི་ཟེར་ལགས། ཨ་ནི་འབདཝ་ད་དེ་གི་ནང་ན་ལུ་ཏེ་ང་བཅས་རང་རང་ས་གི་འཐུས་མི་ཀ་མི་ཊི་ནང་ཡོད་མི་འདི་ཚུ་གིས་ཏེ་ག་ར་ཏེ་ནང་ན་ལུ་གྲ་སྒྲིག་འབད་དེ་རུང་གཞུང་དང་གཅིག་ཁར་ལུ་གཞུང་ལུ་ཕནམ་རང་སྒེར་ལུ་ཕན་མི་གི་ཏེ་སྲིད་བྱུས་དང་ཏེ་ལམ་ལུགས་འདི་ཚུ་ང་བཅས་ཧུར་ཐུག་ལས་ལེགས་ཤོམ་སྦེ་ར་ཞབས་ཏོག་ཞུ་ཚུགས་ཟེར་ཞུ་ནི་ལགས། ལགས་སོ། ད་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་ནི་མས་ལགས། སྒེར་སྡེ་ནང་ལུ་སྟབས་མ་བདེཝ་ཅིག་ཕྱིའི་མ་རྩ་ཤེས་ཚུ་གི་སྲིད་བྱུས་འདི་སྟབས་མི་བདེ་ཁག་ཁ་ཡོད་པའི་གི་ལོ་རྒྱུས་ཧེ་མ་ལས་ཐོན་ཡི། ད་རེས་བཟུམ་ཅིག་འབད་བ་ཅིན་ཕྱིའི་མ་རྩ་ཤེས་ཚུ་གི་སྲིད་བྱུས་འདི་བསྐྱར་ཞིབ་འབད་ནི་གི་དོན་ལུ་སྒེར་སྡེ་གི་ཁ་ཐུག་ལས་གྲོས་འདེབས་ཅིག་ག་ཅི་བཀོད་དོ་ག་ཟེར་ད་རེས་གཞུང་གིས་གོ་སྐབས་སྒོ་ཕྱེ་སྟེ་གི་སྦེ་འདུག་པ་ལགས། ལགས། ཨ་ནི་ཕྱི་ཁ་གི་མ་དངུལ་གཞི་བཙུགས་འབད་ནི་འདི་ཏེ་མི་རྗེ་བློན་ཆེན་ལས་བཀའ་རྒྱ་ཕེབས་མི་ནང་ལུ་ཀ་མི་ཊི་འདི་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་བོཌ་ཟེར་མི་འདི་ལགས། ཨ་ནཱ་ལུ་བཀའ་རྒྱ་ནང་ལུ་ཏེ་ད་ག་དེ་སྦེ་བཀོད་འདུག་ཟེར་བ་ཅིན་ཨ་ནི་བོཌ་འདི་གིས་ཕྱི་ཁ་གི་མ་དངུལ་འབྲུག་ལུ་གཞི་བཙུགས་འབད་ནི་གི་ཏེ་རང་རང་ས་གི་ཁྱད་ཆོས་ཐབས་ལམ་གནས་སྐབས་མཐུན་ལམ་ག་ར་ཏེ་འབྲུག་ལུ་ག་དེ་སྦེ་བཙུགས་ནི་ན་ཟེར་བའི་གསུང་གྲོས་འདི་ད་རེས་ཀྱི་ཟླཝ་བཞི་རིམ་ད་ལུ་ཏེ་གནང་གེ་ཟེར་དེ་སྦེ་ཨིན་བེསཊ་མེནཊ་ཕྱི་ཁ་གི་མ་དངུལ་གཞི་བཙུགས་འདི་ཏེ་ཨ་ནི་གི་བདག་འཛིན་འབད་འོང་ལགས། ཏེ་དེ་ནང་གི་ཅེར་མེན་འདི་འབད་བ་ཅིན་མི་རྗེ་བློན་ཆེན་ལགས། ཏེ་ཨ་ནི་འབདཝ་ད་ཏེ་ད་རེས་ང་བཅས་ཀྱིས་ད་ལྟོ་འདི་ག་དེ་སྦེ་འབད་ན་འདི་ང་བཅས་ཀྱིས་མི་ཊིང་མ་ཚོགས་པར་མི་ཤེས་པས། ཨིན་རུང་ཡི་གུ་དང་འཁྲིལ་བ་ཅིན་འདི་ཏེ་ང་བཅས་ཀྱིས་ཧུར་ཐུག་ལས་གཞུང་ལུ་ཨ་ནི་ཚོགས་པ་ནང་ལུ་ག་དེ་སྦེ་ཞུ་ནི་ན་ཏེ་འདི་ང་བཅས་གྲ་སྒྲིག་ཡོད་ལགས། མ་དངུལ་ཕྱི་ཁ་གི་མ་དངུལ་ནང་ལུ་བཙུགས་ནི་གི་ལགས། ཏེ་ཧེ་མ་གི་འདི་འབད་བ་ཅིན་ཏེ་ང་བཅས་ཀྱིས་ཕྱི་ཁ་གི་མ་དངུལ་ནང་གཞི་བཙུགས་འབད་ནི་གི་འདི་FDI ཟེར་སླབ་ཨིན་པས། ཏེ་ཨ་ནཱ་ལུ་མ་དངུལ་མ་བཙུགས་མི་ཕྱི་ཁ་གི་མི་གིས་སྤྲོ་བ་མ་བསྐྱེད་མི་འདི་ཨ་ནི་དང་ལྟ་སྟངས་འདི་སྦེ་སྲིད་བྱུས་གཉིས་འབད་མི་ཅིག་དགོ་པས་ལགས། ཨིན་སོལ་ཝེན་སི་དང་ཏེ་ད་ལས་ད་ང་བཅས་ར་གི་ཀམ་པི་ཊི་ཤཱན་བིལ་ཟེར་ཨ་ནི་བཅའ་ཁྲིམས་སྦེ་ར་དགོཔ་འདུག་པ་ལགས། ཏེ་ཨ་ནི་འདི་ཚུ་ཏེ་ཟླཝ་དྲུག་དེ་ཅིག་གི་ཧེ་མ་གཞུང་གིས་གོ་སྐབས་གནང་སྦེ་ཏེ་ང་བཅས་དང་གཅིག་ཁར་གསུང་གྲོས་གནང་། ཏེ་ང་བཅས་ར་གི་ཁྱད་ཆོས་འདི་ཚུ་གིས་ཁོང་དང་གཅིག་ཁར་ལུ་གསུང་གྲོས་གནང་སྦེ་ཏེ་ང་བཅས་ཧུར་ཐུག་ལས་ཞུ་བ་འདི་ཚུ་ཏེ་ག་ར་ཕུལ་ཚར་ཡི། ཏེ་དེ་ཨིན་རུང་ར་ཏེ་ནངས་པ་གནངས་ཚེ་ང་བཅས་ཀྱི་EDB, Economic Development Board གཞི་བཙུགས་འབདཝ་ད་ཏེ་ང་ར་ཧུར་ཐུག་ལས་དྲན་གསོ་སྦེ་ཏེ་མི་རྗེ་བློན་ཆེན་ལགས་ཏེ་དེ་ནང་གི་འཐུས་མི་ཏེ་ང་བཅས་ར་གི་མོའིསི་གི་མི་རྗེ་བློན་པོ་ཡོད་ལགས། དེ་ལས་དྲུང་ཆེན་གཉིས་ཡོད། ཏེ་མཁས་མཆོག་བཞི་ཡོད་ལགས། ཕྱི་ཁ་ལས་གཉིས་དང་དེ་ལས་ང་བཅས་ར་འབྲུག་པའི་གི་མཁས་མཆོག་གཉིས། ཏེ་ཨ་ནི་འདི་ཚུ་གི་ནང་ན་ལུ་གསུང་གྲོས་གནང་སྦེ་ཏེ་ད་ག་དེ་སྦེ་ཐོན་འོང་ག་ཏེ་ད་ང་བཅས་ར་གི་ཝེབ་སའིཊ་ནང་ལུ་ཏེ་ཧིང་སངས་ས་སྦེ་བཀོད་བཞག་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་ལུ་སྒེར་སྡེ་ལས་བརྟེན་ཏེ་གིས་སྦེ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཅིག་འབད་དགོ་རུང་དཔལ་འབྱོར་གོང་འཕེལ་ལུ་ལྷན་ཐབས་ཅིག་འབད་དགོ་རུང་ནང་བཟོ་དང་བཟོ་གྲྭ་ཆུང་བའི་གི་ཁ་ཐུག་ལས་གཅིག། དེ་ལས་ཚོང་ལམ་བར་ན་སྐོམ་ཚོང་ལམ་བར་ན་སྐོམ་འཐབ་མི་ཚུ་གི་ཁ་ཐུག་ལས་གཉིས། ཨ་ནི་ཚུ་ར་ལེགས་ཤོམ་འགྱོ་འགྱོཝ་འདྲཝ་ཅིག་འབད་བ་ཅིན་ང་བཅས་དཔལ་འབྱོར་ལུ་སྒེར་སྡེ་གི་ཁ་ཐུག་ལས་ལྷན་ཐབས་སྦོམ་འབྱུང་ཚུགས་པས། དེ་སྦེ་ར་རྩིཝ་ཨིན་པས་ཟེར། ཨ་ནི་འབདཝ་ད་ད་རེས་ནང་བཟོ་དང་བཟོ་གྲྭ་ཆུང་བའི་ནང་ལུ་སྟབས་མ་བདེཝ་ག་ཅི་ཡོད་ག། དེ་བཟུམ་སྦེ་ཚོང་ལམ་ཚོང་ལམ་བར་ན་སྐོམ་རྐྱབ་མི་ཚུ་གི་སྟབས་མ་བདེཝ་ཅིག་ག་ཅི་ཡོད་ག། ད་རེས་ཀྱི་གོ་སྐབས་ལས་བརྟེན་ཏེ་གིས་སྦེ་འདི་ཚུ་ལེགས་བཅོས་འབད་ཚུགས་པའི་གི་ལམ་ཅིག་ག་ཅི་གཟིགས་ཅི་ག་ཟེར་ལགས། ལགས་སོ། ད་ང་བཅས་ཀྱིས་སྔོན་མ་ལས་འགུལ་འདི་བཟོ་བའི་སྐབས་ལུ་ཏེ་ཞིབ་འཚོལ་ཅིག་འབད་འབདཝ་ད་ལུ་ཏེ་ང་བཅས་དཀའ་ངལ་གཉིས་གསུམ་ཅིག་མཇལ་ཡི་ཟེར་ཞུ་ནི་ཨིན་ལགས། གདོང་ལེན་དང་པ་འདི་ཏེ་ད་གཞུང་དང་སྒེར་སྡེ་དེ་ལས་མི་སྡེ་ལས་ཚོགས་ཚུ་གི་བར་ན་གསུང་གྲོས་གནང་ས་གི་གཞི་ཅིག་ཏན་ཏན་ཅིག་མེདཔ་ཅིག་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། གཉིས་པ་ལྷོདཔ་ད་ལུ་སྒེར་སྡེ་དང་ཏེ་ཚོང་ལཱ་ཆུང་བ་འདི་ཚུ་གིས་གཞུང་ལུ་ཏེ་ཞུ་བ་ཕུལ་ཏེ་གིས་འབད་རུང་ཞུ་བ་ཚུ་ངེས་བདེན་ཞིབ་འཚོལ་འབད་དེ་གིས་སྦེ་ཕུལ་མ་ཤེས་པའི་གི་གདོང་ལེན་ཅིག་ཨ་ནི་མཇལ་ཅི་ཟེར་ཞུ་ནི་ལགས། གསུམ་པ་ལྷོདཔ་ད་ལུ་ཏེ་གཞུང་ལས་ང་བཅས་ལུ་གྲོགས་རམ་རེ་གནང་སྟེ་ར་འབད་རུང་ར་འདི་ནང་ལུ་འདི་དང་བསྟུན་པའི་གི་ཏེ་དབྱེ་བ་དཔྱད་ནི་གི་དོན་ལས་གཞི་རིམ་འདི་ཚུ་ལེགས་ཤོམ་སྦེ་ཕུལ་མ་ཚུགས་མེད་པའི་གི་ཏེ་གདོང་ལེན་འདི་ཚུ་ཁག་ཆེཝ་སྦེ་མཇལ་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་གྱི་ཐོག་ལས་ཞབས་ཏོག་འདི་ག་ཅི་ཞུ་ནི་སྨོ་ཟེར་བ་ཅིན་དང་པ་ཏེ་གཞུང་དང་སྒེར་སྡེ་སྤྱི་ཚོགས་འདི་ཚུ་གི་སྦུག་ན་ལུ་ཏེ་གསུང་གྲོས་གནང་ནི་གི་ལམ་སྲོལ་ཅིག་ཏེ་གཞུང་དང་གཅིག་ཁར་གཞུང་ལས་རྒྱབ་སྐྱོར་ལེན་ཞིནམ་ཅིག་ལས་ཏེ་ཞིབ་འཚོལ་ཅིག་ལས་རིམ་ཅིག་ལེགས་ཤོམ་སྦེ་སྒྲིག་ཚུགས་པ་ཅིན་ཟེར་རེ་བ་འདི་ལུ་བསྐྱེད་དེ་ཡོད་ཟེར་ཞུ་ནི་ལགས། གཉིས་པ་སྒེར་སྡེ་ང་བཅས་ར་ནང་དོ་ར་འབད་རུང་ར་ཏེ་མི་སྡེ་ལས་ཚོགས་ང་བཅས་ནང་དོ་ར་འབད་རུང་ར་ཏེ་གཞུང་ལུ་ཞུ་བ་རེ་ཕུལ་འབདཝ་ད་ལུ་འོས་འབབ་ལྡན་ཏོག་ཏོ་ཞིབ་འཚོལ་དང་འབྲེལ་ཏེ་གིས་སྦེ་ཕུལ་ཚུགས་པའི་གི་ལྕོགས་གྲུབ་ཅིག་ཡར་སེང་བཏང་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། གསུམ་པ་ལུ་ལྷོདཔ་ད་ལུ་ད་ཚོང་འབྲེལ་འཐབ་མི་ཆ་ཁྱབ་ནང་དོ་གཅིག་གིས་གཅིག་ལུ་རིག་པ་བརྗེ་སོར་དེ་ལས་ཐབས་ལམ་བརྗེ་སོར་དང་ཏེ་ད་གནས་སྐབས་འདི་ཚུ་བརྗེ་སོར་འབད་ནི་གི་དོན་ལས་ཏེ་ལམ་སྲོལ་ཅིག་ཏེ་ང་བཅས་ར་ནང་དོ་ཡང་གཞི་བཙུགས་འབད་དགོཔ་ངེས་བདེན་འདུག། འདི་ཚུ་འབད་ནི་གི་དོན་ལས་ཏེ་ཐབས་ལམ་སྟོན་ནི་གི་དམིགས་གཏད་བསྐྱེད་བཞིན་དུ་ཏེ་ང་གིས་འབད་བ་ཅིན་ཏེ་ད་ལྟོ་གཞུང་འདི་རུང་ཚོང་འབྲེལ་ལུ་གནམ་མེད་ས་མེད་ཁག་ཆེཝ་སྦེ་དཔལ་འབྱོར་ལུ་ཁག་ཆེཝ་སྦེ་བརྩི་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ ཏེ་ཕྱག་མཐུད་ནི་གི་གོ་སྐབས་ཅིག་ཏེ་ལེན་ནི་གི་དུས་ཚོད་ཐོབ་ཅི་ཟེར་ང་ར་གིས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི། ལགས། ལས་འགུལ་འཛིན་སྐྱོང་པ་ལུ་ཨ་ནི་ཞུ་དགོ་ནི་མས་ལགས། ལོགས་གཅིག་ཁ་ལས་སྒེར་སྡེ་གོང་འཕེལ་མ་འགྱོ་འབདཝ་ད་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགས་པའི་དཀའ་ངལ་ཅིག་ཨིན་པས་ཟེར། ལོགས་གཅིག་ཁ་ལས་ང་བཅས་ར་ཚོང་ལཱ་འཐབ་མི་ཚུ་ཚུ་ལུ་ཚོང་ལཱ་འབད་ནི་གི་རིག་པ་གནས་སྐབས་ཐབས་ཤེས་འདི་ཚུ་ར་ཞན་སུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རང་གིས་མནོ་དོ་བཟུམ་རང་གིས་བསམ་དོ་བཟུམ་སྦེ་འགྱོ་མ་བཏུབ་པའི་གི་དཀའ་ངལ་ཐོནམ་ཨིན་པས་ཟེར། ད་ལས་ཕར་ཨ་ནི་བཟུམ་མའི་གི་གོ་སྐབས་འདི་ཚུ་གདོང་ཁར་ཐོན་འབདཝ་ད་ལུ་ཚོང་ལཱ་འབད་མི་ཚུ་གི་དོན་ལུ་རིག་རྩལ་གོང་འཕེལ་གཏང་དགོཔ། ཐབས་ཤེས་དང་གནས་སྐབས་དུས་ཚོད་དང་བསྟུན་པའི་གི་ཐབས་ཤེས་དང་གནས་སྐབས་སྟོན་དགོ་པའི་གི་ས་གོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ་ལགས། ད་ད་རེས་ང་བཅས་ཨ་ནི་B4GCP གི་ལས་འགུལ་འདི་གིས་ལགས། ད་ང་བཅས་ར་གི་ཚོང་པ་ཆུང་ཀུ་ཆ་ཁྱབ་དང་དེ་ལས་ཚོང་པ་བར་མ་ཚུ་ལུ་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཚོང་པ་ཆུང་ཀུ་དང་བར་མ་ཆ་ཁྱབ་ཚུ་སླབ་ད་ལུ་ཏེ་ང་བཅས་ར་གི་ད་རེས་རྒྱལ་ཁབ་ནང་བལྟ་བ་ཅིན་ད་ཚོང་ལས་མང་ཤོས་ར་ཁོང་ཆ་ཁྱབ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཁོང་ལུ་ད་གདོང་ལེན་སྦོམ་ཤོས་འདི་ར་དང་པ་ལུ་ཏེ་ད་ཚོང་གི་ཁྲིམས་ལུགས་དང་ལམ་ལུགས་འདི་ཏེ་ལེགས་ཤོམ་སྦེ་ཧ་གོ་མ་ཚུགསཔ་འབདཝ་ད་ལུ་ཏེ་ད་ཁོང་གིས་ཏེ་ཚོང་ལེགས་ཤོམ་ཅིག་སྦེ་རྐྱབ་མ་ཚུགས། ཏེ་ད་ཨ་ནི་སྦེ་ཏེ་འདི་ནང་དོ་ཉིད་ལས་དོ་རུང་ཡང་ཏེ་ད་ཁོང་ར་ཏེ་ད་ཚོང་འདི་ད་ཡུན་བརྟན་གྱི་དོན་ལུ་ལགས། ད་Sustainable and Green Practices ཟེར་སླབ་མས་ལགས། ད་ཨ་ནི་འདི་འབད་དགོ་པ་ཅིན་ཏེ་ད་འདི་ནང་ལུ་ཏེ་ད་Technical know how ཟེར་སླབ་མས་པ་ལགས། ང་བཅས་ར་ཨིན་སྨོ་ལགས། རིག་རྩལ་དང་ལག་རྩལ། ཏེ་ད་ཚོང་རྐྱབ་ནི་གི་གནས་སྐབས་འདི་ཚུ། འདི་ཚུ་ཡང་ཏེ་ད་མེད་པའི་གི་གདོང་ལེན་ཅིག་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་ཀྱི་B4GCP གི་ལས་འགུལ་གྱི་ཁ་ཐུག་ལས་ཏེ་ད་ཨ་ནི་གནས་སྐབས་དང་ཐབས་ལམ་འདི་ཚུ་ག་ར་ཏེ་ད་ཁོང་ལུ་ཏེ་ད་འབག་འོང་ཚུགས་ནི་གི་དོན་ལས་ཏེ་ད་གོ་སྐབས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ད་ལྟོ་ང་བཅས་ར་གི་ནཱ་ཏེ་ད་ད་ལྟོ་ནཱ་ང་བཅས་ར་གི་ཏེ་ད་འབྲུག་ལག་བཟོ་ཚོགས་པ་གི་ཏེ་ད་བཀོད་ཁྱབ་མདོ་ཆེན་གྱིས་གསུངས་དོ་བཟུམ་སྦེ་ཨིན། ཏེ་ད་འདི་ནང་ལུ་ཏེ་ད་ཁོང་ལུ་ཏེ་ད་དང་པ་ར་ཏེ་ད་མི་སྟོབས་གོང་འཕེལ་བཏང་ནི་དང་དེ་ལས་ཏེ་ལག་རྩལ་དང་རིག་རྩལ་གོང་འཕེལ་བཏང་སྟེ་གིས་སྦེ་ཏེ་གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ད་གཞུང་དང་དེ་བཟུམ་སྦེ་ཏེ་ད་ལྟོ་ནཱ་འབྲུག་ཚོང་དང་བཟོ་གྲྭའི་ཚོགས་སྡེ་ཏེ་བར་ན་ལུ་བཙུགས་ཏེ་གིས་སྦེ་ཏེ་ང་བཅས་ར་གི་གཞུང་དང་སྒེར་སྡེ་གི་བར་ན་ལུ་ཏེ་ད་སྲིད་བྱུས་བརྩམ་ཐངས་ལས་འགོ་བཙུགས་ཏེ་གིས་སྦེ་ལེགས་ཤོམ་སྦེ་བརྩམས་ཏེ་གིས་སྦེ་ཏེ་ད་ཚོང་ལས་ཆུང་ཀུ་ཆ་ཁྱབ་དང་བར་མ་ཆ་ཁྱབ་ག་ར་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ད་ཕུན་སུམ་ཚོགས་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་འབད་ཚུགས་པ་ཅིན་ལགས། ཏེ་ད་ཁོང་ལུ་ཏེ་ད་ཚོང་འབྲེལ་འཐབ་ནི་གི་ཏེ་ཐབས་ལམ་འདི་ཚུ་ང་བཅས་ར་གིས་ཏེ་མ་བཏུབ་བཏུབ་སྦེ་ཏེ་བཏོན་ཚུགས་ནི་མས་ཟེར་ཞུ་ནི་མས་ལགས། ཏེ་ང་བཅས་ར་གི་ད་རེས་B4GCP གི་ལས་འགུལ་འདི་གིས་ཡང་ཏེ་ད་ཁོང་ལུ་ཕན་ཐོགས་ཚུགས་པའི་གི་གོ་སྐབས་དང་འོས་འབབ་འདི་ཚུ་ཏེ་ད་ཨ་ནི་བཟུམ་འབག་འོང་ནི་གི་དམིགས་ཡུལ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་ནི་མས་ལགས། ད་རེས་སྒེར་སྡེ་ནང་ལུ་ཡོད་པའི་གི་སྟབས་མ་བདེཝ་ཚུ་སྒེར་སྡེ་ནང་ལས་ཀྱི་འབྲེལ་བ་ཡོད་པའི་གི་ལས་སྡེ་ཁག་ཚུ་ཡང་འཛོམས། དེ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཡང་བར་ན་བཙུགས་ཏེ་གིས་སྦེ་བསྟུན་གྲོས་ཚུ་རྐྱབ་འབདཝ་ད་ལུ་སྟབས་བདེཝ་དང་མ་བདེཝ་ཡང་ལེ་ཤ་ཐོན་ནུག། དེ་བཟུམ་སྦེ་གཞུང་ལུ་ཕུལ་ནི་གི་ཚུ་ཡང་གྲ་སྒྲིག་འགྱོ་སྟེ་གིས་སྦེ་འདུག་ལགས། ད་རེས་གཞུང་ལུ་རྒྱབ་སྣོན་བཀོད་དགོཔ་ཚུ་བཀོད་ཡོད་པའི་ཤུལ་ད་ལས་ང་བཅས་སྒེར་སྡེ་གོང་འཕེལ་ནང་ལུ་དེ་ལས་བརྟེན་ཏེ་གིས་སྦེ་ལྷན་ཐབས་ཅིག་ག་ཅི་འབྱུང་ཚུགས་ནི་བཟུམ་སྦེ་གཟིགས་ཅི་ག། གཅིག་འདི་ད་ལས་ཕར་སྒེར་སྡེ་གི་ཕྱག་ལཱ་ག་ཅི་ར་གནང་རུང་འཇོན་ཐབས་ཅན་སྦེ་འགྱོ་ཚུགས་པའི་གི་འོས་འབབ་ཅིག་ག་ཅི་མཐོང་ཡི་ག་ཟེར། ལགས་ལགས། མ་པ་ཏེ་ད་ང་བཅས་ར་གི་ད་རེས་ཏེ་ད་དཔལ་འབྱོར་གྱི་གནས་སྟངས་འདི་བལྟ་བ་ཅིན་ལགས། ཏེ་འདི་ནང་ལུ་ཏེ་ད་ང་བཅས་ར་གི་འདི་ནང་ལུ་ཏེ་ང་བཅས་ར་གི་སྒེར་སྡེ་གོང་འཕེལ་འདི་ད་ཨ་ཙི་ཙི་ཏེ་ལེགས་ཤོམ་ཅིག་འགྱོ་མ་ཚུགས་པའི་གི་གནས་སྟངས་ཅིག་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གིས་ཏེ་ད་ག་ར་གིས་ཤེས་ས་དང་མཐོང་ས་ཨིན་ལགས། ད་སྒེར་སྡེ་འདི་དཔལ་འབྱོར་གྱི་དོན་ལས་ག་དེམ་ཅིག་ཁག་ཆེཝ་ཨིན་ན་ལགས། སྒེར་སྡེ་གོང་འཕེལ་བཏང་ནི་གི་འདི་ལགས། ད་འདི་ནང་དུ་ཉིད་ལས་ཏེ་ད་ང་བཅས་ར་གི་གཙོ་བོ་ར་ཏེ་ད་ཚོང་པ་ཏེ་ཆེ་འབྲིང་ཆུང་གསུམ་ག་ར་ལུ་ད་ཚོང་ལས་ཆེ་འབྲིང་ཆུང་གསུམ་ག་ར་ཏེ་ད་ལེགས་ཤོམ་སྦེ་ཏེ་གོང་འཕེལ་བཏང་ཚུགས་པ་ཅིན་ང་བཅས་ར་གི་སྒེར་སྡེ་འདི་ཡང་ཏེ་ད་ཡར་རྒྱས་འགྱོ་འབདཝ་ད་ལུ་ཏེ་ད་ང་བཅས་ར་གི་དཔལ་འབྱོར་འདི་ཡང་རང་བཞིན་གྱིས་སྦེ་ཕུན་སུམ་ཚོགས་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་ང་བཅས་ཀྱིས་ཏེ་ད་ལས་འགུལ་ཨ་ནི་བཟུམ་ཅིག་ཏེ་འགོ་འདྲེན་འཐབ་འབདཝ་ད་ལུ་ཏེ་གཙོ་བོ་ར་ང་བཅས་ར་གི་ཏེ་ད་གཞུང་དང་སྒེར་སྡེ་གི་བར་ན་ལུ་ཏེ་ད་སྲིད་བྱུས་བཟོ་ཐངས་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཏེ་ད་ཐབས་ལམ་དང་གནས་སྐབས་འདི་ཚུ་ག་ར་ལེགས་ཤོམ་བཟོ་སྟེ་གིས་སྦེ་འབདཝ་ད་ལུ་ཏེ་ད་སྒེར་སྡེ་འདི་ཡང་གནམ་མེད་ས་མེད་ལེགས་ཤོམ་སྦེ་གོང་འཕེལ་འགྱོ་འབདཝ་ད་ལུ་ཏེ་ད་མ་འོངས་པ་ལུ་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ལགས་ལེགས་ཤོམ་སྦེ་གོང་འཕེལ་འགྱོ་ཚུགས་པའི་གི་ཏེ་ད་རེ་བ་དང་དམིགས་ཡུལ་འདི་དེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་ར་གི་འབད་མི་གི་ལཱ་འདི་ནང་ལུ་ད་ད་རེས་ང་བཅས་ཀྱི་ཚོང་ལས་དང་འབྲེལ་བའི་གི་ཏེ་ད་གཞུང་གི་ཏེ་ད་ཁྲིམས་ལུགས་དང་དེ་ལས་ཏེ་སྲིད་བྱུས་འདི་ཚུ་ང་བཅས་ར་གིས་བསྐྱར་ཞིབ་འབད་བའི་གི་ནམ་དུས་ནང་ལུ་ཏེ་ད་གཙོ་བོ་ར་ཨ་ནི་སྟབས་མ་བདེཝ་དང་གདོང་ལེན་འདི་ཚུ་ག་ཅི་ར་འདུག་ག་འདི་ཚུ་ང་བཅས་ར་གིས་སེལ་ནི་གི་དོན་ལས་ཏེ་ད་ད་ལྟོ་ལཱ་འདི་ཚུ་འབད་དོ་ལགས། ད་ཨ་ནི་གི་གྲུབ་འབྲས་འདི་ཏེ་ད་རུང་ད་རེས་གཞུང་གསརཔ་ཏེ་ད་ གཞུང་གསརཔ་གིས་ཏེ་ད་བཀོད་རྒྱ་གནང་བཞིན་དུ་ཏེ་ད་མ་འོངས་པ་ལུ་ཏེ་ད་ལོ་ལྔ་དང་10གྱི་བར་ན་ལུ་ཏེ་ང་བཅས་ཀྱི་སྒེར་སྡེ་འདི་ལེགས་ཤོམ་སྦེ་གོང་འཕེལ་འགྱོ་སྟེ་གིས་སྦེ་ཕུན་སུམ་ཚོགས་འོང་མནོ་བའི་གི་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་དོ་ལགས། ལགས་ལགས། འབྲུག་ལག་བཟོ་ཚོགས་པ་ལུ་ཞུ་དགོ་དོ་མས་ལགས། ལས་འགུལ་ཨ་ནི་བཟུམ་ཅིག་གོ་སྐབས་འགོ་འདྲེན་འཐབ་ནི་གི་གོ་སྐབས་ཐོབ་འབདཝ་ད་ལུ་སྒེར་སྡེ་གིས་ང་བཅས་ར་དཔལ་འབྱོར་ལུ་ལྷན་ཐབས་འདི་ཡུན་བརྟན་ཅན་སྦེ་འབད་དགོཔ་ཕན་ཐོགས་ཅན་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་ནང་འཁོད་ནང་ལུ་མཉམ་འབྲེལ་འབད་དགོ་པའི་གི་གཞི་ཅིག་གནད་དོན་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་སྒེར་སྡེ་ནང་དུ་ཡང་ཏེ་འགྲིག་མཐུན་སྦེ་གཅིག་གིས་གཅིག་ལུ་བསྟུན་གྲོས་འབད་ནི་གི་ལམ་སྲོལ་ཅིག་གནམ་མེད་ས་མེད་ལེགས་ཤོམ་ཅིག་མིན་ནུག་ཟེར། ཏེ་ད་ཅི་ཨ་ཟེར་བའི་ཚིག་མེདཔ་བཟུམ་སྦེ་མས། རང་ནང་དུ་ར་ཏེ་བསྟུན་གྲོས་འབད་སའི་གི་ལམ་སྲོལ་ཅིག་བརྟན་ཏོག་ཏོ་གཏན་འཁེལ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཞུང་ལུ་ཡང་ཏེ་ང་བཅས་ཀྱིས་ཁ་གཏོར་ཏེ་སྦེ་དབྱེ་བ་དཔྱདཔ་ད་ལུ་ཏེ་གཞུང་ཡང་མགུ་འཐོམ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཡུན་བརྟན་སྦེ་འགྱོ་ཐབས་ཀྱི་ཐབས་ཤེས་ངོ་མ་ཅིག་འདི་ག་ཅི་ཟེར་ཡི་ཟེར་བ་ཅིན་ཏེ་ང་བཅས་ཀྱི་སྒེར་སྡེ་གི་གྲས་ལས་ཏེ་ད་འགོ་འདྲེན་འཐབ་མི་འབད་རུང་ཡིག་ཚང་འབད་རུང་ཅིག་བཙུགས་ཏེ་འབད་རུང་ཏེ་ཚོང་དང་བཟོ་གྲྭ་ཡིག་ཚང་འདི་ཨིན་པས། ཏེ་ཚོང་དང་བཟོ་གྲྭ་དང་ཡིག་ཚང་གི་ད་ཏེ་ལས་སྡེ་ཚུ་གི་གཞུང་གི་ལས་སྡེ་སྤྱི་ཚོགས་དང་འབད་རུང་འདྲ་དེ་ཚུ་ཅིག་གི་སྦུག་ན་ལུ་ཏེ་བརྟན་ཏོག་ཏོ་སྦེ་ལོ་རྒྱུས་སླབ་ས་གི་ས་གོ་ཅིག་ཌའི་ལོག་གི་པེ་ལེཊ་ཕོམ་ཅིག་མིན་ནུག་ཟེར། ཏེ་འདི་གཏན་འཁེལ་ཅིག་ང་བཅས་ཁ་ཐུག་ལས་ཞུ་བ་ཕུལ་ཏེ་གཞུང་ལུ་ཞུ་དགོཔ་ཅིག་ངེས་གཏན་འདུག་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ད་ང་བཅས་ཀྱི་ང་བཅས་ར་ནང་དུ་ར་འབད་རུང་ར་ཏེ་བསྟུན་གྲོས་རྐྱབ་ས་གི་ཏེ་ཚོགས་པ་འབད་རུང་འདྲ་ག་ཅི་འབད་རུང་འདྲ་དེ་ཡང་གཏན་འཁེལ་ཅིག་བཟོ་འགྱོ་ཅིག་འབད་བ་ཅིན་ཏེ་ང་བཅས་ནང་དུ་གྲོས་བསྟུན་འབད་ས་གི་ལམ་སྲོལ་འདི་ཚུ་གཏན་འཁེལ་སྦེ་འགྱོ་ནི་ཨིན་པས་ཟེར། ཏེ་འདི་ཚུ་ར་གཏན་འཁེལ་འགྱོ་སྟེ་མར་ལས་རོགས་སྟབས་བདེཝ་མ་བདེཝ་གི་ཏེ་དཀའ་ངལ་འདི་ཚུ་བསྡུ་སྒྲུབ་འབད་ནི་གི་ལམ་ལུགས་ཅིག་ར་ཧིང་སངས་ས་ཡོད་དེ་འབད་བ་ཅིན་ཏེ་སྒེར་སྡེ་གི་ཞབས་ཏོག་ཞུ་ཟེར་རུང་ཕུན་སུམ་ཚོགས་ཏོག་ཏོ་འགྱོ་ཟེར་རུང་ལམ་སྲོལ་འདི་ཚུ་ཁག་མི་ཆེ་ག་ཟེར། ཏེ་ང་གིས་འབད་བ་ཅིན་ཨ་ནི་འདི་ཚུ་ར་ང་བཅས་ཀྱི་ལས་འགུལ་ཐོག་ལས་ཨུ་ཚུགས་བསྐྱེད་དེ་གིས་སྦེ་ཏེ་གཞུང་ལུ་ཞུ་བ་ཕུལ་ཏེ་གིས་སྦེ་གཞུང་གི་རྒྱབ་སྐྱོར་འདི་གནམ་མེད་ས་མེད་གལ་ཆེ་ལགས། ཨ་ནི་ལགས་སོ་ལགས་སོ། ཨ་ནི་འབདཝ་ད་གཞུང་ལས་རྒྱབ་སྐྱོར་ལེན་ཞིནམ་ལས་ཏེ་འདི་ཚུ་གི་ལམ་ལུགས་ཅིག་ར་སྒྲིང་སྒྲིང་སྦེ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་འབད་བ་ཅིན་ཏེ་དཔལ་འབྱོར་ལུ་ཕན་མ་ཐོགས་འདི་དཔེ་མི་སྲིད་ཟེར་མནོཝ་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དཔལ་འབྱོར་ལུ་ཕན་མ་ཐོགས་པའི་གི་དཔེ་འདི་ཟེརཝ་འདྲཝ་ཅིག་འབད་བ་ཅིན་མཇུག་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ལས་སྦེ་བསྡུ་དགོ་ནི་མས་ལགས། ད་རེས་སྒེར་སྡེ་གི་ནང་དུ་བསྟུན་གྲོས་རྐྱབ་དགོཔ་ཚུ་ཡང་རྐྱབ། གཞུང་ལུ་ཞུ་དགོ་པའི་གི་རྒྱབ་སྣོན་འདི་ཚུ་ཡང་བཀོད་འབད་ཞིནམ་ད་གཞུང་གི་ཁ་ཐུག་ལས་སྲིད་བྱུས་ཚུ་ལེགས་བཅོས་གནང་ཚརཝ་ད་ལུ་སྒེར་སྡེ་གི་ཁ་ཐུག་ལས་ཧེ་མ་བ་ཕྱད་པ་ཅིན་དཔལ་འབྱོར་ལྷན་ཐབས་ལུ་ཕྱག་ལཱ་ཐེབས་ཅིག་ག་ཅི་གནང་ཚུགས་པའི་གི་འོས་འབབ་གཟིགས་ཅི་ག། ད་རེས་དུས་ཚོད་ཐུང་ཀུ་ཅིག་ར་མས། སྒེར་སྡེ་ནང་ལུ་སྟབས་མ་བདེཝ་འདི་ལེ་ཤ་ཅིག་ར་འདུག། དབྱིན་ཟླ་གསུམ་པའི་གི་དབྱིན་ཚེས་གཅིག་གི་ནང་འཁོད་ནང་འདི་ཚུ་ཡོངས་སུ་རྫོགསཔ་སྦེ་ར་གཞུང་ལུ་ཕུལ་དགོ་པས་ལགས། འདི་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར། ལགས། མ་པ་སྲིད་བྱུས་དང་ཏེ་ཁྲིམས་ལུགས་འདི་ཚུ་གི་གཞུང་གི་ཏེ་བཀའ་རྒྱ་དང་འཁྲིལ་ཏེ་སྦེ་ཏེ་ད་ང་བཅས་འདི་གྲ་སྒྲིག་ཡར་སོང་ཡི་ཟེར་ལགས། དེ་ནང་ག་ར་མ་ཚུད་ཚུདཔ་སྦེ་ཡོད། གཙོ་བོ་ར་ང་བཅས་ར་གི་ཏེ་ད་རྒྱལ་ཁབ་ནང་ལུ་ད་རེས་ཚུན་ཚོད་སྲིད་བྱུས་དང་ཁྲིམས་ལུགས་འདི་ཏེ་ང་བཅས་ཚོང་དང་འབྲེལ་བ་ཡོད་པའི་གི་སྲིད་བྱུས་འདི་ཚུ་126དེ་ཅིག་འདུག་ལགས། ཏེ་གཅིག་གཅིག་ལུ་ཏེ་མགུ་འཐོམ་མི་ཚུགསཔ་སྦེ་གཅིག་གཅིག་ལུ་སྟབས་མ་བདེཝ་བཟོ་སྟེ་ཚོང་ལེགས་ཤོམ་སྦེ་ཏེ་ད་བཅའ་མ་ཚུགས་མི་འདི་ཏེ་གཅིག་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ཨིན་རུང་ར་ད་རེས་ཀྱི་གཞུང་གིས་ཏེ་ཨ་ནི་ག་ར་མཁྱེན་སྦེ་ཏེ་ང་བཅས་ལུ་གོ་སྐབས་གནང་། ཏེ་ང་བཅས་ར་ཧུར་ཐུག་ལས་ཁྱད་ཆོས་བར་ན་བཙུགས་ཏེ་སྦེ་ཏེ་གཞུང་ལུ་ཕུལ་འབདཝ་ད་ཏེ་ང་བཅས་ཧུར་ཐུག་ལས་ཞུ་ནི་ཟེར་རུང་ར་ཏེ་ཨ་ནི་འདི་ད་ལེགས་ཤོམ་སྦེ་ར་ཏེ་གཞུང་ལུ་པི་རེ་ཛེན་ཊེ་ཤཱན་འབད་དགོ་རུང་ར་ཏེ་ང་བཅས་ཧུར་ཐུག་ལས་གྲ་སྒྲིག་ཡོད། ང་བཅས་ར་ད་རེས་ཀྱི་ཞལ་འཛོམས་ནང་ལུ་ཡང་དེ་སྦེ་ར་ཏེ་ཐག་དེ་སྦེ་བཏོག་ཅི་ཟེར་ཞུ་ནི། ཏེ་ཨ་ནི་འབདཝ་ད་ཕུལ་མི་འདི་ཏེ་ད་སྟབས་མ་བདེཝ་ཡོད་པ་ཅིན་ལོག་སྟེ་ར་ང་བཅས་ལུ་བཀའ་རྒྱ་གནང་པ་ཅིན་ཏེ་ང་བཅས་ཧུར་ཐུག་ལས་ཏེ་ད་ལེགས་ཤོམ་སྦེ་ར་ཕུལ་ཚུགས། ད་རེས་འབད་མི་འདི་ཏེ་ད་གཞུང་གིས་གོ་སྐབས་གནངམ་ད་ང་བཅས་ཀྱིས་ཧུར་ཐུག་ལས་གནམ་མེད་ས་མེད་ཏེ་ད་གཞུང་གི་སྲིད་བྱུས་ཧེ་མ་ཡོད་མི་འདི་གུ་སྦེ་ཏེ་ང་བཅས་ལུ་སྟབས་མ་བདེ་མི་འདི་རྐྱངམ་ཅིག་ཕུལ་ཕུལཝ་མ་གཏོགས་ཏེ་གཞན་མི་གནམ་མེད་ས་མེད་མ་འབད། ཨིན་རུང་ར་སྲིད་བྱུས་འདི་126ལས་ལྷན་ཁག་དགུ་ལུ་འདི་དགུ་འབད་བ་ཅིན་ཏེ་ང་བཅས་ར་ནང་ན་ལུ་ཏེ་དཔལ་འབྱོར་འདི་མི་གིས་སླབ་ཨིན་པས། ཏེ་ལོ་10 15 གོང་ལུ་ཡར་ལོང་ཚུགས་ཚུགས་ཟེར། ཏེ་ད་ད་རེས་མི་རྗེ་བློན་ཆེན་གྱི་ཕྱག་ལཱ་མཛད་ཐངས་བལྟཝ་ད་འདི་ཏེ་ལོ་གཅིག་དང་གཉིས་ཀྱི་ནང་ན་ར་ང་བཅས་ཀྱིས་ཏེ་ཨ་ནི་སྲིད་བྱུས་འདི་ཚུ་བསྒྱུར་བཅོས་འབད། དེ་ལས་རོགས་ཕྱི་ཁ་ལས་མ་དངུལ་ཏེ་15 བི་ལི་ཡོན་འོང་ནི་ཨིན་པས། ཏེ་ཨ་ནི་འདི་ཚུ་འོང་འབད་བ་ཅིན་ཏེ་འདི་ལོ་གཅིག་དང་གཉིས་ཀྱི་ནང་ན་ར་རྒྱལ་ཁབ་ཀྱི་ཏེ་དཔལ་འབྱོར་འདི་སྒྲིང་སྒྲིང་ར་འགྱོ་འོང་ཟེར་བའི་གི་ཏེ་ང་བཅས་ཧུར་ཐུག་ལས་དེ་དང་བསྟུན་སྦེ་ཏེ་ད་ཞབས་ཏོག་ཞུ་འོང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ད་རེས་གྲོས་བསྡུར་འབད་དགོ་པའི་གི་གནད་དོན་འདི་རྒྱ་ཆེ་ཏོག་ཏོ་ཅིག་སྦེ་དུས་ཚོད་ཐུང་ཀུ་ཅིག་ནང་ལུ་ནང་གསུམ་ཆ་ར་བསམ་པ་མ་རྫོགས་པས་ཟེར་ཞུ་ནི། ང་ར་གིས་ཨ་ནི་སྦེ་མཇལཝ་ད་ལུ་ཨིན་དེ་གིས་སྦེ་འབད་རུང་ནཱ་ལས་ཕར་གོ་སྐབས་ལེན་དུས་ཚོད་བཏོན་ཏེ་གིས་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་རེས་ནཱ་བྱོན་པ་གིས་མ་ཚད་སྤྱིར་བཏང་སྒེར་སྡེ་ནང་ལུ་སྟབས་མ་བདེཝ་ག་ཅི་ཡོད་ག་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་གནང་པ་ཅིན་སྒེར་སྡེ་གི་ཁ་ཐུག་ལས་དཔལ་འབྱོར་གོང་འཕེལ་ནང་ལུ་ལྷན་ཐབས་འབད་ཚུགས་པའི་གི་ས་གོ་འདི་ཚུ་ནང་གསུམ་ཆ་ར་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་ཟེར་རུང་རྒྱལ་ཁབ་ཀྱི་དཔལ་འབྱོར་ཟེར་རུང་གཞི་བརྟན་ཏོག་ཏོ་རྩ་བརྟན་སྦེ་ཐལ་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ད་རེས་ང་བཅས་སྒེར་སྡེ་གི་མི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིན་པ་ཅིན་40%མན་ཆད་ཨིན་པས་ཟེར་ཞུ་ནི། 60དང་70གི་ནང་འཁོད་ནང་ཡོདཔ་འདྲཝ་ཅིག་འབད་བ་ཅིན་ལྷན་ཐབས་འདི་ཨ་ནེམ་ཅིག་ནང་འཁོད་ནང་ཡོད་པ་ཅིན་ང་བཅས་ར་གི་རྒྱལ་ཁམས་ཀྱི་དཔལ་འབྱོར་འདི་རྩ་བརྟན་ཏོག་ཏོ་སྒྲིང་སྒྲིང་གནས་སྟངས་ཚུ་སྒྲིང་སྒྲིང་འགྱོ་ནི་ཨིནམ་ལས་བརྟེན་ཏེ་གིས་སྦེ་ག་ར་གིས་ད་རེས་བཟུམ་ད་རེས་ཨ་ནི་བཟུམ་མའི་གི་ཕྱག་ལཱ་ཅིག་གནང་ནི་འགོ་བཙུགསཔ་ད་ག་ར་གིས་ད་མཉམ་འབྲེལ་ཅིག་ལཱ་སེམས་དང་མནོ་བསམ་གཅིག་སྦེ་བཏང་སྦེ་ཞིནམ་ཕྱག་ལཱ་ག་ར་གཅིག་ཁར་གནང་ནི་ལུ་ལྷན་ཐབས་གནང་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡར་ལོང་ཨ་ལོ་ལོང་། ལོང་ཨ་པེ་ལབ་ཀྱི། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ལོང་ལོང་། སི་ཀུལ་ནང་ཆུ་མ་དེ། ཁ་ལས་ཆུ་མེད་དོ་ཤི། ལོང་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ཨིན། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྟེ་ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རེས་དཔེ་ཆ་ག་ཅི་ར་ལྷབ་ཅི། གདོང་ནང་ཡི་ཅམ་ཅིག་ཡ་ཧོམ་ཝརཀ་མེད། ང་གཉེན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་འགྱོ་འོང་མནོ་སྟེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ད་ཤ། H འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་D དང་C དང་ཀེ་པི་ཊལ་སྦེ་བྲིས་ནི་མེན་ན་དེ། དེ་ཨ་ནཱ་H འདི་ཀེ་པི་ཊལ་སྦེ་བྲིས་ཡ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི་ཤི། ཨོ་ད་ཨ་ནི་སྦེ་ར་ཨིན། ཉན་པར་འགྱོ་གེ། ཨ་པ་སླབ་གེ། གསུམ་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་གཅིག་རྐྱངམ་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཤོག། གོ་ལེ་སྦེ་འགྱོ། བྱ་པའི་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ད་རུང་ཤུགས་བཏངམ་མས་ཏེ། ཏེ་སོང་སྟེ་དེམ་ཅིག་བཙོངམ་མས། ཏེ་ཨ་ལུའི་མིང་ཐལཝ་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་བསླབ་སྟོན་པ་དང་སེམས་ཁམས་རིག་པའི་མཁས་མཆོག་དེ་ལས་སེམས་ཁམས་བསླབ་སྟོན་པ་ཚུ་གིས་རྒྱལ་ཁབ་ནང་འདི་དང་འབྲེལ་བའི་གི་གསོ་བའི་མཁས་རིག་གི་ལཱ་འབད་ནི་གི་དོན་ལུ་དབང་འཛིན་དང་གཅིག་ཁར་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། དེ་ཡང་གསོ་བ་དང་འཕྲོད་བསྟེན་བཅའ་ཁྲིམས་2002ཅན་མ་དང་འཁྲིལཝ་ད་གསོ་བའི་མཁས་རིག་གི་ལཱ་ཚུ་དབང་འཛིན་དང་གཅིག་ཁར་ཐོ་བཀོད་འབད་དེ་ངོས་འཛིན་ཡོད་ན་མ་གཏོགས་གསོ་བ་དང་འཕྲོད་བསྟེན་ཐབས་རིག་གི་ལཱ་འབད་མི་ཆོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་འོག་ལུ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ www.bmhc.gov.bt གི་ཐོག་ལུ་ཐོ་བཀོད་ཚུ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཐོ་བཀོད་མ་འབད་བར་དེ་བཟུམ་མའི་གི་ལཱ་རེ་འབད་མི་ཐོན་པ་ཅིན་འབྲུག་གི་གསོ་བ་དང་འཕྲོད་བསྟེན་ཁྲིམས་ལུགས་2005ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23311002 དང་17655646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་22དང་23ལུ་མཐོ་རིམ་སློབ་གྲྭ་གཞི་བཙུགས་འབད་དེ་མི་ལོ་50འཁོར་བའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་མཐོ་རིམ་སློབ་གྲྭ་དེ་ནང་ལུ་ཤེས་ཡོན་སྦྱང་མི་སློབ་ཕྲུག་བགྲེསཔ་ཚུ་གིས་དུས་སྟོན་བརྩི་སྲུང་ཞུ་ནི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། བཅའ་མར་གཏོགས་ཏེ་ཡོད་མི་ཚུ་གིས་རང་སོའི་ཁ་གསལ་ཚུ་གློག་འཕྲིན་ཁ་བྱང་ goldenjubileereg.gnec@rub.edu.bt དང་ཡང་ཅིན་17944158དང་77944158ཀྱི་ཐོག་ལུ་ཐོ་བཀོད་མཛད་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་ནང་ཉིན་གྲངས་21གི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཞིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོང་ངེའི་ཨ་པ་ཨིན། ངེའི་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ངེའི་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེའི་གི་ནུམོ་ཨིན། ཨ་ནི་ངེའི་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ ཕ་མའི་འགན་ཁུར་འབག་ནི་འདི་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་འདི་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་11གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་པདྨ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འགྱོ་འདོད་ཡོད་མི་ཚུ་གིས་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་ མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ལུ་གཟིགས་སྐོར་ནང་བྱོན་གནང་མི་དང་འབྲེལ་ཏེ་ཀུ་ཝེཊ་ཀྱི་མི་དབང་རྒྱལཔོ་མཆོག་གིས་ཕེབས་བསུ་ཞུ། ACC Women's Premier Cup གི་ཀྲི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ལུ་གཟིགས་སྐོར་ནང་བྱོན་གནང་མི་དང་འབྲེལ་ཏེ་ཀུ་ཝེཊ་ཀྱི་མི་དབང་རྒྱལཔོ་ཤེག་མེ་ཤཱལ་ཨལ་ཨ་མེད་ཨལ་ཇ་བེར་ཨལ་ས་བཱ་མཆོག་གིས་ཕེབས་བསུ་ཞུ་ནུག། ཏེ་མི་དབང་མངའ་ཞབས་མཆོག་གིས་ཀུ་ཝེཊ་ཀྱི་བློན་ཆེན་རྒྱལ་སྲས་ཌོག་ཊར་མོ་ཧམ་མད་ས་བཱ་ཨལ་ས་ལེམ་ཨལ་ས་བཱ་དང་གཅིག་ཁར་ལུ་ཕྱད་གནང་ཡོདཔ་མ་ཚད་ཧེ་མའི་བློན་ཆེན་ཤེག་ན་སིར་ཨལ་མོ་ཧམ་མད་ཨ་མད་ཨལ་ཇ་བེར་ཨལ་ས་བཱ་གིས་ཉི་མའི་གསོལ་སྟོན་ཅིག་འགོ་འདྲེན་འཐབ་ས་ལུ་ཡང་དབུ་བཞུགས་གནང་ནུག། ཏེ་འབྲུག་དང་ཀུ་ཝེཊ་ཀྱི་བར་ན་མཛའ་བཤེས་མཐུན་ལམ་འདི་སྒྲིང་སྒྲི་སྦེ་ར་ཡོད་མི་དང་བསྟུན་ན་ཧིང་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་ཡོདཔ་ཨིན། རྩི་རང་ལུ་ཡོད་པའི་ལྷོ་མཚམས་ཀྱི་མི་སྡེ་ཚུ་གིས་ཟླཝ་དང་པའི་གི་ལོ་གསར་འདི་གཅིག་ཁར་འཛོམས་ཏེ་སྦེ་བརྩི་སྲུང་འབད་ཡོདཔ་ད་རྫོང་ཁག་འདི་ནང་ལུ་ལོ་གསར་དེ་སྦེ་བརྩི་མི་འདི་འགོ་དང་པ་ཨིན་མས། ཏེ་མ་གཞི་ཟླཝ་དང་པའི་ལོ་གསར་འདི་ཤར་དང་ནུབ་དེ་ལས་དབུས་ཕྱོགས་ཁ་ཐུག་གི་མི་སེར་ཚུ་གིས་ཡོངས་གྲགས་སྦེ་བརྩི་སྲོལ་ཡོད་རུང་ལྷོ་ཕྱོགས་རྫོང་ཁག་དག་པ་ཅིག་ནང་གི་མི་སེར་ཚུ་གིས་དུས་ཅི་ལོ་གསར་འདི་གཅིག་ཁར་འཛོམས་ཏེ་སྦེ་བརྩི་སྲུང་འབད། གནམ་ལོ་ཤིང་ཕོ་འབྲུག་ལོ་གསརཔ་ཚེས་པའི་ཉིནམ་དང་བསྟུན་ན་གཞོན་ཚུ་བརྩིས་ཏེ་མི་700ལྷགཔ་ཅིག་ལོ་གསར་བརྩི་སྲུང་འབད་བར་རྩི་རང་མཚོ་གླིང་མཁར་རྒེད་འོག་གི་ལྷ་ཁང་ནང་འཛོམས་ནུག། ཏེ་མི་ཚུ་གིས་ཉིནམ་བརྩི་སྲུང་གི་དོན་ལུ་རང་ལུགས་ཀྱི་ལས་རིམ་ཚུ་ཕུལ་ཡོདཔ་ཨིན་མས། དུས་སྟོན་དེ་ཁར་རྩི་རང་རབ་སྡེའི་བླམ་གནས་བརྟན་དང་རྩི་རང་རྫོང་བདག་གིས་དབུ་བཞུགས་གནང་ཡོདཔ་ད་དེ་ནང་ལུ་རྫོང་ཁག་བདག་སྐྱོང་དང་ལུང་ཕྱོགས་ཡིག་ཚང་གི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་ཉིནམ་བརྩི་སྲུང་གི་དོན་ལུ་མི་ལ་ལུ་ཅིག་གིས་འབྲུག་པའི་རང་ལུགས་ཀྱི་བཞེས་སྒོ་ཚུ་འབད་ཡོདཔ་ཨིན་མས། མི་ཚུ་གིས་སླབ་མིའི་ནང་ལོ་གསར་དེ་སྦེ་བརྩི་མི་དེ་གིས་དགའ་སྤྲོ་ཚད་མེདཔ་ཅིག་བྱུང་ཡོདཔ་མ་ཚད་གཅིག་སྒྲིལ་གྱི་ཚོར་བ་ཡང་བྱུང་ཡི་ཟེར་བཤད་ཅི། हामी त तामाङको लोसार त फर्स्टमा मानेको। ལྷོ་མཚམས་ཀྱི་མི་སྡེ་ཚུ་གིས་ཟླཝ་དང་པའི་ལོ་གསར་འདི་བརྩི་སྲུང་འབད་ནི་ཨིན་མས་ཟེར་གོཝ་ད་གནམ་མེད་ས་མེད་སེམས་དགའ་ཡི། དེ་སྦེ་ལོ་གསརཔ་འདི་ལྷོ་མཚམས་པའི་མི་སྡེ་ཚུ་དང་གཅིག་ཁར་བརྩི་ཚུགས་མི་འདི་ལུ་སྐལ་བ་བཟང་ཡི། All the people came from different places to celebrate and witness this event and ནཱ་ལུ་ལོ་གསར་བརྩི་སྲུང་འབད་བར་འཛོམས་མི་ཚུ་ས་གནས་ཁག་ལས་འོང་ནུག། ང་བཅས་ག་ར་དགའ་སྤྲོ་སྟོན་པར་འཛོམས་ཡོདཔ་ཨིན། དེ་བཟུམ་མའི་ལས་རིམ་འགོ་འདྲེན་འཐབ་ད་ལུ་ང་བཅས་རའི་རྒྱལ་ཁབ་ཀྱི་ལམ་ལུགས་སྲོལ་བཟངམ་སྦེ་ཡོད་མི་ཚུ་གི་སྐོར་ལས་ཧ་གོ་ཚུགས་པས། We are now knowing about our previous and tradition and culture around here. ལས་རིམ་དེ་ཡང་མཚོ་གླིང་མཁར་རྒེད་འོག་གི་བླམ་དང་རྫོང་ཁག་དེ་ནང་ལས་མི་དག་པ་ཅིག་གིས་འགོ་འདྲེན་འཐབ་ནུག། ད་དུས་ཅི་ལས་འབདན་ང་བཅས་ནཱ་རྩི་རང་རྫོང་ཁག་ནང་འགོ་དང་པ་སྦེ་ང་བཅས་ག་ར་ང་བཅས་རྟ་མང་ཤར་པ་ད་ག་ར་འབད་རུང་ད་བུདྡྷིསཊ་ང་བཅས་ག་དེམ་ཅིག་ཡོད་མི་འདི་ང་བཅས་ཟླཝ་དང་པའི་ལོ་གསར་འདི་གཅིག་ཁར་སྦེ་ང་བཅས་བརྩི་སྲུང་འབད་གེ་ཟེར་ད་ཨ་ནི་ཅིག་འགོ་འདྲེན་འཐབ། ང་བཅས་ད་ཀོ་མིའུ་ནི་ཊི་འབད་རུང་མི་སེར་ག་ར་གཅིག་གཅིག་ངོ་ཤེས་ཅིག་ཅིག་ནི་ད་གཅིག་གཅིག་ཨ་ནི་འབད་ཚུགས་ནི་གི་དོན་ལུ། ཟླ་བ་དང་པའི་གི་ལོ་གསར། ཏེ་སྤྱིར་ལུ་རྒྱལ་པོའི་ལོ་གསར། ད་ གཅིག་ཁར་ང་བཅས་ལྷོ་མཚམས་ཀྱི་རྫོང་ཁག་རྩི་རང་དང་དེ་བཟུམ་སྦེ་གསར་སྤང་དང་དར་དཀར་ན་ཆུ་ཁ་དང་ཐིམ་ཕུག་ལས་ཡང་ཏེ་ལེ་ཤ་ཅིག་ནཱ་ཕམ་འདི་ཚུ་གཅིག་ཁར་འཛོམས་ཏེ་ཏེ་ར་ང་བཅས་ར་ཏེ་འགོ་ཐོག་དང་པ་སྦེ་ལྷོ་མཚམས་ཀྱི་ཁ་ཐུག་ལས་ཡང་ད་དཔལ་ལྡན་འབྲུག་པའི་གི་ཏེ་ལོ་གསར་ང་བཅས་མཉམ་རུབ་ཀྱི་ཐོག་ལས་བརྩི་སྲུང་ཞུ་གེ་ཟེར། ད་ལས་ཕར་རྫོང་ཁག་དེ་ནང་ཡོད་པའི་ལྷོ་མཚམས་ཀྱི་མི་སྡེ་ཚུ་གིས་ཟླཝ་དང་པའི་ལོ་གསར་འདི་རྒྱལ་ཁབ་ཀྱི་ས་གནས་གཞན་ཁར་བཟུམ་སྦེ་ར་འཕྲོ་མཐུད་དེ་སྦེ་བརྩི་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རིས་དྲོ་པ་སྤུ་ན་ཁ་སྟོད་བི་ས་རྒེད་འོག་སྤྱི་ལེ་ཁ་གཡུས་ཚན་ནང་ལུ་ཐོག་གཅིག་འབད་མི་ཁྱིམ་ཅིག་རྩ་བ་ལས་ར་མེ་གིས་འཚིག་ཡོདཔ་ཨིན་མས། ཏེ་ཁྱིམ་དེ་ནང་ལུ་མི་བཞི་སྡོད་དོ་ཡོདཔ་ད་ཁོང་ཆ་ཁྱབ་ཀྱི་རྒྱུ་དངོས་ཚུ་ག་ར་འཚིག་སོངམ་ཨིན་མས། མེ་རྐྱེན་བྱུང་བའི་སྐབས་ཁྱིམ་ནང་ལུ་མི་ག་ཡང་མ་སྡོདཔ་ལས་མིའི་ཚེ་སྲོག་ལུ་གནོད་སྐྱོན་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། སྟོད་བི་ས་རྒཔོ་གིས་བཤད་མི་ནང་གནད་དོན་དེ་གི་སྐོར་ལས་ཞིབ་དཔྱད་ཚུ་འབད་བའི་སྒང་འབདཝ་ལས་མེ་དེ་ག་ཅི་གུ་ལས་ཤོར་ཡོདཔ་ཨིན་ན་སླབ་མི་ཤེས་པས་ཟེར་ཨིན་མས། ཏེ་ད་རུང་ཁོ་གིས་གཡུས་ཁའི་མི་ཚུ་གིས་རྒྱབ་སྐྱོར་འབད་དེ་སྦེ་བཟའ་ཚང་དེ་གི་དོན་ལུ་གནས་སྐབས་ཀྱི་གཱ་ཅིག་རྐྱབ་ཅི་ཟེར་ཨིན་མས། ཏེ་རྫོང་ཁག་སྐྱིད་སྡུག་ཡིག་ཚང་བརྒྱུད་དེ་སྦེ་ཉམས་རྒུད་བྱུང་མི་བཟའ་ཚང་དེ་ལུ་མི་དབང་མངའ་བདག་རིན་པོ་ཆེའི་སེམས་གསོ་དངུལ་ཀྲམ་ཕྲག་10་དང་དགོས་མཁོ་བའི་ཅ་རྣམ་ཚུ་བྱིན་ཡོདཔ་ཨིན་མས། བཀྲ་ཤིས་སྒང་ལུ་ཕོངས་མེད་རྒེད་འོག་གི་མི་སེར་ཚུ་དུས་ཅི་གནམ་བྱཱར་མ་རནམ་ལས་ཁོང་གི་རྒེད་འོག་ལྟེ་བའི་ལམ་དེ་རྩི་ནག་བཏང་བྱིན་པའི་གི་རེ་ཆེ་བསྐྱེད་དེ་སྦེ་འདུག། ཏེ་ཀི་ལོ་མི་ཊར་8་འབད་མི་རྒེད་འོག་ལྟེ་བའི་ལམ་དེ་སྤྱི་ལོ་2016་ལུ་རྩི་ནག་བཏང་ཡོདཔ་ཨིན་མས། ཨ་ནི་འདི་ཕོངས་མེད་རྒེད་འོག་ལྟེ་བའི་ལམ་ཨིནམ་ད་ལམ་གྱི་ས་གོ་ལ་ལུ་ཅིག་ནང་རྩི་ནག་ཚུ་ལེགས་ཤོམ་སྦེ་ཡོད་དེ་འབད་རུང་ས་གོ་མང་ཤོས་ཅིག་ནང་རྩི་ནག་ཚུ་འབོ་སྟེ་སྦེ་ཧོ་ཀ་འཐེན་ནི་འགོ་བཙུགས་ནུག། ཏེ་ལམ་གྱི་ས་གོ་ལ་ལུ་ཅིག་རོང་ཆུ་ལུད་དེ་འོང་མི་དེ་གིས་མེདཔ་བཏང་ཡོདཔ་ལས་རྒྱུན་སྐྱོང་འཐབ་ཚུགས་པ་ལུ་ལཱ་ཁག་བཏང་སྟེ་ཡོདཔ་ཨིན་མས། ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཁོང་ཆ་ཁྱབ་རྒྱུན་འགྲུལ་འཐབ་ད་ལུ་དུས་ཚོད་ཐེབས་དགོཔ་མ་ཚད་སྣུམ་འཁོར་ཚུ་བཅོ་ཁ་རྐྱབ་ད་ལུ་ཡང་ཟད་འགྲོ་ཐེབས་འགྱོཝ་མས་ཟེར་བཤད་ཅི། གནམ་བྱཱར་ལམ་བདའ་སྟེ་ཧོ་ཀ་ཚུ་ཐོན་ཞིནམ་ལས་འདི་ཚུ་ནང་ཆུ་འཁྱིལ་ཏེ་སྡོདཔ་མས། སྣུམ་འཁོར་བཏང་འགྱོཝ་ད་ཧོ་ཀ་ཚུ་གཏིང་ག་དེམ་ཅིག་ཡོད་ག་མི་ཤེས་དོ་ཡོདཔ་ལས་སྣུམ་འཁོར་ཚུ་དུང་དཔ་མས། ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་སྦེ་ཐོན་དོ་ཡོདཔ་ལས་གཞུང་ལུ་ལམ་འདི་བཅོ་ཁ་རྐྱབ་གནང་ཟེར་ཞུ་ནི་ཨིན། བཀྲ་ཤིས་སྒང་དང་ཕོངས་མེད་ཀྱི་བར་ན་ལམ་གྱི་རྩི་ནག་འདི་ཧ་ལམ་ག་ར་འབོག་འགྱོ་དོ་ཡོདཔ་ལས་རྒྱུན་འགྲུལ་འཐབ་ད་ལུ་ལཱ་ཁག་བཏངམ་མས། ད་རེས་གཞུང་གསརཔ་བྱོན་ཏེ་ཡོདཔ་ལས་ཁོང་གིས་ལམ་འདི་རྩི་ནག་བཏང་ནི་སྦེ་ཁས་བླངས་འབད་ཡོདཔ་བཞིན་དུ་གནད་དོན་འདི་སེལ་གནང་འོང་བའི་རེ་བ་བསྐྱེད་དོ། ཕོངས་མེད་དམངས་མི་གིས་མ་དངུལ་ལངམ་སྦེ་མེདཔ་ལས་རྒེད་འོག་གི་ལམ་འདི་རྩི་ནག་བཏང་མ་ཚུགསཔ་ཨིན་རུང་རྒྱུན་སྐྱོང་གི་ལཱ་ཚུ་འབད་དེ་ར་ཡོད་ཟེར་བཤད་ཅི། ད་རེས་ང་བཅས་ཀྱིས་རྩི་ནག་འབད་མེན་པར་ནམ་ཅིག་གི་སྦེ་ང་བཅས་ནཱ་ལས་རྡོ་རུག་འདི་ཚུ་ནཱ་ལས་ཕར་ར་དྷི་ཚུན་ཚོད་ཏེ་ག་ར་ནམ་ཅིག་སྦེ་བླུགས་ཡི་ཟེར་ཞུ་ནི་ལགས། དེ་སྦེ་བླུགས་པའི་སྐབས་སུ་ལུ་ད་ནཱ་ལུ་ཆར་ཆུ་ཨ་ཙི་མངམ་དེ་ལས་ཨ་ནི་ལྕང་ལས་མངམ་ཆུ་མངམ་མེད་ས་ས་གོ་ནང་འབད་ནི་འདི་གིས་ཏེ་མ་པ་ལས་ར་ང་བཅས་ནི་ད་ལྟོ་ཧིང་སངས་ས་སྦེ་ར་ད་རུང་ཆགས་ད་ཡི་ཟེར་ལོ་གཅིག་ར་དྲན་མ་ཚུགས་ལགས། ལམ་འདི་གིས་མེ་རག་དང་སག་སྟེང་རྒེད་འོག་གི་མི་སེར་ཚུ་བརྩིས་ཏེ་ཁྱིམ་གུང་པ་700་ལྷགཔ་ཅིག་ལུ་ཕན་ཐོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་རྒེད་འོག་ནང་ལུ་སྔོ་ཚལ་ཤེད་ཆེན་སྦོམ་གཅིག་ལས་བརྒལ་མེད་མི་གུ་ལུ་འབུཔ་ཚུ་གིས་གནོདཔ་བཀལ་བའི་དཀའ་ངལ་ཐོན་ཏེ་འབད་འདུག། ཏེ་མ་གཞི་ཇོ་བདག་དེ་གིས་སྔོ་ཚལ་ཤེད་ཆེན་དེ་ནང་ལུ་ཚོད་བསྲེ་གི་རིགས་མ་འདྲཝ་གསུམ་བཙུགས་ཏེ་ཡོད་རུང་འབུཔ་ཚུ་གིས་སྦེ་ཐོན་ཤུགས་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་སྔོ་ཚལ་ཤེད་ཆེན་དེ་ཡང་ཀརྨ་གླིང་རྒེད་འོག་ནང་སྔོ་ཚལ་ཤེད་ཆེན་མེདཔ་འགྱོ་ཡོད་མི་གི་ཅ་ཆས་ཚུ་ལག་ལེན་འཐབ་སྟེ་སྦེ་རྐྱབ་ཡོདཔ་ཨིན་མས། སྐྱེས་ལོ་59་ལང་མི་བྱང་ཆུབ་རྡོ་རྗེ་དང་ཁོ་རའི་བཟའ་ཚང་ཚུ་གིས་སྔོ་ཚལ་ཤེད་ཆེན་ཆུང་ཀུ་ཅིག་ནང་ཚོད་བསྲེ་གི་ལཱ་ཚུ་འབད་ཡོདཔ་ཨིན་པས། ཨིན་རུང་སྔོ་ཚལ་ཤེད་ཆེན་སྦོམ་ཅིག་རྐྱབ་པའི་ཤུལ་མ་གནས་སྟངས་འདི་འགྱུར་བ་སོང་ནུག། དེ་ཡང་ཁོང་བཟའ་ཚང་ཚུ་གིས་ས་ཆ་ཌི་སི་མཱལ་60་དེ་ཅིག་ནང་ཡོད་པའི་སྔོ་ཚལ་ཤེད་ཆེན་འདི་ནང་ན་ཧིང་སྤྱི་ཟླ་དགུ་པའི་ནང་ལས་ཚོད་བསྲེ་གི་ལཱ་ཚུ་འབད་མི་དང་བསྟུན་ད་རེས་ཨེ་མ་དང་རླངས་པན་དང་གི་ལཱ་ཚུ་འབདཝ་ཨིན་པས། ཨིན་རུང་འབུཔ་ཚུ་ལས་བརྟེན་ཏེ་སྟབས་མ་བདེཝ་ཚུ་ཐོན་ཏེ་འདུག། འབུཔ་ཚུ་གིས་གནོདཔ་བཀལ་ཏེ་སྦེ་སྟབས་མ་བདེཝ་ཚུ་ཐོན་ཡི། ཨིན་རུང་སྟབས་མ་བདེཝ་འདི་སེལ་ཚུགས་པའི་རེ་བ་ཡོད། སྔོ་ཚལ་ཤེད་ཆེན་ཆུང་ཀུ་ཚུ་ནང་ལུ་དགུན་ཡང་ཨེ་མ་གི་ལཱ་ཚུ་འབད་ནི་ཡོད། ཏེ་སྔོ་ཚལ་ཤེད་ཆེན་སྦོམ་དེ་ནང་ལུ་ཡང་དགུན་ཨེ་མ་གི་ལཱ་ཚུ་འབད་ཚུགས་པའི་རེ་བ་ཡོད། བྱང་ཆུབ་ལུ་ཚོད་བསྲེ་གི་ལཱ་ཚུ་འབད་ནི་ནང་ཁོ་ར་གི་མནའམ་ཟླ་བ་བཟང་མོ་གིས་ཡང་རྒྱབ་སྐྱོར་འབད་དོ་ཡོདཔ་ད་མོ་གིས་སླབ་མི་ནང་ནང་འདྲེན་འབད་ཡོད་པའི་ཚོད་བསྲེ་ཚུ་དང་གཅིག་ཁར་དོ་འགྲན་འབད་དགོ་པའི་ཁར་འབུཔ་དང་འབྲེལ་བའི་སྟབས་མ་བདེཝ་ཚུ་བྱུངམ་མས་ཟེར་བཤད་ཅི། ཀེ་མི་ཀལ་ག་ཅི་བཙུགས་མི་དེ་ལས་འབུཔ་གིས་མ་བཟའ་འདི་ཚུ་ཁར་རུང་དོ་རུང་ར་ཨ་ནི་ལོསི་ཕོག་མས་ཟེར་སླབ་སྟེ་ད་ར་དོ་རུང་ར་མ་ཀམ་པི་ཊི་ཤཱན་འབད་དགོཔ་ཐོནམ་ད་འདི་ཨ་ཙི་དཀའ་ངལ་འདི་ཐོནམ་མས་ལགས། ཕརསཊ་ཊའིམ་ནང་བཙོངམ་ད་འདི་ཧེ་མ་གི་འདི་110ཐོབ་ཅི། དེ་ལས་ད་འདི་ག་ཏེ་ལས་ཡར་ཐོན་ནུག་པ། ཐོན་སྦེ་དེ་ལས་ད་ལྟོ་འདི་110་100ཙམ་ཅིག། ཏེ་ཊོ་མེ་ཊོ་གི་ཧེ་མ་40འདི་ད་ལྟོ་འདི་25ཨིན། ཏེ་མར་ཨིན་ཌི་ཡ་ནང་ལས་ཐོན། ཨ་ནི་འབདཝ་ད་ཕར་དང་མར་དང་གཅིག་ཁར་ཡང་ཨ་ཙི་ཀམ་པི་ཊི་ཤཱན་འབད་དགོ་པས། ད་རེས་བཟའ་ཚང་འདི་གིས་ཚོད་བསྲེ་གི་རིགས་གསརཔ་ཚུ་བཙུགས་ནི་གི་འཆར་གཞི་མེད་དེ་འབད་རུང་འབུཔ་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་པའི་རེ་བ་འདུག། བཟའ་ཚང་འདི་གིས་སོ་ནམ་འགོ་དཔོན་ཚུ་གི་ལམ་སྟོན་དང་འཁྲིལ་ཏེ་འབུཔ་དང་འབྲེལ་བའི་དཀའ་ངལ་སེལ་ནི་གི་དོན་ལས་གློག་མེ་བཏིང་ནི་དང་ཆུ་ཤོག་དཔྱང་ནི་གི་ཐབས་ལམ་ཚུ་བཏོན་ཏེ་ཡོད་རུང་ཕན་ཐོགས་མ་ཚུགས་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དི་པི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ACC Women's Premier Cup གི་ཀྲི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་གིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་ཨོ་བརས་20ནང་ལུ་རཱནསི་65བཟོ་ཡོད་རུང་བལ་པོ་གི་སྡེ་ཚན་གྱིས་ཨོ་བརསི་12མ་ལངམ་ཅིག་ནང་ར་རཱནསི་དེ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་འདི་མཱོལ་ཌིབསི་དང་བལ་པོ་དེ་ལས་ཧོང་ཀོང་ཚུ་དང་གཅིག་ཁར་སྡེ་ཚན་ལྔ་པའི་ནང་ཚུད་དེ་ཡོདཔ་ད་འབྲུག་པའི་སྡེ་ཚན་གྱིས་གཟའ་ལྷག་པའི་གི་ཚེ་ཧོང་ཀོང་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་དེ་ནང་ལུ་རྒྱལ་ཁབ་16གིས་གྲལ་ཁར་གཏོགས་དོ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་Women's Asia Cup གི་འགྲན་བསྡུར་ནང་ལུ་གོ་སྐབས་ལེན་ཚུགས་ནི་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ལུ་གཟིགས་སྐོར་ནང་བྱོན་གནང་མི་དང་འབྲེལ་ཀུ་ཝེཊ་གི་མི་དབང་རྒྱལཔོ་མཆོག་གིས་ཕེབས་བསུ་ཞུ་ནུག། ACC Women's Premier Cup གི་ཀྲི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་སྦེ་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞི་རྩ་འབད་བ་ཅིན་བྱང་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཁཝ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་གཞན་མི་ས་གནས་ཚུ་ནང་ལུ་ཉིམ་ཤར་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཚེས་ལ་རྒྱུ་བའི་ས་བདག་ངན་པ་དབྱིབས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ཁྱིམ་གྱི་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་གོ་གནས་གསརཔ་བསྐོ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་4གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8ལས་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་ཁྱད་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་བསླབ་སྟོན་པ་དང་སེམས་ཁམས་རིག་པའི་མཁས་མཆོག་དེ་ལས་སེམས་ཁམས་བསླབ་སྟོན་པ་ཚུ་གིས་རྒྱལ་ཁབ་ནང་འདི་དང་འབྲེལ་བའི་གི་གསོ་བའི་ཁྱད་རིག་གི་ལཱ་འབད་ནི་གི་དོན་ལུ་དབང་འཛིན་དང་གཅིག་ཁར་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། དེ་ཡང་གསོ་བ་དང་འཕྲོད་བསྟེན་བཅའ་ཁྲིམས་2002ཅན་མ་དང་འཁྲིལཝ་ད་གསོ་བའི་ཁྱད་རིག་གི་ལཱ་ཚུ་དབང་འཛིན་དང་གཅིག་ཁར་ཐོ་བཀོད་འབད་དེ་ངོས་འཛིན་ཡོད་ན་མ་གཏོགས་གསོ་བ་དང་འཕྲོད་བསྟེན་ཐབས་རིག་གི་ལཱ་འབད་མི་ཆོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱི་འོག་ལུ་གསོ་བ་དང་འཕྲོད་བསྟེན་ཁྱད་རིག་ཚོགས་སྡེ་དང་གཅིག་ཁར་ www.bmhc.gov.bt གི་ཐོག་ལུ་ཐོ་བཀོད་ཚུ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཐོ་བཀོད་མ་འབད་བར་དེ་བཟུམ་མའི་གི་ལཱ་རེ་འབད་མི་ཐོན་པ་ཅིན་འབྲུག་གི་གསོ་བ་དང་འཕྲོད་བསྟེན་ཁྲིམས་ལུགས་2005ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23311002 དང་17655646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་22དང་23ལུ་མཐོ་རིམ་སློབ་གྲྭ་གཞི་བཙུགས་འབད་དེ་མི་ལོ་50འཁོར་བའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་མཐོ་རིམ་སློབ་གྲྭ་དེ་ནང་ལུ་ཤེས་ཡོན་སྦྱང་མི་སློབ་ཕྲུག་བགྲེསཔ་ཚུ་གིས་དུས་སྟོན་བརྩི་སྲུང་ཞུ་ནི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། བཅའ་མར་གཏོགས་འདོད་ཡོད་མི་ཚུ་གིས་རང་སོའི་ཁ་གསལ་ཚུ་གློག་འཕྲིན་ཁ་བྱང་ goldenjubileereg.gnec@rub.edu.bt དང་ཡང་ཅིན་17944158དང་77944158ཀྱི་ཐོག་ལུ་ཐོ་བཀོད་མཛད་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་ནང་ཉིན་གྲངས་21གི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཞིམ་ཞིམ་ཏོག་ཏོ་འདི་མས། ང་གི་ཨ་མ་གི་ལྟོ་འདི་ར་ཞིམ་མས། I love you ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་11གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་རྟ་མ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་དོར་ཁ་འགྱོ་མི་སློབ་དཔོན་ཚེ་རིང་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་དྲུང་ཆེན་བཞི་བསྐོ་བཞག་དང་དམག་སྡེའི་འགོ་དཔོན་10ཚུ་ལུ་གོ་གནས་ཡར་སེང་དེ་ལས་མི་ངོམ་གཉིས་ལུ་སྐབས་གནས་དང་དཔའ་རྟགས་ཚུ་གནང་ཡི། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སློབ་རིམ་10པ་དང་དྲུག་པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་གསལ་བསྒྲགས་འབད་དེ་ཡོདཔ་ཨིན། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་འཇུག་ཅིག་འབད་མི་དང་བསྟུན་ངན་ལྷད་བྱུང་ནི་གི་ཉེན་ཁ་ཡོད་པའི་མི་མང་ཞབས་ཏོག་10ངོས་འཛིན་འབད་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་གཞུང་དྲུང་ཆེན་བཞི་ལུ་བསྐོ་བཞག་གི་དར་དང་དམག་སྡེའི་འགོ་དཔོན་10ཚུ་ལུ་གོ་གནས་ཡར་སེང་གནང་ཡོདཔ་ཨིན། དོ་རུང་མི་དབང་མངའ་ཞབས་མཆོག་གིས་མི་ངོམ་གཉིས་ལུ་སྐབས་གནས་དང་དཔའ་རྟགས་ཚུ་གནང་ཡི། ཏེ་རྟེན་འབྲེལ་དེ་ཁར་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭའི་གཙོ་འཛིན་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་བློན་ཆེན་ཚེ་རིང་སྟོབས་རྒྱས་དེ་ལས་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་གུང་བློན་གོངམ་བག་གྲོ་ཚེ་རིང་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཚུ་གིས་ཡང་གྲལ་ཁར་གཏོགས་གནང་ཡི། གསོ་བའི་ལྷན་ཁག་གི་དྲུང་ཆེན་ངོ་ཚབ་སྤེན་པ་དབང་ཕྱུག་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་དྲུང་ཆེན་ངོ་ཚབ་ཚེ་དབང་སྲིད་རྡོ་རྗེ་དེ་ལས་གནས་ཚུལ་ལྷན་ཁག་གི་དྲུང་ཆེན་ངོ་ཚབ་ལེགས་སྐྱིད་དབངམོ་དང་འབྲུག་གཞུང་འཕྲུལ་རིག་ལས་སྡེ་གི་དྲུང་ཆེན་ངོ་ཚབ་འཇིགས་མེད་བསྟན་འཛིན་ཚུ་ཁོང་རའི་ལྷན་ཁག་དང་ལས་སྡེ་ནང་གི་དྲུང་ཆེན་སྦེ་བསྐོ་བཞག་གནང་ཡོདཔ་ཨིན། ཏེ་དྲུང་ཆེན་ངོ་ཚབ་ཚུ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྤྱི་ལོ་2022ལུ་བསྐོ་བཞག་འབད་ཡོདཔ་ད་དེ་ཡང་ཉུང་ཤོས་ལོ་གཅིག་གི་གནས་ཡུན་ནང་ཁོང་རའི་ལཱ་གི་གྲུབ་འབྲས་གུ་གཞི་བཞག་སྟེ་དྲུང་ཆེན་སྦེ་བསྐོ་བཞག་གནང་ནི་གི་དོན་ལས་གྲོས་འདེབས་ཕུལ་ནི་སྦེ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་འགོ་དཔོན་གསུམ་དང་རྒྱལ་པོའི་སྐུ་སྲུང་དམག་སྡེ་ལས་འགོ་དཔོན་གསུམ་དེ་ལས་རྒྱལ་གཞུང་འབྲུག་གི་འགག་སྡེ་ལས་འགོ་དཔོན་བདུན་ལུ་ཡང་དམག་སྲིད་འོགམ་ལས་དམག་སྲིད་ལུ་གོ་ས་ཡར་སེང་གི་དར་གནང་ཡོདཔ་ཨིན། ད་རུང་མི་དབང་མཆོག་གིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭའི་གཞི་བཙུགས་སྒྲིག་འཛིན་སངས་རྒྱས་རྡོ་རྗེ་ལུ་སྐབས་གནས་དང་དཔའ་རྟགས་གནང་ཡི། ཏེ་སངས་རྒྱས་རྡོ་རྗེ་གིས་འབྲུག་ལུ་ཁྲིམས་ཀྱི་སློབ་གྲྭ་འགོ་དང་པ་གཞི་བཙུགས་འབད་ནི་ནང་ལས་འགུལ་གྱི་མདོ་ཆེན་སྦེ་ཕྱག་ཞུ་ཡོདཔ་ད་སློབ་གྲྭ་དེ་ཡང་སྤྱི་ལོ་2015ལུ་མི་དབང་མངའ་བདག་རིན་པོ་ཆེའི་བཀའ་ཁྲིམས་དང་འཁྲིལ་ཏེ་གཞི་བཙུགས་འབད་ཡོདཔ་ཨིན་མས། དེ་བཟུམ་སྦེ་མི་དབང་མངའ་ཞབས་མཆོག་གིས་སྲོལ་འཛིན་ལས་ཁུངས་ཀྱི་སྒྲིག་ལམ་མཁས་མཆོག་འཇིགས་མེད་འོད་ཟེར་ལུ་ཡང་སྐབས་གནས་དང་དཔའ་རྟགས་གནང་ཡོདཔ་ཨིན། ཏེ་འཇིགས་མེད་འོད་ཟེར་གྱིས་སྤྱི་ལོ་1995ལུ་ཞི་གཡོག་ནང་འཛུལ་བའི་ཤུལ་མ་སྤྱི་ལོ་2008ལས་ཚུར་གསེར་ཁྲི་མངའ་གསོལ་དང་རྒྱལ་བརྒྱུད་ལོ་100འཁོར་བའི་དུས་སྟོན་དེ་ལས་རྒྱལ་བཙུན་ཁབ་ཏུ་བཞེས་པའི་རྟེན་འབྲེལ་དང་རྒྱལ་ཡོངས་དུས་ཆེན་བརྩི་སྲུང་ཚུ་བརྩིས་ཏེ་རྒྱལ་ཡོངས་ཀྱི་ཁག་ཆེ་བའི་དུས་སྟོན་ཚུ་ནང་རང་ལུགས་དང་ལམ་སྲོལ་གྱི་ལས་རིམ་ཚུ་འགོ་འདྲེན་འཐབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ལཱ་དང་ལས་རིམ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་གྲོང་གསེབ་ཀྱི་མི་སེར་ཚུ་གིས་ཤུལ་མའི་ལོ་དག་པ་ཅིག་གི་ནང་ནང་འཁོད་ལུ་སྤྱོད་ནི་དང་ཕྱིར་ཚོང་འཐབ་ནི་གི་དོན་ལས་རིན་གོང་ཆེ་བའི་ཤིང་འབྲས་ཀྱི་ལཱ་ཚུ་འབད་ཚུགས་ནི་ཨིན་མས། དེ་ཡང་རྒྱལ་ཁབ་ནང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནི་གི་ལས་འགུལ་གོ་རིམ་གསུམ་པ་དེ་མི་དབང་རྒྱལ་སྲས་མཆོག་དགུང་ལོ་8བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་སྤ་རོ་ཝང་ཅ་རྒེད་འོག་ལྕང་མཎྜལ་ལས་སྦེ་འགོ་བཙུགས་ནུག། དུས་ཅི་ལས་འགུལ་འདི་གིས་རིན་གོང་ཆེ་བའི་ཤིང་འབྲས་ལྕངམ་ས་ཡ་གཅིག་དང་འབུམ་གཉིས་བཙུགས་ནི་ཨིནམ་ད་སྤྱི་ཟླ་གཉིས་པ་དང་གསུམ་པའི་ནང་ཨལ་མོནཌ་དང་རྟ་མགོ་དེ་ལས་པི་ཀན་ནཊསི་དང་ཀི་ཝི་དེ་ལས་ཨེ་པཱལ་གྱི་ལྕངམ་ཚུ་བཀྲམ་སྟེ་བཙུགས་ནི་ཨིན་མས། དེ་བཟུམ་སྦེ་སྤྱི་ཟླ་དྲུག་པ་དང་བདུན་པའི་ནང་མེ་ཀ་ཌེ་མི་ཡ་ནཊ་དང་ཨར་ཝིན་མེང་གོ་དེ་ལས་གུ་ལི་དང་ཨ་གར་ཝུཌ་དེ་བཟུམ་སྦེ་ཚལ་ལུ་གི་ལྕངམ་ཚུ་བཙུགས་ནི་སྦེ་འདུག། ཏེ་སོ་ནམ་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཤིང་འབྲས་ཀྱི་ལྕངམ་ས་ཡ་གཉིས་དེ་ཅིག་ལེགས་ཤོམ་སྦེ་ར་སྐྱེ་དོ་ཡོདཔ་ཨིན་མས། ལྕངམ་གྱི་རིགས་ཀྱི་གྲངས་ལས་ལ་ལུ་ང་བཅས་ར་གི་ཚན་རིག་གི་ཁ་ཐུག་ལས་འཐུས་ཏེ་གི་སྦེ་བཟོ་བཟོཝ་ཅིག་དང་ཏེ་ཅིག་སོན་ལས་ར་སྐྱེ་སྐྱེ་བའི་གི་ལྕངམ་སྦེ་ཁག་གཉིས་དེ་ཅིག་ཡོད་ཟེར་ཞུ་ནི། ཏེ་ནི་འཐུས་འཐུསཔ་གི་ལྕངམ་གྱི་རིགས་ཀྱི་གྲངས་ལས་ཨིན་པ་ཅིན་ཏེ་ལོ་གསུམ་དང་བཞི་གི་ནང་འཁོད་ནང་ལུ་རྡོག་མ་བཏང་ནི་གི་འགོ་བཙུགས་ཟེར་ཞུ་ནི་ལགས། ཏེ་ཤིང་མ་འཐུས་པར་དེ་ལས་ད་སོན་གྱི་ནང་ལས་དྲངས་ཏེ་གི་ཐད་ཀར་དུ་ལྕངམ་བཟོ་བཟོཝ་གི་ཨིན་པ་ཅིན་ལོ་ལྔ་དང་དྲུག་གི་ནང་འཁོད་ནང་ལུ་རྡོག་མ་བཏགས་ཚུགས་ཟེར་ཞུ་ནི་ལགས། ཏེ་ད་མར་ནཱ་ལས་ཕར་ད་བདུན་ཕྲག་གཅིག་གི་རྒྱབ་ལས་ཏེ་ང་བཅས་ཀྱི་རྫོང་ཁག་20ནང་ལུ་ཏེ་ས་བསིལ་དྲོད་རིམ་དང་བསྟུན་མི་གི་ས་མཐོ་ས་ལུ་གི་ཏེ་ཤིང་འབྲས་ལྕངམ་འདི་ཚུ་བཀྲམ་སྤེལ་འབད་ནི་མས། ཏེ་དེ་ནང་ལུ་ང་བཅས་ཀྱིས་ཡོདཔ་ཅིག་འདི་ཚུ་651། གཉིས་པ་ནང་ལུ་ཏེ་ནངས་པ་གནངས་ཚེ་ཟླཝ་གཉིས་དེ་ཅིག་གི་རྒྱབ་ལས་ཏེ་བསིལ་དྲོད་དྲོད་ཡོད་ས་ལས་ཕར་ཐོག་འདི་ཚུ་མངམ་སྦེ་འདུག། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་1600ཡོདཔ་ཅིག་50ལྷག་ཙམ་ཅིག་དེ་ཅིག་ཏེ་གྲ་སྒྲིག་རྐྱབ་དོ་ཟེར་ཞུ་ནི་ཨིན། ལས་འགུལ་འགོ་འདྲེན་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ལས་འགུལ་འདི་གིས་ཁོང་ལུ་ཕན་སྦོམ་སྦེ་ར་ཐོགས་པའི་རེ་བ་ཡོདཔ་ཨིན་མས། ཏེ་ཤིང་རོགས་བདེ་སྲུངཔ་གི་རྒྱལ་ཡོངས་ལས་ཀྱི་མི་གིས་ཏེ་རུང་ནཱ་ལས་ཤིང་འདི་ཚུ་ཏེ་ནཱ་ལས་འབག་འོང་ཟེར་འདི་ཚུ་ཡང་འབག་འོང་། དེ་ལས་ཁོང་གིས་ང་བཅས་ལུ་ཏེ་བཙུགས་ཐངས་འདི་ཚུ་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར། ཏེ་ག་ར་བར་ན་གུ་ལུ་ས་ཐོ་འདི་ཚུ་ཡང་ག་ར་ཏེ་ཨ་ནི་སྦེ་སྟོན་སྦེ་ཏེ་ཨལ་མོནཌ་དེ་ལས་ཀི་ཝི་དེ་ལས་པ་ལམ་དེ་ལས་ཨེ་པི་རི་ཀོཊ་ག་ར་གནང་ཡི་ལགས། ཏེ་ཨ་ནི་ཚུ་གིས་ད་ཨ་ནི་ཤིང་འབྲས་གོང་སྦོམ་འདི་ཚུ་གིས་ད་ང་བཅས་ར་ཟ་རུང་ང་བཅས་ར་མི་སེར་ལུ་ཟས་བཅུད་ལྡནམ་སྦེ་ཏེ་བཙོང་རུང་རིན་སྦོམ་སྦེ་ཐོབ་སྦེ་ང་བཅས་མི་སེར་ལུ་འོང་འབབ་ལེགས་ཤོམ་སྦེ་འགྱོ་ཚུགས་ནི་གི་རེ་བ་ཡོད། མི་དབང་མངའ་བདག་རིན་པོ་ཆེ་གིས་ཏེ་ཞབས་ལས་ར་གནང་གནང་མི་གི་ཤིང་འབདཝ་ད་ཏེ་རུང་སོ་ནམ་ལྷན་ཁག་གིས་གནམ་མེད་ས་མེད་ཞིབ་འཚོལ་འབད་ཏེ་དམ་ཅིག་གིས་ད་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཟས་བཅུད་ལྡན་མི་གི་ཏེ་བཞེས་སྒོ་ཐོབ་ནི་གི་ཏེ་ལས་རིམ་ཨིན་མས་ལགས། གཉིས་པ་གསུམ་ད་ལུ་ཏེ་མི་སེར་ལུ་འོང་འབབ་བཟོ་ནི་གི་ལས་རིམ་ཨིན་མས། ཏེ་ཨ་ནི་འདི་ཚུ་ག་ར་ལེགས་ཤོམ་སྦེ་ར་ཏེ་ཐོབ་ཚུགས་པའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བདེ་སྲུང་རྒྱལ་ཡོངས་ཞབས་ཏོག་དང་སོ་ནམ་དང་སྒོ་ནོར་ལྷན་ཁག་གཉིས་ཀྱི་མཉམ་འབྲེལ་གྱི་ལས་འགུལ་ཅིག་ཨིན་མི་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་ཡང་འབྲུག་པའི་ན་གཞོན་ཚུ་གྲོང་གསེབ་ནང་སྡོད་བཅུག་ནི་དང་སོ་ནམ་གྱི་ལཱ་འབད་མི་ཚུ་ལུ་རྒྱབ་སྐྱོར་འབད་ནི་དེ་ལས་བཟའ་འཐུང་ཉེན་སྲུང་གི་དོན་ལས་སྤྱི་ལོ་2022ལུ་འགོ་འབྱེད་འབད་ཡོདཔ་ཨིན། ཏེ་ལས་འགུལ་གོ་རིམ་དང་པའི་སྐབས་རྒྱལ་ཁབ་ནང་འཁོད་ལུ་ཟླཝ་ཕྱེད་དང་གསུམ་གྱི་ནང་འཁོད་ཤིང་འབྲས་ཀྱི་རིགས་མ་འདྲཝ་22བཙུགས་ཡོདཔ་ད་གོ་རིམ་གཉིས་པའི་ནང་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་འབུམ་གསུམ་ལྷགཔ་ཅིག་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། འཛམ་གླིང་ནང་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་ཚུ་ལས་བརྟེན་མི་གི་ལཱ་འབད་ཐངས་དང་སྤྲོད་ལེན་འབད་ཐངས་ཚུ་འགྱུར་བ་འགྱོ་དོ་ཡོདཔ་ཨིན་མས། མ་གཞི་འཕྲུལ་རིག་འདི་འབྲུག་རྒྱལ་ཁབ་བཟུམ་གྱི་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ལུ་གསརཔ་ཙམ་ཅིག་ཨིན་རུང་དེ་དང་བསྟུན་པའི་ཐབས་ལམ་དང་ཐབས་ཤེས་ཚུ་ཡང་སྟོན་དགོཔ་འདི་ཁག་ཆེ་ཤོས་ཅིག་ཨིན་མས། དེ་གིས་སྦེ་འབྲུག་མི་ཚུ་ལུ་འཕྲུལ་རིག་འདི་ལས་བརྟེན་ཕན་པ་དང་གནོད་པ་ཚུ་གི་སྐོར་ལས་ཤེས་ཡོན་སྤེལ་ནི་འདི་འཕྲུལ་རིག་འདི་ལེགས་ཤོམ་སྦེ་ལག་ལེན་འཐབ་སྟེ་སྟབས་མ་བདེཝ་དང་ཉེན་ཁ་ཚུ་མར་ཕབ་འབད་ཚུགས་ནི་ཨིན་མས། ཏེ་ད་ལྟོ་གི་གནས་ཚུལ་འདི་ནང་ང་བཅས་ཀྱི་ལཱ་གཡོག་སྦྱོང་བརྡར་འབད་མི་ཚུ་གིས་བྷུ་ཊཱན་AI སོ་སའི་ཊི་ཟེར་མི་འབྲུག་པའི་སྡེ་ཚན་དང་གཅིག་ཁར་ཕྱད་དེ་སྡེ་ཚན་འདི་གིས་འཕྲུལ་རིག་དང་ལྡན་པའི་མི་སྡེ་ཡར་དྲག་གཏང་ནི་གི་ནང་ལཱ་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་སྐོར་ལས་སྙན་ཞུ་བསྡུ་ལེན་འབད་ཡོད་མི་འདི་ཕུལ་གེ་ཟེར་ཞུ་ནི། ད་རེས་ནངས་པ་ཡོངས་འབྲེལ་ཚུ་ནང་ལས་ཕར་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་འདི་ལག་ལེན་འཐབ་སྟེ་བཟོ་ཡོད་པའི་པར་དང་སྒྲ་དེ་ལས་གློག་བརྙན་ཚུ་དར་ཁྱབ་འགྱོ་དོ་ཡོདཔ་ཨིན་མས། མ་གཞི་མི་ལ་ལུ་ཅིག་གིས་འཕྲུལ་རིག་འདི་ཁེ་ཕན་ཆེ་བའི་ལས་རིམ་ཚུ་གི་དོན་ལུ་ལག་ལེན་འཐབ་དོ་ཡོད་རུང་ལ་ལུ་ཅིག་གིས་མི་གི་མིང་གཏམ་ཚུ་མེདཔ་བཏང་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ད་གནད་དོན་མང་ཤོས་ཅིག་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཐོན་དོ་ཡོདཔ་ཨིན་མས། ཏེ་ཨེ་ཨའི་གི་འཕྲུལ་རིག་འདི་འབྲུག་མི་མང་ཤོས་ཅིག་གི་དོན་ལས་གསརཔ་ཙམ་ཅིག་འབདཝ་ལས་ལ་ལུ་ཅིག་གིས་པར་དང་སྒྲ་དེ་ལས་གློག་བརྙན་ཚུ་འཕྲུལ་རིག་འདི་གིས་བཟོ་ཡོདཔ་སྦེ་ཧ་གོ་དོ་ཡོད་རུང་ད་རེས་ཨེ་ཨའི་གི་ཤེས་ཡོན་མེད་མི་ལུ་བརྟེན་མི་ལེ་ཤ་ཅིག་གིས་ར་གནད་དོན་འདི་ཚུ་འཕྲུལ་རིག་འདི་གིས་བཟོ་ཡོདཔ་སྦེ་མི་ཤེས་དོ་ཡོདཔ་ཨིན་མས། དེ་གིས་སྦེ་བྷུ་ཊཱན་ཨེ་ཨའི་སོ་སའི་ཊི་ཟེར་མི་སྡེ་ཚན་གྱིས་མི་ཚུ་ལུ་ཨེ་ཨའི་གི་ཤེས་ཡོན་ཆ་ཚང་སྦེ་སྤེལ་ཏེ་གནད་དོན་འདི་ཚུ་སེལ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཏེ་སྡེ་ཚན་གཞི་བཙུགས་འབད་མི་ཀུན་བཟང་སྟོབས་རྒྱས་ཀྱིས་སླབ་མིའི་ནང་ཁོང་གི་ཁ་ཐུག་ལས་གནད་དོན་བཞི་ལུ་གཙོ་རིམ་བཟུང་དོ་ཟེར་ཨིནམ་ད་དེ་ཡང་མི་རྒན་གཞོན་བར་གསུམ་ག་ར་གཅིག་ཁར་འཛོམས་བཅུག་སྟེ་གྲོས་བསྡུར་དང་འབྲེལ་བ་དེ་ལས་ཤེས་ཡོན་བརྗེ་སོར་ཚུ་འབད་དེ་འཕྲུལ་རིག་དང་ལྡན་པའི་མི་སྡེ་ཅིག་སྦེ་བཟོ་ནི་ནང་བརྩོན་ཤུགས་བསྐྱེད་དོ་ཟེར་བཤད་ཅི། Focus number two is, you know, informing public or people on གཙོ་རིམ་གཉིས་པ་འདི་མི་ཚུ་ལུ་ཨེ་ཨའི་ལས་བརྟེན་པའི་ཕན་ནུས་ཀྱི་སྐོར་ལས་གོ་བརྡ་སྤེལ་ནི་འདི་ཨིན། དེ་ལས་གཙོ་རིམ་གསུམ་པ་འདི་གཞུང་གིས་མཛད་མི་ཕྱག་ལཱ་ཚུ་ལུ་ལྷན་ཐབས་ཀྱི་དོན་ལས་སྲིད་བྱུས་ཚུ་བརྩམ་ནི་འདི་ཨིན། ཏེ་ང་བཅས་ཀྱིས་སྲིད་བྱུས་ཆ་ཚང་ཅིག་བརྩམ་ནི་གི་དོན་ལས་ཞིབ་འཇུག་དང་བརྟག་ཞིབ་ཚུ་འབད་དེ་གནས་སྡུད་དང་གྲུབ་འབྲས་ཚུ་བཀོད་ནི་ཨིན། དེ་ལས་གཙོ་རིམ་མཇུག་ར་མི་སྡེ་ནང་གྲོས་བསྡུར་ག་བཟུམ་ཅིག་འབད་རུང་དེ་ནང་ལས་ཐོན་པའི་གནད་དོན་ཚུ་མི་མང་ལུ་ཕན་ཐོགས་ནི་གི་དོན་ལས་དངོས་སུ་སྦེ་ལག་ལེན་འཐབ་ཚུགསཔ་བཟོ་ནི་ཨིན། Into creating a real usable tools that will benefit the public. ཏེ་སྡེ་ཚན་འདི་གིས་རྒྱལ་ཁབ་ནང་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་ལཱ་དང་ལས་རིམ་ཚུ་དེ་འཕྲོ་ལས་ར་འགོ་འདྲེན་འཐབ་ནི་གི་དོན་ལས་སྡེ་ཚན་གྱི་འཐུས་མི་ཚུ་ད་རིས་ཀྱི་ཟླ་མཇུག་ཁར་འཛོམས་ནི་གི་འཆར་གཞི་འདུག། The digital economy is a reality. Artificial intelligence. ད་རེས་འཕྲུལ་རིག་ལས་བརྟེན་པའི་དཔལ་འབྱོར་འདི་དངོས་སུ་སྦེ་ར་བྱུང་སྟེ་ཡོདཔ་ལས་Artificial Intelligence of Things བཟུམ་གྱི་འཕྲུལ་རིག་གསརཔ་ཚུ་གོང་འཕེལ་འགྱོ་ནི་ཨིནམ་འདི་ངེས་བདེན་ཨིན། དེ་གིས་སྦེ་ང་བཅས་ག་ར་གཅིག་ཁར་འཛོམས་དགོཔ་འདི་ཁག་ཆེ། ཏེ་སྡེ་ཚན་འདི་ནང་ལས་ཨེ་ཨའི་ལས་བརྟེན་པའི་གི་ཁེ་ཕན་ཚུ་གི་སྐོར་ལས་ལྷབ་ནི་གི་མནོ་བསམ་ཡོད། Members in Bhutan and elsewhere. AI, artificial intelligence is ཨེ་ཨའི་ལས་བརྟེན་པའི་ཁེ་ཕན་ཚུ་ཧ་གོ་མི་དང་བསྟུན་འཕྲལ་ཁམས་ཅིག་ཁར་མི་རྒན་གཞོན་མེད་པར་ག་ར་གིས་ལག་ལེན་འཐབ་ནི་འགོ་བཙུགས་ནུག། དེ་གིས་སྦེ་སྡེ་ཚན་འདི་ནང་ལས་ཨེ་ཨའི་ལས་བརྟེན་ཁེ་ཕན་ཚུ་ག་དེ་སྦེ་ར་ཡོདཔ་ཨིན་ན་དང་མི་ངོ་རྐྱང་ཚུ་ལུ་རྒྱུན་ལས་མཇུག་སུ་དམིགས་གཏད་ཚུ་སྒྲུབ་ནི་ནང་ལམ་སྟོན་ག་དེ་སྦེ་ར་འབད་འོང་ག་གི་སྐོར་ལས་ལྷབ་ནི་གི་རེ་བ་བསྐྱེད་དོ། Benefit us in the near future. ད་རུང་སྡེ་ཚན་འདི་གིས་ཨེ་ཨའི་གི་ལག་ཆས་ཚུ་ལག་ལེན་འཐབ་ཐངས་ཀྱི་སྐོར་ལས་ཡང་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གསརཔ་ཅིག་འབདཝ་ལས་ད་རེས་འབྲུག་པའི་བརྡ་དོན་ཚུ་མེད་པའི་དཀའ་ངལ་ཐོན་དོ་ཡོདཔ་ལས་སྡེ་ཚན་འདི་གིས་ཞི་བའི་མི་སྡེ་ལས་ཚོགས་ཚུ་དང་གཅིག་ཁར་མཉམ་འབྲེལ་འབད་ནི་ལུ་བལྟ་དོ་ཡོདཔ་ཨིན་མས། དེ་གིས་སྦེ་སྡེ་ཚན་འདི་གིས་ཨེ་ཨའི་གི་ཤེས་ཡོན་སྤེལ་ནི་གི་དོན་ལས་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་གཅིག་ཁར་མཉམ་འབྲེལ་འབད་དོ་ཡོད་མི་དང་བསྟུན་ལྟེ་བ་འདི་གིས་ལས་འགུལ་གྱི་གྲོས་ཆོད་འདི་པྲོ་གརམ་མཉམ་འབྲེལ་པ་ཚུ་ལུ་བཙུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དབང་མོ་དང་ཚེ་རིང་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལོ་ངོ་10་དེ་ཅིག་གི་ཧེ་མ་མི་སྡེ་བརྡ་བརྒྱུད་ཚུ་ཡོངས་འབྲེལ་ཐོན་མི་དང་བསྟུན་ཡོངས་འབྲེལ་ཚུ་ནང་ལས་ཕར་མང་ཤོས་ཅིག་ར་ཆོག་ཐམ་མེད་མི་ཚུ་གིས་ཚོང་ལཱ་འབད་ནི་གི་སྲོལ་འདི་ཡར་སེང་སོང་སྟེ་འདུག། ཏེ་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ནང་ཡོངས་འབྲེལ་བརྒྱུད་དེ་ཚོང་ལཱ་འབད་ནི་གི་ཆོག་ཐམ་ཆགས་མི་80་དེ་ཅིག་ལས་བརྒལ་ཐོ་བཀོད་འབད་དེ་མེདཔ་ཨིན་མས། ད་རེས་ཆོག་ཐམ་མེད་པར་ཡོངས་འབྲེལ་བརྒྱུད་དེ་ཚོང་ལཱ་འབད་མི་ཚུ་ཡར་སེང་འགྱོ་མི་དང་བསྟུན་དམིགས་བསལ་གྱིས་ར་སིལ་ཚོང་རྐྱབ་མི་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཡོངས་འབྲེལ་བརྒྱུད་དེ་ཚོང་ལཱ་འབད་མི་ཚུ་གིས་ཅ་ཆས་ཚུ་ཡང་མཁོ་མངགས་འབད་མི་དང་འཁྲིལ་ཏེ་སྐྱེལ་ལེན་འབད་དོ་ཡོདཔ་ལས་ཚོང་ཁང་ཚུ་སྒོ་ཕྱེ་སྟེ་ཁང་གླ་སྤྲོད་མི་དགོ་དོ་ཡོདཔ་ཨིན་མས། ཏེ་ཆོག་ཐམ་མེད་མི་མང་ཤོས་ཅིག་གིས་ར་ཁོང་རའི་ཅ་ཆས་ཚུ་ཡོངས་འབྲེལ་ནང་དང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙོང་དོ་ཡོདཔ་ལས་མི་ཚུ་གིས་དེ་ནང་ལས་མཁོ་མངགས་འབད་དོ་ཡོདཔ་ཨིན་མས། མི་ཚུ་གིས་ཚོང་ཁང་ནང་ལས་ཐོབ་མི་ཅ་ཆས་དང་ཡོངས་འབྲེལ་ནང་ལས་ཐོབ་མི་གཉིས་ཀྱི་བར་ན་ག་བསྡུར་རྐྱབ་ལྟཝ་ཨིན་མས། ཐིམ་ཕུག་ལུ་ཡོད་པའི་ཚོང་པ་ཚུ་གིས་སླབ་མིའི་ནང་ཡོངས་འབྲེལ་བརྒྱུད་དེ་ཚོང་ལཱ་འབད་མི་ཚུ་གི་དོན་ལས་སྒྲིག་གཞི་ཅིག་མེད་མི་དང་ཡང་ཅིན་དམ་དམ་སྦེ་ལག་ལེན་མ་འཐབ་མི་ལུ་བརྟེན་ཚོང་ཁྲལ་ཚུ་བཏབ་མི་དགོ་པས་ཟེར་བཤད་ཅི། དེ་གིས་སྦེ་ཡོངས་འབྲེལ་བརྒྱུད་དེ་ཚོང་ལཱ་འབད་མི་ཚུ་གིས་ཅ་ཆས་ཚུ་གོང་ཚད་ཁེ་ཏོག་ཏོ་སྦེ་བཙོངམ་མས་ཟེར་ཨིན་མས། མངམ་ར་ཚོང་ལཱ་ཨ་ནི་སྦེ་འབད་ནི་འདི་གིས་ཏེ་མངམ་ར་པ་རའིསི་འདི་རེནཊ་འདི་ཚུ་ནང་མངམ་འགྱོཝ་མེན་ན། ཨ་ནི་འབད་ནི་འདི་གིས་ད་ཨོན་ལའིན་འདི་ཚུ་གིས་འབད་བ་ཅིན་འདི་རུང་མ་པ་ཨོན་ལའིན་བཙོང་མི་འདི་ཚུ་འདི་ཉུང་སྦེ་བཙོངམ་མེན་ན། མ་པ་ཉུང་སྦེ་བཙོངམ་ད་ལུ་ང་བཅས་ཀྱིས་འདི་མངམ་རེནཊ་སྤྲོད་དགོཔ་འབད་ནི་འདི་གིས་མ་པ་ཧའི་སྦེ་ར་འོངམ་མས་ལགས། ད་ལའི་སེནསི་འདི་ཚུ་འདི་ཁོང་གི་ལའི་སེནསི་འདི་ཚུ་འདི་ད་ལེགས་ཤོམ་སྦེ་ཅོག་ཁར་རྐྱབ་ཨ་ནི་བལྟ་དགོཔ་བཟུམ་ཅིག་འདུག། ཚོང་གནམ་མེད་ས་མེད་བཙོང་མི་ཚུགས་པས། དེ་ལས་ད་ཨ་ནི་ཚོང་ཨ་ཙི་རེ་ཨ་ནི་ཉུང་མི་ད་རུང་ཨོན་ལའིན་ནང་ཨིན་ནི་གིས་ཨ་ནི་གིས་ཨ་ཙི་ཐོ་ཕོག་པས་ལགས་ང་བཅས་ལུ། མི་འདི་ཚུ་གིས་འདྲི་ར་འདྲི་མས་པ། དེ་ནཱ་འོངམ་ད་ལུ་ལགས་ཨོན་ལའིན་ནང་ཨ་ནི་སྦེ་བཙོང་ནུག་ཨ་ནི་སྦེ་བཙོང་ནུག་ཨ་ནི་བཟུམ་ཡོད་ག་ཟེར་འདྲི་མས་པ་ལགས་མི་འདི་ཚུ་གིས། ཏེ་ང་བཅས་ནཱ་ད་རུང་ཁོང་གིས་བཟུམ་སྦེ་ཏེ་ཀོ་ལི་ཊི་འདི་ག་དེ་སྦེ་ཨིན་ན་མི་ཤེས་པས་ལགས་ཁོང་གིས། ཏེ་ཨ་ནི་ར་ཚད་དེ་མས་མི་འདི་ཚུ་གིས་ནཱ་འོངམ་ད་ལུ། ཏེ་ཨ་ནི་འབདཝ་ད་ཐོ་ཕོག་མས་ལགས། ཁྲལ་འདི་ཚུ་འདི་ད་ང་བཅས་ཀྱིས་ཕུལ། དེ་ལས་རུང་ཚོང་འདི་ཁོང་གིས་བཙོང་འབདཝ་ད་ཏེ་ང་བཅས་ལུ་ཏེ་མ་པ་ལས་ར་ཨ་ཙི་ཅིག་སྟབས་མི་བདེ་ཏེ་ལགས། དེ་ལུ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་བཀོད་མིའི་ནང་ཡོངས་འབྲེལ་བརྒྱུད་དེ་ཚོང་ལཱ་འབད་མི་ཚུ་གིས་ཚོང་ལཱ་འབད་ནི་གི་དོན་ལས་ས་གོ་བརྟན་ཏོག་ཏོ་ཅིག་དགོཔ་མེདཔ་ལས་ལྟ་རྟོག་འབད་ནི་ནང་ལཱ་ཁག་འདུག་ཟེར་ཨིན་མས། ཨིན་རུང་ལྷན་ཁག་དང་འཁྲིལཝ་ད་ན་ཧིང་ཆ་འཇོག་འབད་དེ་ཡོད་མི་ཡོངས་འབྲེལ་ཚོང་ལཱ་གི་སྲིད་བྱུས་དེ་ལག་ལེན་འཐབ་ནི་གི་དོན་ལས་དང་ལེན་འཆར་གཞི་ཅིག་བརྩམ་པའི་བསྒང་ར་ཡོད་ཟེར་བཤད་ཅི། དེ་མ་ཚད་ཡོངས་འབྲེལ་ཚོང་ལཱ་གི་ལམ་སྟོན་དེ་ཡང་འཕྲལ་ཁམས་ཅིག་ཁར་བཟོ་གྲྭ་ཚོང་འབྲེལ་གྱི་བཅའ་ཡིག་དང་སྒྲིག་གཞི་2023ཅན་མ་དང་གཅིག་ཁར་མཉམ་སྡེབ་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ད་རེས་ཀྱི་རྩིས་ལོ་ནང་ཆོག་ཐམ་མེད་པར་ཡོངས་འབྲེལ་བརྒྱུད་དེ་ཚོང་ལཱ་འབད་མི་ཚུ་གིས་གཡོ་སྒྱུའི་བྱ་ངན་འབད་ཡོད་པའི་སྐོར་ལས་ཉོགས་བཤད་ཁག་12ཐོ་བཀོད་འབད་ནུག། དེ་དབང་འཛིན་དང་འཁྲིལཝ་ད་ཉོགས་བཤད་ཁག་བཞི་དེ་བདའ་ཟུན་མ་ཚུགས་པར་ལུས་ཡོདཔ་མ་གཏོགས་གནད་དོན་མང་ཤོས་ཅིག་ནང་ར་ཏི་རུ་ཚུ་ལོག་སྤྲོད་བཅུག་སྟེ་ཡོདཔ་ཨིན་མས། དེ་གིས་སྦེ་དབང་འཛིན་དེ་གིས་བཀོད་མི་ནང་དེ་བཟུམ་གྱི་གནད་དོན་རེ་ཐོན་པ་ཅིན་ཁྲིམས་སྲུང་འགག་པ་ལས་རྒྱབ་སྐྱོར་ལེན་དགོཔ་ཁག་ཆེ་ཟེར་ཨིན་མས། དེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་བཤད་མི་ནང་དབང་འཛིན་དེ་གིས་ངོ་ཤེས་མི་དང་ཡང་ཅིན་ཆོག་ཐམ་མེད་པར་ཡོངས་འབྲེལ་བརྒྱུད་དེ་ཚོང་ལཱ་འབད་མི་དང་འབྲེལ་བ་འཐབ་ནི་ལས་འཛེམ་དགོ་པའི་སྐོར་ལས་མི་ཚུ་ལུ་གོ་བརྡ་སྤེལ་ཏེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དབང་མོ་དང་ཚེ་རིང་གཡུ་སྒྲོན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སློབ་རིམ་10པ་དང་དྲུག་པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་གསལ་བསྒྲགས་འབད་དེ་ཡོདཔ་ཨིན། དེ་སློབ་རིམ་10པ་དང་དྲུག་པ་གཉིས་ཆ་རའི་ནང་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་70ལྷགཔ་ཅིག་ཡོདཔ་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་འཁྲིལ་བ་ཅིན་སློབ་རིམ་10པའི་མཐར་འཁྱོལ་མི་གི་ཚད་གཞི་དེ་སྤྱི་ལོ་2022དང་ཕྱདཔ་ད་བརྒྱ་ཆ་2ལྷགཔ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། འབྲུག་འབྲིང་རིམ་ཤེས་ཡོན་ལག་ཁྱེར་གྱི་ཆོས་རྒྱུགས་དེ་སློབ་རིམ་10པའི་སློབ་ཕྲུག་10500ལྷགཔ་ཅིག་གིས་བཀལ་ཡོདཔ་ཨིན་མས། ཏེ་ཨིང་ལིཤ་གི་ཆོས་ཚན་ནང་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་95ཡོད་མི་དེ་མཐོ་ཤོས་ཅིག་ཨིན་རུང་རྩིས་ཀྱི་ཆོས་ཚན་ནང་མཐར་འཁྱོལ་མི་གི་ཚད་གཞི་བརྒྱ་ཆ་35དེ་ཅིག་ཡོད་མི་དེ་དམའ་ཤོས་ཅིག་ཨིན་མས། སློབ་རིམ་10པའི་ཆོས་རྒྱུགས་ནང་སྤུ་ན་ཁ་ལུ་ཡོད་པའི་ཨོ་རྒྱན་རིག་པའི་འབྱུང་གནས་ལས་གཡུ་སྒྲོན་ལག་གི་མཚོ་མོ་གིས་སྐུགས་ཚད་བརྒྱ་ཆ་94ཐོབ་སྟེ་ཨང་དང་པ་ཐོན་ནུག། དེ་བཟུམ་སྦེ་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་ལས་སྣང་གསལ་ཆོས་སྐྱིད་ཀྱིས་སྐུགས་ཚད་བརྒྱ་ཆ་93.4ཐོབ་སྟེ་ཨང་གཉིས་པ་དང་བློ་གསལ་གླིང་འབྲིང་རིམ་སློབ་གྲྭ་བར་མའི་ནང་ལས་སངས་རྒྱས་སྒྲོལ་མ་གིས་སྐུགས་ཚད་བརྒྱ་ཆ་93.2ཐོབ་སྟེ་ཨང་གསུམ་པ་ཐོན་ཏེ་འདུག། ཏེ་ཨང་དང་པ་ཐོན་མི་གཡུ་སྒྲོན་གྱིས་སླབ་མི་ནང་གྲུབ་འབྲས་དེ་སྦེ་ཐོན་མི་དེ་མོ་རྟ་རྒྱུག་ཆོས་རྒྱུགས་ལས་བརྟེན་ཏེ་ཨིན་ཟེར་བཤད་ཅི། I was truly happy and it was completely unexpected. གྲུབ་འབྲས་ཚུ་རེ་བ་ལས་ལྷག་སྟེ་ཐོན་ཡོདཔ་ལས་ཧ་ལས་དགོཔ་ཐོན་ཡི། གྲུབ་འབྲས་དེ་སྦེ་ཐོན་མི་དེ་ཡང་སློབ་དཔོན་དང་ཕམ་དེ་ལས་ཆ་རོགས་ཚུ་གི་རྒྱབ་སྐྱོར་ལས་བརྟེན་ཨིནམ་ལས་ཁོང་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ང་གིས་འབྲུག་འབྲིང་རིམ་ཤེས་ཡོན་ལག་ཁྱེར་གྱི་ཆོས་རྒྱུགས་འདི་ཚར་གཉིས་བཀལ་དོ་བཟུམ་སྦེ་ཚོར་ཡི། དེ་ཡང་མོ་བཏབ་ཆོས་རྒྱུགས་དང་ལོ་ལྟར་གྱི་ཆོས་རྒྱུགས་ཨིནམ་ད་ང་གིས་མོ་བཏབ་ཆོས་རྒྱུགས་ནང་འོང་མི་ཚུ་དང་འཁྲིལ་ཏེ་གྲ་སྒྲིག་འབད་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོན་ཡི། And I studied accordingly to what came during the trial, and it really helped me a lot. དེ་ལས་སྐད་ཡིག་དང་ལམ་སྲོལ་ཆོས་ཚན་ནང་བཀྲ་ཤིས་ལྷ་མོ་གིས་སྐུགས་ཚད་བརྒྱ་ཆ་89.4ཐོབ་སྟེ་ཨང་དང་པ་ཐོན་ཡོདཔ་ད་ཉི་མ་རྡོ་རྗེ་གིས་ཨང་གཉིས་པ་ཐོན་ནུག། དེ་བཟུམ་སྦེ་བསོད་ནམས་གུང་ལེན་རྡོ་ཡ་གིས་ཨང་གསུམ་པ་ཐོན་ཡོདཔ་ད་ཁོང་གསུམ་ཆ་ར་ཀྲོང་གསར་ལུ་ཡོད་པའི་སྟག་རྩེ་སློབ་གྲྭ་ལྟེ་བ་ནང་ལས་ཨིན་མས། ཆོས་རྒྱུགས་ཀྱི་གྲུབ་འབྲས་ཨ་ནི་བཟུམ་ཅིག་ཐོབ་ད་ལུ་ཏེ་དང་པ་ར་ང་ར་གི་ཕམ་དང་སྤུན་ཆ་དེ་ལས་སློབ་དཔོན་འདི་ཚུ་ལུ་ཏེ་དཔེ་ཆ་ལྷབ་པའི་གི་ནམ་དུས་ལུ་ཏེ་རྒྱབ་སྐྱོར་མཛད་གནང་མི་འདི་ལུ་ཏེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་ར་གི་ཆ་རོགས་ཚུ་ལུ་ཡང་ཏེ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཆོས་རྒྱུགས་ཀྱི་གྲུབ་འབྲས་ཨ་ནི་བཟུམ་ཅིག་ཐོབ་པས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་དང་གཅིག་ཁར་ལུ་ཏེ་མ་འོངས་པ་ནང་ཡང་ཏེ་དེ་བ་དྲག་སྦེ་ཏེ་འབད་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ཆོས་རྒྱུགས་ལྟ་རྟོག་ངོ་ཚབ་དང་འཁྲིལཝ་ད་ད་རེས་སློབ་རིམ་10པའི་མཐར་འཁྱོལ་གྱི་ཚད་གཞི་ཡར་སེང་འགྱོ་མི་དེ་ཡང་སློབ་ཕྲུག་ཚུ་མོ་བཏབ་ཀྱི་ཆོས་རྒྱུགས་ཚུ་ནང་གོམས་འདྲིས་ཚུད་ནི་དེ་གིས་ཨིན་ཟེར་བཤད་ཅི། I have interacted with few teachers and by myself thinking. སློབ་དཔོན་ཚུ་དང་བསྟུན་གྲོས་འབད་བའི་སྐབས་དང་ང་ར་གི་ཉམས་མྱོང་ལས་བལྟ་བ་ཅིན་འབྲུག་གི་སློབ་གྲྭ་དང་བརྟག་ཞིབ་ཚོགས་སྡེ་གི་ཧོངས་ལས་མོ་བཏབ་ཆོས་རྒྱུགས་ཀྱི་འདྲི་ཤོག་ཚུ་བཏང་མི་དེ་གིས་སློབ་ཕྲུག་ཚུ་ལུ་ཕན་སྦོམ་སྦེ་ར་ཐོགས་ནུག་ཟེར་མནོཝ་མས། ཏེ་མཐར་འཁྱོལ་གྱི་ཚད་གཞི་དེ་བརྒྱ་ཆ་2.21འབདཝ་ལས་རྟགས་མཚན་ལེགས་ཤོམ་ཅིག་ཨིན། You have seen that it is increased by 2.20, which is a huge percentage increase in performance ལགས། དེ་བཟུམ་སྦེ་ཚོགས་སྡེ་དེ་གིས་སློབ་རིམ་དྲུག་པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་ཡང་གསལ་བསྒྲགས་འབད་དེ་ཡོདཔ་ཨིན། དེ་ཡང་གཞལམ་སྒང་སློབ་གྲྭ་ཆུང་བ་ནང་ལས་ནང་གསལ་བསྟན་འཛིན་ལྷ་འཛིན་གྱིས་སྐུགས་ཚད་བརྒྱ་ཆ་ལས་བརྒྱ་ཆ་མ་ལངམ་ཅིག་ཐོབ་སྟེ་ཨང་དང་པ་ཐོན་ཏེ་འདུག། དེ་བཟུམ་སྦེ་སྤ་རོ་ལུ་ཡོད་པའི་ལམ་གོང་འབྲིང་རིམ་སློབ་གྲྭ་འོག་མའི་ནང་ལས་འཆི་མེད་སྒྲོལ་མ་གིས་སྐུགས་ཚད་བརྒྱ་ཆ་96.75ཐོབ་སྟེ་ཨང་གཉིས་པ་དང་དགེ་ལེགས་ཕུག་འབྲིང་རིམ་སློབ་གྲྭ་འོག་མའི་ནང་ལས་རྟ་མགྲིན་དབང་མོ་རྡོ་རྗེ་གིས་ཨང་གསུམ་པ་ཐོན་ཡོདཔ་ཨིན་མས། ཏེ་སློབ་རིམ་དྲུག་པའི་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་72.39ཨིནམ་ད་ན་ཧིང་སྤྱི་ཟླ་12པའི་ནང་སློབ་རིམ་དྲུག་པའི་སློབ་ཕྲུག་སྟོང་ཕྲག་11ལྷགཔ་ཅིག་གིས་གཞུང་གི་ཆོས་རྒྱུགས་བཀལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་མང་ཞབས་ཏོག་ནང་ངན་ལྷད་ཀྱི་བརྟག་ཞིབ་འབད་བའི་སྐབས་འཆར་དངུལ་ནང་གཡོ་སྒྱུ་འབད་མི་དང་དྭངས་གསལ་དང་འགན་འཁྲི་ཚུ་མེད་མི་ལུ་བརྟེན་མི་མང་ལས་སྡེ་ནང་དབང་ཚད་ལོག་སྤྱོད་དང་ཁེ་ཕན་བརྟག་དཔྱད་ཚུ་བྱུང་སྟེ་ཡོདཔ་སྦེ་མཐོང་ནུག། ད་རུང་ཞིབ་འཇུག་འབད་བའི་སྐབས་ངན་ལྷད་བྱུང་ནི་གི་ཉེན་ཁ་ཡོད་པའི་མི་མང་ཞབས་ཏོག་10ཡང་ངོས་འཛིན་འབད་ནུག། ཏེ་ཞིབ་འཇུག་འདི་ཡང་ན་ཧིང་འགོ་འདྲེན་འཐབ་མི་དང་བསྟུན་སྙན་ཞུ་འདི་འཕྲལ་ཁམས་ཅིག་ཁར་པར་སྐྲུན་འབད་དེ་འདུག། ངན་ལྷད་བྱུང་ནི་གི་ཉེན་ཁ་ཡོད་མི་མི་མང་ཞབས་ཏོག་ཚུ་གི་གྲས་ལས་གཅིག་ནགས་ཚལ་དང་འབྲེལ་བའི་ཞབས་ཏོག་ཚུ་ཨིན་མས། དེ་ཡང་ཞིབ་འཇུག་དང་འཁྲིལཝ་ད་རབས་ཆད་ནི་གི་ཉེན་ཁ་ཡོད་པའི་སྐྱེ་ལྡན་རིགས་སྣ་ཚུ་ཚོང་འབྲེལ་འཐབ་ནི་དང་ཆོག་ཐམ་ཚུ་ལེན་ནི་ནང་ནང་གསུག་ལེན་མི་དེ་གིས་མི་མང་གི་ཧོངས་ལས་དབང་འཛིན་ཚུ་ལུ་བློ་གཏད་མ་ཚུགསཔ་ཐལ་ཏེ་འདུག་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2022ལོའི་རྒྱལ་ཡོངས་དྲང་སྤྱོད་ཀྱི་བརྟག་ཞིབ་སྙན་ཞུ་ནང་ཡང་བསམ་ལན་བཀོད་མི་23གྱིས་འགོ་དཔོན་ཚུ་ལུ་ནང་གསུག་སྤྲོད་དེ་ཡོདཔ་སྦེ་བཀོད་དེ་ཡོདཔ་ཨིན་མས། དེ་ལས་ངན་ལྷད་ཀྱི་ཉེན་ཁ་ཡོད་མི་གཞན་མི་ལས་སྡེ་ཅིག་འདི་སོ་ནམ་དང་སྒོ་ནོར་གྱི་ཞབས་ཏོག་ཚུ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་སོ་ནམ་དང་སྒོ་ནོར་གྱི་ལས་སྡེ་ནང་ཞབས་ཏོག་ཚུ་བྱིནམ་ད་ལུ་ངན་ལྷད་འབད་མི་དེ་གིས་རྒྱལ་ཁབ་ནང་དཔལ་འབྱོར་གྱི་ལས་སྣ་ཚུ་ལུ་བྱེམ་ཕོག་སྟེ་འདུག་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2022ལོའི་རྒྱལ་ཡོངས་དྲང་སྤྱོད་ཀྱི་བརྟག་ཞིབ་སྙན་ཞུ་དང་འཁྲིལ་རུང་ཡང་སོ་ནམ་དང་སྒོ་ནོར་གྱི་ཞབས་ཏོག་ལེན་མི་29གིས་ཞབས་ཏོག་ཚུ་ལེནམ་ད་ལུ་ནང་གསུག་བྱིན་ཡོདཔ་ཨིན་མས། དེ་དང་གཅིག་ཁར་ཞིབ་འཇུག་གི་སྐབས་ལུ་བསམ་ལན་བཀོད་མི་65ལྷགཔ་ཅིག་གིས་གསོ་བའི་ཞབས་ཏོག་ནང་ལུ་ཡང་ངན་ལྷད་བྱུང་ནི་གི་ཉེན་ཁ་སྦོམ་འདུག་ཟེར་བཀོད་ནུག། ཏེ་ཞིབ་འཇུག་དང་འཁྲིལ་བ་ཅིན་གསོ་བའི་ཞབས་ཏོག་འདི་ཡོདཔ་དང་མེད་པའི་བར་ན་ཁྱད་པར་ཆགས་ཏེ་འདུག་ཟེར་ཨིནམ་ད་དེ་ཡང་མི་ཕྱུགཔོ་ཚུ་གིས་ཞབས་ཏོག་ཚུ་ལེན་པའི་སྐབས་ནང་གསུག་སྤྲོད་དེ་གྱལ་ནང་མི་སྒུག་དོ་ཡོད་རུང་མི་ཉམ་ཆུང་ཚུ་འབད་བ་ཅིན་དུས་ཡུན་རིངམོ་སྦེ་གྱལ་ནང་སྒུག་དགོཔ་ཐོན་ནུག་ཟེར་ཨིན་མས། དེ་གིས་སྦེ་མི་ཉམ་ཆུང་ཚུ་དུས་ཡུན་རིངམོ་སྦེ་སྒུག་དགོཔ་ཐོན་མི་དེ་གིས་ནད་གཞི་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་ནི་དང་སྨན་བཅོས་ཚུ་འབད་ནི་ནང་ཐོ་ཕོག་སྟེ་ཡོདཔ་ལས་གསོ་བའི་ཞབས་ཏོག་གི་སྤུས་ཚད་ལུ་བྱེམ་ཕོག་དོ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ནདཔ་ཚུ་སྨན་བཅོས་འབད་བར་གཙོ་བསྟེན་སྨན་ཁང་དང་ཕྱི་ཁ་ལས་ཕར་བཏང་ནི་ནང་མི་ཕྱུགཔོ་ཚུ་ལུ་གདམ་ཁ་ཐོབ་ནི་བཟུམ་ཅིག་ཡོདཔ་ལས་མ་དངུལ་མེད་མི་ཚུ་དུས་ཡུན་རིངམོ་སྦེ་སྒུག་དགོཔ་ཐོན་ནི་མས་ཟེར་ཨིན་མས། དེ་འབདཝ་ལས་ཞིབ་འཇུག་དེ་གིས་གནད་དོན་འདི་སེལ་ནི་གི་དོན་ལས་ཏི་རུ་སྤྲོད་ཚུགསཔ་དང་མ་ཚུགསཔ་ལུ་གཞི་བཞག་སྟེ་མེན་པར་ནདཔ་གི་སྨན་བཅོས་ཚུ་ལུ་གཙོ་རིམ་བཟུང་དགོ་པའི་རྒྱབ་སྣོན་འབདཝ་ཨིན་མས། ཏེ་ཞིབ་འཇུག་འདི་འབད་བའི་སྐབས་བཙག་འཐུའི་བྱ་རིམ་ཚུ་ནང་ལུ་ཡང་ངན་ལྷད་བྱུང་ནི་གི་ཉེན་ཁ་ཡོདཔ་སྦེ་མཐོང་ནུག། དེ་བཟུམ་སྦེ་སྤྱི་ལོ་2022ལོའི་རྒྱལ་ཡོངས་དྲང་སྤྱོད་ཀྱི་བརྟག་ཞིབ་སྙན་ཞུ་ནང་ཡང་བཙག་འཐུ་ཚུ་གི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས་རྒྱུ་དང་བུང་འགུལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ནུག། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་ཚུ་བཙུགས་པའི་སྐབས་བྲི་ལྷག་ཤེས་ཡོན་མེད་མི་ཚུ་ལུ་གཡོ་སྒྱུ་དང་མགུ་སྐོར་རྐྱབ་ནི་གི་ཉེན་ཁ་ཡོད་པའི་ཁར་ཁྱིམ་སྒོ་བཤལ་རྐྱབ་སྟེ་སྦེ་བརྐུས་དྲ་ཚུ་འབད་བའི་སྐབས་ལུ་ཡང་མི་ཚུ་ལུ་ཨུ་ཚུགས་བསྐྱེད་ནི་དང་སེམས་ཤུགས་མཐུན་རྐྱེན་ཚུ་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་བཙག་འཐུའི་སྐབས་ལུ་ཚོགས་རྒྱན་བཙུགས་མི་ཚུ་ཕར་ཚུར་བསྐྱལ་ནི་དང་བརྐུས་དྲ་གི་ཟད་འགྲོ་ཚུ་རྩིས་སྒྲིག་མ་ཚུགས་མི་ཚུ་ཡང་ཐོན་དོ་ཡོདཔ་ཨིན་མས། དེ་དང་གཅིག་ཁར་སྙན་ཞུ་དེ་ནང་མི་མང་མཁོ་སྒྲུབ་དང་མི་སྟོབས་འཛིན་སྐྱོང་ནང་ལུ་ཡང་ངན་ལྷད་བྱུང་ནི་གི་ཉེན་ཁ་ཡོདཔ་ལས་དེ་གིས་ནུས་སྒྲོལ་དང་ཞབས་ཏོག་ཚུ་ལུ་ཐོ་ཕོག་དོ་ཡོད་པའི་ཁར་མི་མང་གི་བློ་གཏད་ཡང་མེདཔ་སྦེ་འགྱོ་དོ་ཡོདཔ་ཨིན་མས། དེ་ལས་ཆགས་སྡང་ཕྱོགས་རིས་དང་ཉེ་རིང་ཚུ་ཕྱེ་མི་དེ་གིས་ཡང་འདྲ་མཉམ་དང་དྲང་བདེན་ལུ་ཐོ་ཕོག་སྟེ་འདུག་ཟེར་ཨིན་མས། དེ་ཡང་འགོ་དཔོན་ཚུ་དང་འབྲེལ་བ་ཡོད་མི་ཚུ་ལཱ་གཡོག་ནང་བཙུགས་ནི་དང་གོ་གནས་ཡར་སེང་ལུ་ཉེ་རིང་ཕྱེ་མི་དེ་གིས་གཞན་མི་ཚུ་སེམས་ཤུགས་ཉམས་བཅུག་དོ་ཡོདཔ་ཨིན་མས། དེ་བཟུམ་སྦེ་ས་ཆ་དང་འབྲེལ་བའི་ཞབས་ཏོག་ཚུ་ནང་ལུ་ཡང་ངན་ལྷད་བྱུང་ནི་གི་ཉེན་ཁ་ཡོདཔ་སྦེ་མཐོང་ནུག། ཏེ་དེ་ཡང་རྩིས་ལོ་2021དང་2022ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ས་ཆ་དང་འབྲེལ་བའི་ཉོགས་བཤད་ཁག་80མ་ལངམ་ཅིག་ལྷོད་ནུག། ཏེ་ལྷན་ཚོགས་དེ་གིས་བཀོད་མི་ནང་ས་ཆ་དང་འབྲེལ་བའི་བྱ་སྒོའི་རིམ་པ་ཚུ་མང་སུ་ཅིག་ཡོདཔ་ལས་འགོ་དཔོན་ཚུ་གིས་བྱ་རིམ་གྱི་ཞབས་ཏོག་ཚུ་མགྱོགས་དྲགས་སྦེ་བྱིན་ནི་གི་དོན་ལས་ནང་གསུག་ལེན་དོ་ཡོདཔ་ཨིན་མས། དེ་ལས་སྙན་ཞུ་དང་འཁྲིལ་བ་ཅིན་དངུལ་ཁང་གི་ལས་སྡེ་ནང་ལུ་ཡང་ངན་ལྷད་དང་འབྲེལ་བའི་གནད་དོན་ཚུ་ལས་བརྟེན་ཏེ་སྐྱིན་འགྲུལ་ལོག་བཏབ་མ་ཚུགས་མི་གི་ཐད་ཁར་གདོང་ལེན་སྦོམ་སྦེ་ར་བྱུང་སྟེ་འདུག་ཟེར་ཨིན་མས། ཏེ་སྐྱིན་འགྲུལ་ལོག་བཏབ་མ་ཚུགས་པའི་ངན་ལྷད་ཚུ་ནང་དངུལ་ཁང་གི་འགོ་དཔོན་ཚུ་གིས་ནང་གསུག་ལེན་ནི་དང་མི་ལ་ལུ་ཅིག་གིས་ཁོང་རའི་ཁེ་ཕན་གྱི་དོན་ལས་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་ཚུ་གཡོ་སྒྱུ་འབད་ནི་ཚུ་ཚུདཔ་ཨིན་མས། ད་རུང་ཞིབ་འཇུག་དེ་ནང་ལུ་ཕྱིར་ཚོང་དང་ནང་འདྲེན་གྱི་ལས་དོན་ཚུ་ནང་ལུ་ཡང་ངན་ལྷད་བྱུང་སྲིད་ནི་མས་ཟེར་ཨིནམ་ད་དེ་ཡང་མི་ཚུ་གིས་ཅ་དམ་གྱི་འགོ་དཔོན་ཚུ་ལུ་ནང་གསུག་སྤྲོད་ནི་དང་ཁྲལ་ལས་ཟུར་ཐབས་འབད་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་གནད་དོན་དེ་ཚུ་ལས་བརྟེན་ཏེ་གཞུང་གི་འོང་འབབ་ལུ་བྱེམ་ཕོག་དོ་ཡོདཔ་ཨིན་མས། དེ་གིས་སྦེ་གནད་དོན་དེ་སེལ་ནི་གི་དོན་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཅ་དམ་གྱི་བྱ་སྒོའི་རིམ་པ་ཚུ་ཧིང་སངས་ས་བཟོ་དགོཔ་མ་ཚད་ཐད་ཀར་དུ་འབྲེལ་བ་འཐབ་དགོ་པའི་གནད་དོན་ཚུ་མར་ཕབ་འབད་དགོ་པའི་གི་རྒྱབ་སྣོན་འབདཝ་ཨིན་མས། ཏེ་ངན་ལྷད་བྱུང་ནི་གི་ཉེན་ཁ་ཡོད་མི་ལས་སྡེ་མཇུག་ར་ལྟ་བཤལ་ལས་སྡེ་ཨིནམ་ད་ལས་སྡེ་དེ་ནང་ལུ་ངན་ལྷད་ཀྱི་གནད་དོན་ཚུ་ཡང་ཕྱི་མི་ནང་ཆེན་འགོ་དཔོན་ཚུ་ལུ་ནང་གསུག་སྤྲོད་ནི་དང་ལྟ་བཤལཔ་ཚུ་བང་བཙོང་སྟེ་སྦེ་ལེན་ནི་དེ་ལས་ལྟ་བཤལ་དང་འབྲེལ་བའི་མ་དངུལ་ཚུ་ལོག་སྤྱོད་འབད་ནི་ཚུ་ཚུདཔ་ཨིན་མས། དེ་གིས་སྦེ་གནད་དོན་དེ་སེལ་ནི་གི་དོན་ལས་དྭངས་གསལ་དང་འགན་འཁྲི་ཚུ་ཡར་དྲག་གཏང་དགོཔ་མ་ཚད་བཅའ་ཡིག་དང་སྒྲིག་གཞི་ཚུ་ལག་ལེན་འཐབ་ནི་དང་མི་མང་ལུ་གོ་བརྡ་ཚུ་སྤེལ་དགོ་པའི་གི་རྒྱབ་སྣོན་འབདཝ་ཨིན་མས། ཏེ་སྤྱི་ལོ་2023ལུ་འབྲུག་རྒྱལ་ཁབ་དེ་ངན་ལྷད་ཀྱི་གནས་རིམ་ནང་རྒྱལ་ཁབ་280གི་གྲས་ལས་ སྐུ་68ཐོབ་སྟེ་སྦེ་གནས་རིམ་26པའི་ནང་ཚུད་ཡོདཔ་ད་སྐུ་འདི་སྤྱི་ལོ་2018ལས་ཚུར་འགྱུར་བ་ག་ནི་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་21གི་ནང་འཁོད་ག་དེ་མགྱོགས་མགྱོགས་ཐུགས་བསྐྱེད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ལོ་ནོ་ལོ་ནོ། ནོ་བེ་ལབ་ཀེ། ཨའི་གི་བྲེག་ཕཱསཊ་རེ་ཌི་ཨ་སུ་ནོ་ནོ་ནོ། སི་ཀུལ་ནང་ཆུ་མ་དེ། ཁ་ལས་ཆུ་མེད་དོ་ཤི། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ཨིན། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྡོད། ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རེས་དཔེ་ཆ་ག་ཅི་ར་ལྷབ་ཅི། གདོང་ལུ་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་རྔན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་ནུག། ཏེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། ཨེཆ་འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་ཌི་དང་སི་དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་ཨེཆ་འདི་ཀེ་པི་ཊལ་སྦེ་བྲིས་ཡ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི་ཤིག། ཨོ་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། གསུང་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཙམ་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཡ་ལོ་ཤོག། གོ་ལེ་སྦེ་འགྱོ། བྱ་པའི་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ག་ར་ཤུགས་བཏངམ་མས་ཏེ། ཏེ་སོང་སྟེ་དེམ་ཅིག་ཙོགས་མས། ཏེ་ཨ་ལུའི་མིང་ཐལཝ་མས། ལྷུན་རྩེ་རྫོང་ཁག་སྨན་སྦིས་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་རྒྱལ་གཟུགས་དབང་ཕྱུག་རྗེ་བཙུན་གྱི་རྒྱལ་པོ་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྨན་སྦིས་རྒེད་འོག་དང་ཚོགས་ཆུང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་དང་པའི་ཚེས་4ལས་10་སྤྱི་ཟླ་2པའི་སྤྱི་ཚེས་13ལས་19ཚུན་ཨོ་རྒྱན་མདོ་སྔགས་འོད་གསལ་ཆོས་གླིང་གྲྭ་ཚང་གི་རྡོར་སློབ་དང་མཁན་པོ་གི་དབུ་བཞུགས་ཐོག་ལས་བསགས་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་ཀྱིས་ཞལ་འདེབས་དང་གསོལ་ཚོགས་གསོལ་ཇ་རེ་དྲངས་ཏེ་ཡོད་པ་ཅིན་རྩིས་ཁྲ་ཨང་2157390-61 ནང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་པས། ཁ་གསལ་གྱི་དོན་ལུ་དགོན་སྡེ་གི་མཁན་པོ་སྲི་ཐར་དོན་གྲུབ་དང་གཅིག་ཁར་1793322꓾ དང་ཡང་ཅིན་རྒཔོ་དང་གཅིག་ཁར་176919꓾ ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་དང་པའི་ཚེས་4ལས་8་སྤྱི་ཟླ་2པའི་གི་སྤྱི་ཚེས་13ལས་17ཚུན་ཉིན་གྲངས་ལྔའི་རིང་ལུ་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་རང་སོའི་དད་པ་དང་བསྟུན་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཚོགས་ཆུང་དང་གཅིག་ཁར་འབྲེལ་བ་འཐབ་ནི་དང་ཁ་གསལ་གྱི་དོན་ལུ་17626897དང་17698071གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་15ལས་འཐུས་དངུལ་ཀྲམ་21000སྦེ་ཉིན་གྲངས་15འི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786412དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དང་དེ་བཟུམ་སྦེ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤུ་ན་ཁ་རྫོང་ཁག་འབྲུག་འཕྲིན་ལས་སྒང་ལྷ་ཁང་ནང་ལུ་རང་ཟླ་དང་པའི་ཚེས་4ལས་8ཚུན་གྲྭ་ཚང་བླམ་དང་སློབ་གྲྭ་དེ་ལས་སློབ་དཔོན་རྩིས་སྒྲིགཔ་དབུ་བཞུགས་ཀྱི་ཐོག་ལས་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་3གྱི་ཕྱི་རུ་རང་སོའི་གཟིམ་ཆ་དེ་ལས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་རྒེད་འོག་གཡུས་ཕྱག་མོ་ལུ་ཡོད་པའི་ཆོས་ལྡན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་2པའི་གི་སྤྱི་ཚེས་15ལས་19ཚུན་བླམ་སྣང་གསལ་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཅན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌིའོ་འཕྲིན་ཁྱིམ་ནང་ཅིག་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2323266གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919531729603དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་9199344690023གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཨ་ལ་ལ་ལ། ཝའི་བསམ་འཕེལ་ག་ཅི་སྨོ་ཝའི། ལྟད་མོ་ཅིག་སྨོ་རེ་ཝའི། ནོར་མེད་ཡ། ག་ཅི་ནོར་སྨོ། སུ་ནོར་མི་ཤེས། ང་ཁྱེད་ཅུ་གི་ཤོག། ཆ་རོགས་འབད་ཅིག་ཤོག་ཨ། ཨིན་ཏེ་ནི་འོང་པ་དེ་ནི་ང་འགྱོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་ག་ཅི་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་བ་ནི། ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟུམ་ཨིན་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་ལགས། ད་ཊའིམ་འདི་དྲོ་པ་བ་ཛ་6་ཉིན་མ་བ་ཛ་2་ཕྱི་རུ་བ་ཛ་10། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་སྦེ་ཟུར་ཡ་ཁ་ལུ་ཤུགས་མ་ཚུགས་པའི་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་དོ། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ཐག་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་བར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo everyone, you're watching BBS News with Kezang Wangmo. Let's look at the headlines. His Majesty the King is in Kuwait on a royal visit. National women's cricket team lose their second match to Nepal in the ongoing ACC Women's Premier Cup in Malaysia. His Majesty the King, while on a royal visit to Kuwait, was received by His Highness Sheikh Mishal Al Ahmad Al Jaber Al Sabah, the Emir of Kuwait. His Majesty also met with the Prime Minister of Kuwait, His Highness Sheikh Doctor Mohammed Sabah Al Salim Al Sabah. His Majesty graced a lunch hosted by the former Prime Minister of Kuwait, His Highness Sheikh Nasir Al Mohammed Ahmed Al Jaber Al Sabah, later in the day. Bhutan and Kuwait share exceptionally warm and friendly relations and marked the 40th anniversary of diplomatic ties in 2023. The Lhotsam community in Tsirang started the Lunar New Year with a spirit of unity. Transcending both time and culture, the Lhotsam community in the district for the first time came together to celebrate the Daudangpai Losar, or the Lunar New Year, which is usually widely celebrated by people of the east, west and central parts of the country. Manifesting peace, prosperity and unity, Lhotsam communities in a few other southern districts also celebrated the Losar, this time for the first time. On the first day of the first month of the Wood Male Dragon Year, over 700 Lhotsampas, including youth from Tsirang, gathered at Tsolingkha Gewog Lhaga to celebrate the Lunar New Year. People from Tsirang, including a group from Sarpang, showcased various cultural and entertainment performance to celebrate the day. Tsirang Lamnete and Tsirang Dzongda graced the event. A few other officials from the Tsirang District Administration and regional offices also attended the celebrations. To mark the celebrations, some individuals took the initiative to prepare authentic Bhutanese and distinct Lhotsampa dishes for the gathering. Attendees say the day brought them immense happiness and a sense of unity. I was excited when I heard that the Lhotsam community will celebrate the Daudangpi Losar for the first time. So I feel it is a real treat and a blessing to be here celebrating the Losar with my fellow Lhotsampas. All the people came from different places to celebrate and witness this event, and we all came together We are having fun. We all came together to celebrate it, and because of this kind of events happening, we are now knowing about our previous and tradition and culture around here. Tsolingkha Gewog's Lam and a few individuals from the district have initiated the event. To date, Losam communities have celebrated festivities such as the Dau Chunipa and Dau Dangpe Losar. It is to encourage communities and individuals in the district to come together and know each other better. ཟླཝ་དང་པའི་ལོ་གསར་འདི་གཅིག་ཁར་སྦེ་ང་བཅས་བརྩི་སྲུང་འབད་གེ་ཟེར། ཟླ་བ་དང་པའི་གི་ལོ་གསར་ཏེ་སྤྱིར་ལུ་རྒྱལ་པོའི་ལོ་གསར། Dau Dangpe Losar, generally known as Gyalpoi Losar, is also celebrated for the first time in few other Lhosam districts like Sarpang, Dagana and Chukha this year. The Losar is also celebrated by Lhosam families residing in Thimphu. འགོ་ཐོག་དང་པ་སྦེ་ལྷོ་མཚམས་ཀྱི་ཁ་ཐུག་ལས་ཡང་ད་དཔལ་ལྡན་འབྲུག་པའི་གི་ད་ལོ་གསར་ང་བཅས་མཉམ་རུབ་ཀྱི་ཐོག་ལས་བརྩི་སྲུང་ཞུ་གེ་ཟེར། Henceforth, the Lhosam communities in the district will continue celebrating the Dau Dangpe Losar every year like rest of the regions. For Pema Tsewang in Tsirang, Tsering Zam, BBS News. A single-storey house was razed to the ground this morning at Chelekha village of Tebesa Gewog in Punakha. A family of four living in the house lost all their belongings to the fire. There was no report of casualty as no one was in the house during the incident. According to Tebesa Gup, the cause of the fire has yet to be known and the incident is under investigation. He added that with support from the villagers, a temporary shed is being constructed to house the affected family. Royal Semso of 10,000 ngultrum and essentials were handed over to the affected family through the district Kidu office. Residents of Phome Gewog in Trashigang are longing to get their Gewog Center Road blacktopped before the onset of the monsoon. The 8-kilometer GC road was last blacktopped in 2016. This is the Phome Gewog Center Road. Although some portion of the road can be seen properly blacktopped, most stretch are damaged and have started developing potholes. Some stretch of the road can be seen damaged by overflowing stream water, posing difficulty in maintaining. Commuters claim that the bad road condition prolongs their travel time, besides incurring extra expenses on vehicle maintenance. During summer, the road starts developing potholes, which get filled with water, and as a result, we can't see the depth of the pothole and end up damaging our vehicles. The road condition is becoming worse. I request the government to provide better road as it is important for us. Between Trashigang and Phome, the road blacktop has almost worn out, making it difficult for us while traveling. Now that the new government is formed, we are expecting the issue will be addressed as they have promised to blacktop the road. According to Phome Mangmi, due to a lack of adequate budget, the Gewog could not blacktop the road and had been carrying out maintenance work instead. We could not blacktop the road, but we have carried out maintenance works and filled in the potholes with gravels in the last financial year. However, as we get more rainfall here, and moreover, people do paddy cultivation, which means there is water overflowing even along the road, so the road gets damaged easily. མ་པ་ལས་ར་ང་བཅས་ནི་ད་ལྟོ་ཧིང་སངས་ས་སྦེ་ར་ད་རུང་ཆགས་ད་ཡི་ཟེར་ལོ་ཅིག་ར་དྲན་མ་ཚུགས་ལགས། The road benefits more than 700 households, including residents of Merak and Sakteng Gewogs. For Sonam Dargay in Trashigang, Devika Pradhan for BBS News. The owner of the lone mega greenhouse in Lhamoizingkha Gewog in Dagana is struggling with pest infestation. Although the owner grows three varieties of vegetables in the greenhouse, he said the pest infestation is affecting the production. The mega greenhouse was constructed using materials of a collapsed greenhouse in Karmaling Gewog in Lhamoizingkha Dungkhag. 59-year-old Jangchub Dorji and his family have been growing vegetables in a small greenhouse. He said villagers in Chongsamling Chiwog in Lhamo Yezin-Kha Gewog used greenhouses to grow seedlings in the past. However, the narrative changed after establishing the mega greenhouse. Jangchup and his family started growing more vegetables in the mega greenhouse. They planted the vegetables in September last year. Today, they grow chili and tomato in the mega greenhouse spanning across a 60 decimal land. However, pest infestation has been one of the main issues so far. We have been facing some troubles recently because of pests. We are hoping that the pest infestation will subside. We used to grow chilies in my small greenhouse even during winter. But this mega greenhouse is new and I'm hoping it will help me grow chilies in the coming winter. Jangchup's daughter-in-law, Dawa Zangmo, who helps him on the farm, said that pest infestation is an additional challenge to the existing issue of having to compete with the imported produce. We do not use any chemicals in the greenhouse and the vegetables get infested by pests. We are already facing pest infestation, and on top of that, we also have to face market issues such as competing with produce from India. When we first sold chili, we sold them at 110 ngultrum. Now that it is everywhere, we sell at 100 ngultrum. For tomato, it is only 25 ngultrum per kilogram, and when there is produce from India, we also have to compete with that. Although the family has no plans to experiment the cultivation of any new vegetables in the mega greenhouse for now, they're hoping to resolve the pest infestation issue. Furthermore, as instructed by the agriculture officials, the family also tried a few methods such as lighting a bulb and hanging a glue sheet to divert the insects, which they added were not effective. Devika Pradhan for BBS News. And in sports, in the ongoing ACC Women's Premier Cup in Malaysia, the national women's cricket team lost to Nepal by 8 wickets in the second match today. Nepal won the toss and chose to field, sending Bhutan to bat first. The national women's team managed 65 runs in 20 overs. On the other hand, Nepal's women's team chased the target in 11.5 overs. In the group match, Bhutan will face Hong Kong, China on Tuesday. A total of 16 countries are taking part in the tournament. Now a reminder of the headlines. His Majesty the King is in Kuwait on a royal visit. National women's cricket team lose their second match to Nepal in the ongoing ACC Women's Premier Cup in Malaysia. And in the weather forecast from the National Centre for Hydrology and Meteorology, the next 2 days will be sunny to partly cloudy over the country, and weather on Wednesday is expected to be partly to mostly cloudy over the northern and central parts of the country, with isolated light rainfall and snowfall over high altitude areas. Rest of the country can expect mostly sunny weather. Gusty winds are likely over isolated places of western and northern parts of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Royal Institute for Governance and Strategic Studies announces that they will be organizing the RIGS Dialogue on the theme Transformation, Values, Spirituality and Progress with His Eminence Gyalwa Dokhampa on 13th of February 2024 at the RUB Convention Hall in Thimphu. Therefore, all interested to attend the event are invited to register online at www.rigs.bt or through the institute's Facebook page. The Jigme Namgyel Engineering College will be celebrating its Golden Jubilee on 22nd and 23rd of February 2024. Therefore, the college invites its alumni to mark the significant event. To confirm your participation, please email your details to goldenjubileereg.jnec@rub.edu.bt or call 17944158 or 77944158. The Medical and Health Professionals Council notifies about the mandatory registration of counselors, psychologists and psychotherapists with Bhutan Qualifications and Professional Certification Authority. The Medical and Health Act stipulates that no medical or health person except those who are registered under this act may practice in the country. With the incorporation of the Bhutan Board of Certified Counselors under the Medical and Health Professional Council, Bhutan Qualification and Professional Certification Authority, all counselors operating within these rules are requested to promptly register with them through www.bmhc.gov.bt. Failure to comply with this requirement will result in legal ramifications indicated in the Bhutan Medical and Health Regulations 2005. For clarification, please call 02331102 or 17655646. The Bhutan Broadcasting Service announces vacancies for the posts of four copy editors, two webmasters and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 9934469023. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Kuzuzangpo and a very warm welcome to Bhutan This Week, our weekly news magazine program. I'm Kinzang Lhaden. Our top stories of the week. His Majesty the King grants Daa to secretaries and officers, confers Kabney and Patta to two individuals. Bhutan Council for School Examinations and Assessment declares classes 10 and 6 results. And ACC study finds 10 public services vulnerable to corruption. His Majesty the King granted Daa to appoint four government secretaries and promote 13 officers of the armed forces on 3rd February. His Majesty also conferred Kabney and Patta to two individuals. Her Royal Highness Princess Sonam Dechen Wangchuck, the President of JSW Law, the Prime Minister Dasho Tshering Tobgay, Lieutenant General Bato Tshering, Chief Operations Officer of the Royal Bhutan Army and the Chairperson of the Royal Civil Service Commission were present for the ceremony. Pemba Wangchuk, Acting Secretary of Ministry of Health, Tsewang C. Dorji, Acting Secretary of Ministry of Education and Skills Development, Lekey Wangmo, Acting Secretary of Ministry of Finance, and Jigme Tenzin, Acting Secretary of GovTech Agency, were appointed secretaries of their respective agencies. The acting secretaries were appointed by the RCSC in 2022, with the provision that after at least 1 year in their positions and based on their performance during that period, they may be recommended for appointment as secretaries. Three officers from the RBA, three officers of the RBG, and seven officers from the RBP also received Daa from His Majesty the King on their promotion from the rank of Lieutenant Colonel to Colonel. His Majesty the King conferred Kabney and Patta to the founding dean of the Jigme Singye Wangchuck School of Law, Sangay Dorji. Sangay Dorji worked as the project director for the establishment of Bhutan's first and only law school, which was established by a royal charter in 2015. His Majesty also granted Kabney and Patta to Jigme Yoezer, Drilam specialist at the Department of Culture. Jigme Yoezer, who joined civil service in 1995, has led the coordination of traditional and cultural ceremonies for important national events since 2008. This is Kipchu for BBS News. If everything goes as planned, in the next few years, people in rural areas will be able to grow high-value fruits both for local consumption and export. The third phase of the Million Fruit Tree Plantation Project was launched at Chang Mendi of Wangcha Gewog on 5th February, coinciding with the eighth birthday of His Royal Highness the Gyalsey. The initiative this year plans to plant 1.2 million high-value fruit trees in both temperate and subtropical areas. In February and March, temperate fruit seedlings including almonds, walnuts, pecan nuts, kiwis and apples will be distributed and planted. In June and July, subtropical fruit seedlings like macadamia nut, Arvin mango, avocado, agarwood and mandarin, among others, will be planted. According to the Department of Agriculture, there are currently 2 million fruit trees growing well across the country. We have different categories of plants. Some are grafted, some are not. One which are grafted would at least start fruiting from the fourth year or so. But for the non-grafted, which are seedling raised directly from the seed, would take at least 5 years. So the plants will enter into economic fruiting by the fifth, sixth year properly. ཏེ་ད་མར་ནཱ་ལས་ཕར་ད་བདུན་ཕྲག་གཅིག་གི་རྒྱབ་ལས་ཏེ་ང་བཅས་ We have chosen experienced Desuups for the initial phase in the temperate regions, involving over 600 volunteers. Later in the middle of the year, when we initiate in the subtropical regions, we will engage over 1,600 Desuups because there are more tree saplings. ཡོདཔ་ཅིག་50་ཧ་སམ་ཅིག་དེ་ཅིག་ཏེ་གྲ་སྒྲིག་རྐྱབ་དོ་ཟེར་ཞུ་ནི་ཨིན། People who took part in the launch were hopeful and confident that the initiative would bring about positive outcomes. ཏེ་ཤིང་རོ་དེ་སུབ་ཀྱི་རྒྱལ་ཡོངས་ལས་ཀྱི་མི་གི་ ཏེ་རུང་ནཱ་ལས་ཤིང་In the earlier phase, Desuups provided us with the tree saplings. They visited us, showing how to plant trees correctly, water them, and maintain proper spacing. Receive pears, apricots, and plums. Growing these high-value fruits is great for our own use, and selling them can fetch us a good price. ལེགས་ཤོམ་སྦེ་འགྱོ་ཚུགས་ནི་གི་རེ་བ་ཡོད། མི་དབང་མངའ་བདག་རིན་པོ་ཆེ་གིས་ཏེ་ཞབས་ལས་ར་གནང་གནང་མི་གི་ཤིང་འབདཝ་ད་ཏེ་རུང་ས་གནས་We are receiving the tree saplings from His Majesty the King, and experts from the Department of Agriculture have carefully chosen the best varieties for us. I believe this will help us become more self-sufficient in food and also generate good income in the future. That is why I am planning to plant as many saplings as I receive this year. ཏེ་ཐོབ་ཚུགས་པའི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། The Million Fruit Trees Project, a joint initiative of the Desuung National Service and the Ministry of Agriculture and Livestock, was launched in 2022 to bring youth closer to rural Bhutan, foster food security, and support farmers. The first phase planted fruit seeds of 22 different varieties across the country within two and a half months, and the second phase planted more than 1.3 million fruit trees. For Namgay Wangchuk in Paro, this is Tashi Dekar for BBS News. Artificial intelligence, AI, is changing the way humans work, communicate, and live as the world becomes increasingly advanced in terms of technology. The concept is relatively new for a developing country like Bhutan, but it is necessary to navigate the fast-changing, technologically driven world. Well-intended initiatives in any form to educate the Bhutanese population about the emergence of AI and its impacts on human lives will play a crucial role in ensuring that Bhutanese can navigate the evolving AI landscape. In this story, our interns met with a group of Bhutanese who have formed a network called the Bhutan AI Society, working towards creating a thriving AI community to foster dialogues and networking. Images, audio, and videos created using generative AI are taking the internet by storm. While many use the technology's capabilities for a good cause or for an entertainment purposes, some create indecent content to defame people, mostly on social media. Some can identify AI-generated content, but many cannot due to a lack of AI literacy, as the technology is new to the vast majority of Bhutanese netizens. The Bhutan AI Society intends to address this by educating the public through a comprehensive AI literacy. The group's founder, Kunzang Tobgay, says they have four focus areas, which include forming a thriving AI community that will encourage dialogues, networking, and knowledge sharing by bringing together people from all walks of life. Focus number two is, you know, informing public or people on the impacts of AI, and also advocate and create awareness on the effects of AI. Focus number three is on policy innovation to complement the works being done by the government. So through our survey, case studies, and also the literatures we conduct. And the last one is whatever dialogues happening within the community, we will be focusing on converting these dialogues, these outcomes, these talks into creating a real usable tools. The Bhutan AI Society plans to have its first members meet towards the end this month to plan immediate activities needed for AI advancement in the country. The digital economy is a reality. Artificial intelligence, IoT, and a lot of other new technologies are going to be the norm going forward. It's important for us to come together. AI for good is something that I'm going to look forward to and focus on and learn from the network and the society members in Bhutan and elsewhere. AI, artificial intelligence, is recently picking up the pace in our country, and people of different age groups are showing much interest in the benefits it gain from having such innovations and the different things AI can do to us in the near future. I expect to learn few things like how AI will benefit us in the near future. The group has also initiated providing on using basic AI tools. Being a newly formed community, the group currently lacks baseline data or information in Bhutan. So the group is seeking collaborations with civil society organizations. The Bhutan AI Society is collaborating with the Bhutan Center for Media and Democracy, BCMD, to create AI literacy. The BCMD has submitted a project proposal to its donors. For Sherab Yangchen and Tshering Wangmo, this is Deki Lhazom for BBS News. Over the last decade or so, with the proliferation of social media in the country, online businesses, which are mostly unlicensed, have been growing. There are only 79 e-commerce license holders registered with the Industry, Commerce and Employment Ministry as of now. With the explosion of unlicensed online businesses, retailers who rely on walk-in customers say they have particularly been affected. Online businesses operate on a pre-order basis, allowing them to receive payments upfront and avoid the overhead costs of renting physical spaces. Most of the unlicensed online businesses post their goods online on social media platforms. Customers seek out the latest products and draw price comparison with products they see online. Shopkeepers in Thimphu say lenient or non-existent regulation for online businesses exempts them from paying business income tax. Besides, goods are sold at cheaper prices online. As we have to pay rent for the shop, our prices for the products are higher compared to the online business owners who do not have to pay rent. So there is a decrease in the number of customers visiting our shop, which is affecting our business. In order to mitigate the effect, the government needs to monitor the licensing of online businesses. The business isn't going well these days. There are barely any customers. Besides, the increase in online business has presented additional challenges. People come in looking for products they see online and demand similar products from our shop. Taxation should be applied to both retail and online businesses. If the government could inspect the matter of unlicensed online business, we would be grateful because our tax rate seems inflated and the online shop owners, on the other hand, seems to be earning more without any taxes imposed. ཁྲལ་འདི་ཚུ་འདི་ད་ང་བཅས་ཀྱིས་ཕུལ། དེ་ལས་རོགས་ཚོང་འདི་ཁོང་གིས་བཙོང་འབདཝ་ད་འདི་ང་བཅས་ལུ་འདི་མ་པ་ལས་ར་ཨ་ཙི་ཅིག་སྟབས་མི་བདེ་འདི་ལགས། According to Industry, Commerce and Employment Ministry, since online businesses do not have a fixed establishment and can be operated from any convenient places, it is very difficult to monitor them. The ministry said it is currently developing an action plan to implement the e-commerce policy, which was approved last year. It also said the e-commerce guideline has recently been incorporated in the Trade and Industry Rules and Regulations 2023 for better enforcement. Meanwhile, the Consumer and Competition Affairs Authority has registered 12 complaints on fraudulent practices by unlicensed online business in the current financial year. Except for four complainants who could not be traced, the authority said it has facilitated refunds in most of the case. The authority advises people to seek the support of the police in such cases. The ministry said the authority is carrying out various advocacy programs, informing the general public not to engage with the unlicensed or unknown entities online. For Sherab Yangchen and Tshering Wangmo, Namgay Dem, BBS News. The Bhutan Council for School Examinations and Assessment, BKSEA, declared the results for classes 10 and 6 on 2nd February. The pass percentage for both the classes is over 70%. According to BKSEA, the pass percentage for class 10 has increased by over 2% compared to the 2022 batch. Over 10,500 students appeared for the Bhutan Certificate of Secondary Education examination for Class 10. The English subject was the favorite among Class 10 students with a pass percentage of almost 95%. Mathematics, on the other hand, recorded a low pass percentage of about 35%. The Class 10 national topper is Eden Lhakyi Tshomo from Ugyen Academy, scoring 94%. In the second position is Nangsel Choki of Lungtenzampa Middle Secondary School with 93.4%, while Loseling Middle Secondary School's Sangay Dema scored 93.2% and secured the third position. The national topper said she was surprised by the news and credited her success to the trial examinations. I was truly happy and it was completely unexpected. I was at my home and my brother sent me a message saying congratulations, and I was truly taken aback by that. And because of that one, I want to thank all of my teachers, my parents, all of my family members, my friends who have been with me throughout this journey. I felt like I was sitting for the big examination twice, once during the trial examination and the other one during the final exam. And it truly helped me a lot because I could familiarize myself with the question patterns and I studied accordingly to what came during the trial, and it really helped me a lot. In the Language and Culture Studies Certificate Class 10 examination, Tashi Lhamo scored 89.4% to secure the first position. Nyima Dorji and Sonam Gunglen Doya took the second and third positions respectively. ཆོས་རྒྱུགས་ཀྱི་གྲུབ་འབྲས་ཨ་ནི་བཟུམ་ཅིག་ཐོབ་ད་ལུ་ཏེ་དང་པ་ར་ང་ར། For getting such a good result, I would like to extend my gratefulness to my teachers, friends, and my family for their support so far. I am very happy and I hope to do the same in the future. མ་འོངས་པ་ནང་ཡང་ཏེ་དེ་བ་དྲག་སྦེ་ཏེ་འབད་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ཨིན་ལགས། According to the officiating controller of examinations, the class 10 pass percentage increased because students were familiar with the question pattern through the trial exams. I have interacted with few teachers, and by myself thinking on it, and then I thought that trial paper by BICSI sending trial paper to schools might have helped children to prepare for final examination. Because if you look at the final percentage, you have seen that it is increased by 2.20, which is a huge percentage increase in performance. The BICSI also declared the results for the Class 6 common examination. Topping the country with almost 100% was Nangse Tenzin Lhazin from Shemgang Primary School. Chimi Dem of Lamgong Higher Secondary School secured the second position with 96.75%, while Tandi Wangmo Dorji of Gelephu Lower Secondary School came in third, only 10 percentage points behind Chimi Dem. The overall pass percentage for Class 6 is 72.39%. More than 11,000 Class 6 students appeared for the common examination in December of last year. This is Sonam Yuden for BBS News. The Royal Audit Authority found irregularities worth almost 3 billion ngultrum in the financial year 2022 to 2023. According to the RAA's latest annual audit report, the irregularities are a drop of more than 4.5 billion ngultrum from the previous financial year. The audit findings are reported under three broad categories of fraud and corruption, non-compliance to laws, rules and regulations, and shortfalls, lapses and deficiencies. The fraud and corruption category cases accounted for almost 40 million ngultrum. The report shows that the Directorate of Services under the former Ministry of Information and Communication had the highest amount of irregularities at almost 13 million ngultrum, followed by more than 9 million ngultrums worth of irregularities with the Dagana District Administration and almost 6 million ngultrum with the Royal Bhutan Police. The remaining irregularities in the fraud and corruption category were mostly with the district administrations. At more than 2.2 billion ngultrum, the non-compliance to laws, rules and regulations category accounted for almost 80% of the total irregularities. Almost 900 million ngultrums worth of irregularities was found with the Punatsangchhu Hydroelectric Project 2, followed by the Phuentsholing Township Development Project with 450 million ngultrum of irregularities. The report also showed over 300 million ngultrum of irregularities with the Mangdechhu Hydroelectric Project Authority. The Department of Air Transport has almost 130 million ngultrums worth of irregularities, while district administrations of Trongsa, Trashigang, Samtse and Paro accounted for over 120 million in irregularities due to non-compliance to laws, rules and regulations. The irregularities under the shortfalls, lapses and deficiencies category amounts to more than 500 million ngultrum. The Druk Holding and Investments has irregularities of almost 150 million ngultrum in shortfalls, lapses and deficiencies, followed by the Punatsangchhu Hydroelectric Project 2 with more than 130 million ngultrum. District administrations of Samtse, Zhemgang and Lhuentse, Gelephu Thromde, Kholongchhu Hydro Energy Limited, Phuentsholing General Hospital, Drugyel Dzong Conservation Project and the Phuentsholing Township Development Project accounted for almost 150 million ngultrum of irregularities in the shortfalls, lapses and deficiencies category. According to the Royal Audit Authority, the annual audit report 2022 to 2023 was compiled from almost 400 audit reports. This is Deki Lhazom for BBS News. The Anti-Corruption Commission, ACC, in its Corruption Vulnerability Assessment of Public Service Study, reported that budget manipulation and lack of transparency and accountability caused abuse of functions and conflicts of interest within the public sector. 10 public services were identified as sectors vulnerable to corruption. The report published recently was conducted last year. Forestry services is one of the sectors identified to be vulnerable to corruption. According to the study, being bribed for illegal activities such as trade of endangered species and obtaining license, among many others, jeopardizes balance and public trust in authorities. The National Integrity Assessment of 2022 also points out that 23% of respondents have conceded having paid bribes to officials. The next vulnerable sector is the agriculture and livestock services. According to the report, corruption in service delivery in the agriculture and livestock sectors impedes the country's economic activities, especially when most people are dependent on the two sectors. The 2022 National Integrity Assessment shows that 29% of agriculture and livestock users have experienced bribing to avail services. Similarly, the study shows that more than 65% of respondents feel that healthcare services are prone to corruption. The study states that healthcare services is severely divided due to social inequality, where wealthy people bribe and skip waiting lines while others must wait. It says this leads to poor health outcomes due to delay in diagnosis and ineffective treatment as a result of waiting. According to the study, rich people are more likely to be given preferential treatment in the process of patient referrals, resulting in longer wait times for people without financial means. For this issue, the study suggests prioritizing patients' medical needs over their ability to pay. The study also found electoral processes vulnerable to corruption. The 2022 National Integrity Assessment also highlights a high perception of corruption related to election, such as payment of cash or kind to garner votes during elections. According to the study, postal voting is an area of concern where illiterate voters and dependents are prone to manipulation. Similarly, offering incentives and applying undue pressure, among others, in door-to-door campaign, ferrying voters and campaign financing irregularities are some of the traits of corrupt practices during elections. The study further shows that corruption in public procurement and human resource management, which are also vulnerable to corruption, causes significant financial and efficiency losses and public distrust. It further states that favoritism and nepotism harm openness and equality. Favoring of individuals with influential connections in recruitment and promotion are described to be leading to partiality and potentially making others lose motivation. Likewise, land services are also found to be susceptible to corruption. In the financial year 2021 to 2022, ACC has received almost 80 land-related complaints. According to the ACC, lengthy land-related procedures can lead to corruptions as officials accept bribes to speed up the process. In the banking sector, non-performing loans, NPLs, pose a considerable challenge with corruption-related concerns, according to the report. NPL corruption can include bank officials accepting bribes and some individuals manipulating NPLs for their personal gain. According to the study, export and import processes are also vulnerable to corrupt acts such as bribing custom officials and tax evasion, among others. These activities are said to be impacting the government's revenue. Some ways to combat this issue, according to the ACC, are to make custom procedures clear and reduce direct interactions. The final sector vulnerable to corruption, according to the study, is the tourism sector. Corruption in this sector includes bribing immigration officials, extortion of tourists, and embezzlement of tourism funds, among others. In order to solve this, the study suggests transparent and accountable practices, enforcing regulations, and public awareness. In 2023, Bhutan was ranked 26th out of 280 countries in the Corruption Perception Index with a score of 68. The score has remained unchanged since 2018. This is Deki Lhazom for BBS News. That's all for this week. Thank you for watching. The Royal Institute for Governance and Strategic Studies announces that they will be organizing the RIGS Dialogue on the theme Transformation, Values, Spirituality and Progress with His Eminence Gyalwa Dokhampa on 13th of February 2024 at the RUB Convention Hall in Thimphu. Therefore, all interested to attend the event are invited to register online at www.rigs.bt or through the Institute's Facebook page. The Jigme Namgyel Engineering College will be celebrating its Golden Jubilee on 22nd and 23rd of February 2024. Therefore, the college invites its alumni to mark the significant event. To confirm your participation, please email your details to goldenjubileereg.genec@rub.edu.bt or call 17944158 or 77944158. The Medical and Health Professionals Council notifies about the mandatory registration of counsellors, psychologists and psychotherapists with Bhutan Qualifications and Professional Certification Authority. The Medical and Health Act stipulates that no medical or health person except those who are registered under this act may practice in the country. With the incorporation of the Bhutan Board of Certified Counsellors under the Medical and Health Professional Council, Bhutan Qualification and Professional Certification Authority, all counsellors operating within these rules are requested to promptly register with them through www.bmhc.gov.bt. Failure to comply with this requirement will result in legal ramifications indicated in the Bhutan Medical and Health Regulations 2005. For clarification, please call 02331102 or 17655646. The Bhutan Broadcasting Service announces vacancies for the posts of four copy editors, two webmasters and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or log on to www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99344 69023. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or log on to www.bbs.bt. Are you ready to make headlines? Do you have the nose for news and a flair for storytelling? BBS is searching for reporters to join our dream team. Picture yourself in a cutting-edge news studio, delivering news to our viewers. Your stories will be heard, respected, and shared. Are you ready for the thrill of live broadcasting? Your charisma and in-depth reporting will captivate audiences and keep them coming back for more. Join our talented editing team, where you'll shape stories with cutting-edge technology, captivating viewers with every cut. At BBS, we believe in teamwork and empowering our reporters to chase the truth together. You will be surrounded by like-minded individuals passionate about making a difference. Growth opportunities and a work environment that encourages creativity and innovation. BBS is calling for the best and the brightest reporters to become part of our dream team. Don't miss this opportunity to take your career to new heights. The Royal Institute for Governance and Strategic Studies announces that they will be organizing the RICS Dialogue on the theme Transformation, Values, Spirituality and Progress with His Eminence Gyalwa Dokhampa on 13th of February 2024 at the RUB Convention Hall in Thimphu. Therefore, all interested to attend the event are invited to register online at www.rics.bt or through the institute's Facebook page. The Jigme Namgyel Engineering College will be celebrating its Golden Jubilee on 22nd and 23rd of February 2024. Therefore, the college invites its alumni to mark the significant event. To confirm your participation, please email your details to goldenjubileereg.jenec@rub.edu.bt or call 17944158 or 77944158. The Medical and Health Professionals Council notifies about the mandatory registration of counselors, psychologists, and psychotherapists with Bhutan Qualifications and Professional Certification Authority. The Medical and Health Act stipulates that no medical or health person except those who are registered under this act may practice in the country. With the incorporation of the Bhutan Board of Certified Counsellors under the Medical and Health Professional Council, Bhutan Qualification and Professional Certification Authority, all counsellors operating within these rules are requested to promptly register with them through www.bmhc.gov.bt. Failure to comply with this requirement will result in legal ramifications indicated in the Bhutan Medical and Health Regulations 2005. For clarification, please call 02331102 or 17655646. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99344 69023. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kunley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo everyone, you're watching BBS News with Kezang Wangmo. Let's look at the headlines. His Majesty the King is in Kuwait on a royal visit. National women's cricket team lose their second match to Nepal in the ongoing ACC Women's Premier Cup in Malaysia. His Majesty the King, while on a royal visit to Kuwait, was received by His Highness Sheikh Mishal Al Ahmad Al Jaber Al Sabah, the Emir of Kuwait. His Majesty also met with the Prime Minister of Kuwait, His Highness Sheikh Doctor Mohammed Sabah Al Salim Al Sabah. His Majesty graced a lunch hosted by the former Prime Minister of Kuwait, His Highness Sheikh Nasir Al Mohammed Ahmed Al Jaber Al Sabah, later in the day. Bhutan and Kuwait share exceptionally warm and friendly relations and marked the 40th anniversary of diplomatic ties in 2023. The Lhotsam community in Tsirang started the Lunar New Year with a spirit of unity. Transcending both time and culture, the Lhotsam community in the district for the first time came together to celebrate the Daudangpai Losar, or the Lunar New Year, which is usually widely celebrated by people of the east, west and central parts of the country. Manifesting peace, prosperity and unity, Lhotsam communities in a few other southern districts also celebrated the Losar, this time for the first time. On the first day of the first month of the Wood Male Dragon Year, over 700 Lhotsampas, including youth from Tsirang, gathered at Tsolingkha Gewog Lhaga to celebrate the Lunar New Year. People from Tsirang, including a group from Sarpang, showcased various cultural and entertainment performance to celebrate the day. Tsirang Lamnete and Tsirang Dzongda graced the event. A few other officials from the Tsirang District Administration and regional offices also attended the celebrations. To mark the celebrations, some individuals took the initiative to prepare authentic Bhutanese and distinct Lhotsampa dishes for the gathering. Attendees say the day brought them immense happiness and a sense of unity. I was excited when I heard that the Lhosam community will celebrate the Daw Dangbi Losar for the first time. So I feel it is a real treat and a blessing to be here celebrating the Losar with my fellow Lhosampas. All the people came from different places to celebrate and witness this event, and we all came together. We are having fun. We all came together to celebrate it, and because of this kind of events happening, we are now knowing about our previous and tradition and culture around here. Tsolingkha Gewog Slum and a few individuals from the district have initiated the event. To date, Lhosam communities have celebrated festivities such as the Daw Chunipa and Daw Dangbi Losar. It is to encourage communities and individuals in the district to come together and know each other better. ཟླཝ་དང་པའི་ལོ་གསར་འདི་གཅིག་ཁར་སྦེ་ང་བཅས་བརྩི་སྲུང་འབད་གེ་ཟེར། ཟླ་བ་དང་པའི་གི་ལོ་གསར། ཏེ་སྤྱིར་ལུ་རྒྱལ་པོའི་ལོ་གསར། Daw Dangbi Losar, generally known as Gyalpoi Losar, is also celebrated for the first time in few other Lhosam districts like Sarpang, Dagana and Chukha this year. The Losar is also celebrated by Lhosam families residing in Thimphu. འགོ་ཐོག་དང་པ་སྦེ་ལྷོ་མཚམས་ཀྱི་ཁ་ཐུག་ལས་ཡང་ད་དཔལ་ལྡན་འབྲུག་པའི་གི་ད་ལོ་གསར་ང་བཅས་མཉམ་རུབ་ཀྱི་ཐོག་ལས་བརྩི་སྲུང་ཞུ་གེ་ཟེར། Henceforth, the Lhosam communities in the district will continue celebrating the Daw Dangbi Losar every year like rest of the regions. For Pema Tshewang in Tsirang, Tshering Zam, BBS News. A single-storey house was razed to the ground this morning at Chelikha village of Tebesa Gewog in Punakha. A family of four living in the house lost all their belongings to the fire. There was no report of casualty as no one was in the house during the incident. According to Tebesa Gup, the cause of the fire has yet to be known and the incident is under investigation. He added that with support from the villagers, a temporary shed is being constructed to house the affected family. Royal Semso of 10,000 ngultrum and essentials were handed over to the affected family through the district Kidu office. Residents of Phome Gewog in Trashigang are longing to get their Gewog Center Road blacktopped before the onset of the monsoon. The 8-kilometer GC road was last blacktopped in 2016. This is the Phome Gewog Center Road. Although some portion of the road can be seen properly blacktopped, most stretch are damaged and have started developing potholes. Some stretch of the road can be seen damaged by overflowing stream, water posing difficulty in maintaining. Commuters claim that the bad road condition prolongs their travel time, besides incurring extra expenses on vehicle maintenance. During summer, the road starts developing potholes which get filled with water, and as a result, we can't see the depth of the pothole and end up damaging our vehicles. The road condition is becoming worse. I request the government to provide better road as it is important for us. Between Trashigang and Phungme, the road blacktop has almost worn out, making it difficult for us while traveling. Now that the new government is formed, we are expecting the issue will be addressed as they have promised to blacktop the road. According to Phungme Mangmi, due to a lack of adequate budget, the Gewog could not blacktop the road and had been carrying out maintenance work instead. We could not blacktop the road, but we have carried out maintenance works and filled in the potholes with gravels in the last financial year. However, as we get more rainfall here, and moreover, people do paddy cultivation, which means there is water overflowing even along the road, so the road gets damaged easily. མ་པ་ལས་ར་ང་བཅས་ནི་ད་ལྟོ་ཧིང་སངས་ས་སྦེ་ར་ད་རུང་ཆགས་ད་ཡི་ཟེར་ལོ་ཅིག་ར་དྲན་མ་ཚུགས་ལགས། The road benefits more than 700 households, including residents of Merak and Sakteng Gewogs. For Sonam Dargay in Trashigang, Devika Pradhan for BBS News. The owner of the lone mega greenhouse in Lhamoizingkha Gewog in Dagana is struggling with pest infestation. Although the owner grows three varieties of vegetables in the greenhouse, he said the pest infestation is affecting the production. The mega greenhouse was constructed using materials of a collapsed greenhouse in Karmaling Gewog in Lhamoizingkha Dungkhag. 59-year-old Jangchup Dorji and his family have been growing vegetables in a small greenhouse. He said villagers in Chongsamling Chiwog in Lhamoizingkha Gewog used greenhouses to grow seedlings in the past. However, the narrative changed after establishing the mega greenhouse. Jangchup and his family started growing more vegetables in the mega greenhouse. They planted the vegetables in September last year. Today, they grow chili and tomato in the mega greenhouse spanning across a 60 decimal land. However, pest infestation has been one of the main issues so far. We have been facing some troubles recently because of pests. We are hoping that the pest infestation will subside. We used to grow chilies in my small greenhouse even during winter. But this mega greenhouse is new and I'm hoping it will help me grow chilies in the coming winter. Jangchup's daughter-in-law, Dawa Zangmo, who helps him on the farm, said that pest infestation is an additional challenge to the existing issue of having to compete with the imported produce. We do not use any chemicals in the greenhouse and the vegetables get infested by pests. We are already facing pest infestation, and on top of that, we also have to face market issues such as competing with produce from India. When we first sold chili, we sold them at 110 ngultrum. Now that it is everywhere, we sell at 100 ngultrum. For tomato, it is only 25 ngultrum per kilogram, and when there is produce from India, we also have to compete with that. Although the family has no plans to experiment the cultivation of any new vegetables in the mega greenhouse for now, they're hoping to resolve the pest infestation issue. Furthermore, as instructed by the agriculture officials, the family also tried a few methods such as lighting a bulb and hanging a glue sheet to divert the insects, which they added were not effective. Devika Pradhan for BBS News. And in sports, in the ongoing ACC Women's Premier Cup in Malaysia, the national women's cricket team lost to Nepal by 8 wickets in the second match today. Nepal won the toss and chose to field, sending Bhutan to bat first. The national women's team managed 65 runs in 20 overs. On the other hand, Nepal's women's team chased the target in 11.5 overs. In the group match, Bhutan will face Hong Kong, China on Tuesday. A total of 16 countries are taking part in the tournament. Now a reminder of the headlines. His Majesty the King is in Kuwait on a royal visit. National women's cricket team lose their second match to Nepal in the ongoing ACC Women's Premier Cup in Malaysia. And in the weather forecast from the National Centre for Hydrology and Meteorology, the next 2 days will be sunny to partly cloudy over the country, and weather on Wednesday is expected to be partly to mostly cloudy over the northern and central parts of the country, with isolated light rainfall and snowfall over high altitude areas. Rest of the country can expect mostly sunny weather. Gusty winds are likely over isolated places of western and northern parts of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Royal Institute for Governance and Strategic Studies announces that they will be organizing the RIGS Dialogue on the theme Transformation, Values, Spirituality and Progress with His Eminence Gyalwa Dokhampa on 13th of February 2024 at the RUB Convention Hall in Thimphu. Therefore, all interested to attend the event are invited to register online at www.rigs.bt or through the institute's Facebook page. The Jigme Namgyel Engineering College will be celebrating its Golden Jubilee on 22nd and 23rd of February 2024. Therefore, the college invites its alumni to mark the significant event. To confirm your participation, please email your details to goldenjubileereg.jnec@rub.edu.bt or call 17944158 or 77944158. The Medical and Health Professionals Council notifies about the mandatory registration of counsellors, psychologists and psychotherapists with Bhutan Qualifications and Professional Certification Authority. The Medical and Health Act stipulates that no medical or health person except those who are registered under this act may practice in the country. With the incorporation of the Bhutan Board of Certified Counsellors under the Medical and Health Professional Council, Bhutan Qualification and Professional Certification Authority, all counsellors operating within these rules are requested to promptly register with them through www.bmhc.gov.bt. Failure to comply with this requirement will result in legal ramifications indicated in the Bhutan Medical and Health Regulations 2005. For clarification, please call 02331102 or 17655646. The Bhutan Broadcasting Service announces vacancies for the posts of four copy editors, two webmasters and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99344 69023. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Kuzuzangpo Bhutan, ལོ་གསར་བཀྲ་ཤིས་བདེ་ལེགས། I am Sherab Dorji. And I'm Sonam Pem. Welcome to our Varta Female Rabbit Year in Review program. Let's take a look at the year that passed by, starting with His Majesty's plan for Gelephu's development, including the groundbreaking ceremony for the Gelephu International Airport. We also celebrated the birth of a princess and witnessed the introduction of Bhutan NDI, a milestone in digital transformation. On the political front, fresh faces emerged in the fourth National Council, and Bhutanese chose its fourth democratically elected government. However, amidst these triumphs, Bhutan also faced tragedies such as the Lunana helicopter crash and Lhuentse flash floods, reminding us of life's fragility. Stay tuned as we delve deeper into the events that defined Bhutan in the Varta Female Rabbit Year. The 116th National Day celebration from the Changlimithang Stadium in Thimphu was truly unprecedented. It was a day brimming with excitement as Bhutan embraced the future filled with hope and prosperity. In a momentous address to the nation, His Majesty the King unveiled ambitious plans for developing a city in Gelephu destined to become the economic heartbeat of Bhutan. His Majesty's address was, as always, the most anticipated part of the celebrations for the people. His Majesty shared the purpose of this important national endeavor and that it would take all our collective efforts to accomplish it. དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། ག་ཅི་ང་མ་གོ་ས། ཏེ་ང་རའི་སེམས་དགའ་ཡི། ཏེ་ད་ལོ་ལྷགཔ་ཅིག་ར་ག་ཏེ་ར་འགྱོ་རུང་ཞལ་འཛོམས་མང་ཡང་སྒྲིབ་ཅིག་གནང་ཡི། ཏེ་ཁྱེད་ཀྱི་མི་སེར་གྱི་སྣང་བ་ལུ་ལྷོད་ལྷོདཔ་མས་ཟེར་འདི་གིས་ཏེ་གྲུབ་འབྲས་ཐོན་མི་གི་རྟགས་ཨིན། ཏེ་ང་ར་བསམ་བཟོ་ཅི་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་ཁར་ལུ་ང་ར་ཁ་ཐུག་ལས་ད་རེས་ཀྱི་ལས་རིམ་འདི་ར་དགེ་ལེགས་ཕུག་ལས་འགུལ་ཟེར་གསརཔ་ཅིག་འགོ་བཙུགས་ནི་ཨིན་ཟེར། མར་ལུ་ཁྲོམ་གསརཔ་ཅིག་ཆགས་ནི་ཨིན་ཟེར། དེ་ནང་དེ་གཉིས་ལས་དཔལ་འབྱོར་གྱི་ལས་འགུལ་ཅིག་ཏེ་ད་རེས་དཔལ་འབྱོར་གྱི་ལྟེ་བ་གསརཔ་ཅིག་ར་ཏེ་འབྲུག་རྒྱལ་ཁབ་ནང་ལུ་ཆགས་ནི་ཨིན་ཟེར་དེའི་སྐོར་ལས་གནས་ཚུལ་ཕབ་ནི། ཏེ་དེ་གི་ཧེ་མ་ཁག་ཆེ་ཤོས་དེ་ར་ང་བཅས་ར་མི་སེར་གྱིས་ད་རེས་ནངས་པ་དུས་དང་བསྟུནམ་ད་ལུ་ད་ཨ་རྟག་དང་མ་འདྲ་བའི་གི་ཕྱག་ལཱ་གསརཔ་ཅིག་ག་ཅི་སྦེ་འགོ་བཙུགསཔ་ཨིན་ན་ཨ་ནི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ནི་འདི་གལ་ཆེ་ལགས། ད་ག་ཅི་སྦེ་འགོ་བཙུགསཔ་སྨོ་ལགས། ཏེ་འདི་ཁྱད་དུ་འཕགས་པའི་གི་གོ་སྐབས་བཟངམ་ཅིག་ཐོན་ནི་འདི་གིས་ཨིན་ལགས། ད་འབྲུག་ལུ་ང་བཅས་ཀྱི་གནས་སྐབས་བསྟུན་ཏེ་སྦེ་ད་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་གཞི་བཙུགས་སྦེ་ཨིན་ལགས། ད་རང་སྐྱོང་གི་ལུང་ཕྱོགས་ཟེརཝ་ད་Special Administrative Region། ད་མར་དབང་ཚད་ཚུ་རྩིས་སྤྲོད་སྦེ་ཨིན་ལགས། ཏེ་འཛིན་སྐྱོང་གི་ཁྲིམས་ཀྱི་སྲིད་བྱུས་བརྩམ་ནི་གི་དབང་ཚད། དེ་དང་སྦྲགས་ཏེ་འབད་ཆོགཔ་མ་ཆོགཔ་བཏུབ་མ་བཏུབ་པའི་གི་སྒྲིག་གཞི་བྱ་སྒོའི་ལམ་ལུགས་ཚུ་ག་ར་ལོགས་སུ་སྦེ་གསརཔ་སྦེ་འབད་འོང་ལགས། ད་ལ་ལུ་གིས་དྲིས་འོང་། ས་གོ་འདི་སྦོམ་ཤོས་ག་དེ་ཅིག་ཨིན་ན་སྨོ་ཟེར། It's over 1000 square kilometers. ཨེ་ཀར་ནང་ཕབ་པ་ཅིན་ཨེ་ཀར་250,000་ལྷགཔ་ཅིག་ཨིན། འབྲུག་གི་ས་ཆ་ཡུན་རིང་ཡོད་ས་ཅིག་ནང་ལས་རྩིས་ཕབ་སྟེ་སྦེ་བརྒྱ་ཆ་ལས་འབད་བ་ཅིན་གཉིས་དང་ཕྱེད་ལྷག་ཙམ་ཅིག་ཨིན་པས། Around 2.5% of the total surface area of Bhutan. ད་ད་རིས་ཀྱི་ཕྱག་ལཱ་གསརཔ་འདི་དལ་བ་ཉེ་བ་སྦེ་ང་བཅས་ར་པུས་མོ་ཁ་ལས་འཐུ་ད་རིས་ནངས་པ་ཐག་བཅད་བཅདཔ་གི་ལཱ་མེན་ལགས། ལོ་ལས་ལོ་བཅད་དེ་སྦེ་རྒྱས་ཤིང་རྒྱས་སྦེ་མགུ་ལས་མཇུག་ཚུན་ཚོད་མ་བཏུབ་བཏུབ་སྦེ་ལྟ་རྟོག་གི་གྲུབ་འབྲས་ཨིན་ལགས། People gathered at the stadium offered heartfelt support and solidarity for the vision of safeguarding our most precious national jewels, our land, spiritual heritage, and our future. ད་ད་རིས་རྟེན་འབྲེལ་མ་བཙུགས་ཀྱི་ཧེ་མ་ངེའི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་དྲི་བ་ཅིག་ཡོད། ང་བཅས་ར་ལགཔ་བཏུབ་སྟེ་སྦེ་གཅིག་ཁར་ཕྱག་ཞུ་གེ་ཟེར། ཁྱེད་ཀྱིས་ཕྱག་ཞུ་འོང་ག་ཟེར། དེ་གནམ་མེད་ས་མེད་བཀའ་དྲིན་ཆེ་ཟེར། This is Sangi Chezom for BBS News. Following the exhilarating National Day festivities, His Majesty graced Gelephu with his presence for the Salang Tende, marking the groundbreaking ceremony of the Gelephu International Airport. The international airport is an important component of the Gelephu Mindfulness City, which His Majesty the King announced on National Day. His Majesty the King graced the Salang with prayer ceremonies presided over by His Holiness the Je Khenpo. Together with the interim government, senior government officials, and the ambassador of India, Lams and Tulkus from all Buddhist traditions in Bhutan attended the ceremony. This is Kipchu for BBS News. Preparations for the Gelephu Mindfulness City's Special Administrative Region are gearing up for action, with the expansion of the Gelephu International Airport scheduled to start in March. Stretching from the meandering Sunkosh River in the west to the majestic Royal Manas National Park in the east, the expansive southern plains are poised to unveil a city unlike any other. From the Pullahari viewpoint, one is treated to a panoramic sight of Gelephu town and the two neighboring gewogs, integral parts of the upcoming Mindfulness City. Despite the expansive view, it is essential to recognize that this perspective represents just a fraction of the vastness that the upcoming Special Administrative Region encompasses. Known as the Gelephu Special Administrative Region, or GESAR, it will stretch from Lhamoizingkha in the Dagana district to Manas Park. A significant development is on the horizon for the Gelephu Airport runway. Currently capable of accommodating only smaller ATR aircraft, plans include an expansion exceeding a kilometer. This expansion aims to facilitate the landing of larger planes such as Druk Air's A320, marking a substantial leap in the region's aviation capabilities. As part of the expansion efforts, the project will involve rerouting the seasonal Aipoli River to merge with the Paitharkhola River, situated in proximity to the Samtiling Gewog. There are also plans to make the airport big enough to accommodate the landing of the largest passenger plane, the Airbus A380. Further enhancing connectivity, the airport is strategically located near a dry port, and upcoming developments include the integration of the 47-kilometer Kokrajhar-Gelephu railway line connecting the two vital transportation hubs. In its initial phase, the railway line will serve goods train with plans to extend its accessibility to passenger trains. Approximately an hour and a half's drive from Gelephu town lies Tarethang village, where progress on the Gyalsung Academy has been temporarily halted. Surpassing a vast expanse of 1.2 million square feet, the academy's infrastructure will now be repurposed within the framework of the Gelephu Mindfulness City project. Further, to significantly reduce travel time between Gelephu town and Tarethang, plans are in motion for the development of a 12 to 15 kilometer four-lane express road. This strategic infrastructure will reduce travel duration between Gelephu and Tarethang to less than 15 minutes. As part of the proposed express road, a bridge over the Mao Khola River will also be constructed. The Ministry of Infrastructure and Transport is preparing a detailed project report for the express road, which will be reviewed by a core team. Similarly, the 700-acre Jigmeling Industrial Estate has been equipped with essential infrastructure which can be repurposed for the Mindfulness City's needs. Regarding concerns about land ownership, inclusivity is at the core of the vision for Gesar. All landowners will play a role in shaping this vision, ensuring that no one is left behind. Current efforts are underway to finalize the modalities for land use. At the far west, the Sunkosh Hydropower Project is now projected to generate 5,000 megawatts, a significant increase from the earlier estimate of over 2,500 megawatts. Similarly, the Sarpang town area is also a part of the Gesar story. The under-construction Sarpang Dzong will become the administrative hub for the Gelephu Mindfulness City. Additionally, the dzong will serve the Sarpang Thasa. While maintaining the traditional exterior appearance of a dzong, the administrative section will undergo repurposing to meet modern requirements. The completion of dzong construction is scheduled by the end of the year, marking a milestone in the realization of these transformative projects. Sherab Dorji, BBS News. In 2023, Bhutan witnessed yet another historic moment as the nation celebrated the arrival of a precious royal addition. A healthy baby girl, Gyaltsuen Sonam Yangdi Wangchuck, was born to Their Majesties the Druk Gyalpo and Gyaltsuen on the 25th day of the seventh month of the Water Female Rabbit year. This joyous moment unfolded at the Lingkana Palace in Thimphu, marking the third child and the first daughter for Their Majesties. In the wake of the birth of the royal princess, His Holiness the Je Khenpo bestowed the public empowerment of Buddha Amitabha at the Tashi Chazong in Thimphu. This historic occasion marked the first time His Holiness granted such empowerment. Following the conclusion of the nationwide three-day Kurim held to honor the birth of Her Royal Highness, the ceremony drew thousands of devotees to witness the sacred blessing. Celebrating the auspicious occasion of the birth anniversary of His Majesty the King, His Royal Highness the Gyalsey graced a special event to launch the Bhutan NDI, the nation's new national digital identity system. Developed by the Druk Holding and Investments for the GovTech Agency, Bhutan NDI marks a significant leap towards modernization and digital transformation in the kingdom. During the launch, His Royal Highness the Gyalsey became Bhutan's first digital citizen by onboarding with the Bhutan National Digital Identity. Bhutan NDI uses cutting-edge technology to provide citizens with secure and verifiable identity credentials, ensuring the privacy and protection of their personal information. The system uses the self-sovereign identity model based on decentralized identity technology, which gives people more control over their personal information and who can access it. The launch of Bhutan NDI is a big step forward in the country's digital transformation efforts. This new digital identity solution will help Bhutanese citizens access government and private sector services with privacy and security. What National Digital Identity does is it essentially combines a number of technologies, cryptography, biometric technologies, and putting these technologies together, we are able to link the real person to the digital identity. This enables us to move confidently to the online platform. That is the main reason why digital identity is so important for us. Once we do this, we will be able to move to a full online platform where we can remove the need for signing documents, scanning it and submitting it. We can open bank accounts remotely. We can do almost virtually everything that, you know, in terms of the services that is provided by the government, completely online. The director of DHI Innotech explained the self-sovereign identity which Bhutan NDI uses. The National Digital Identity, as we have launched today, with His Royal Highness becoming the first digital citizen, what it actually means for us as we evolve and develop the services around it, what it means for every citizen, every individual visiting Bhutan, how we will interact with each other, whether it's the government or the private sector, or how we interact with each other together, is going to be revolutionized in a way that, because it is based on self-sovereign identity framework, every one of us will be having an app and a digital wallet on our mobile. It's going to be 100% digital. And on our digital wallet, we will be offered a verified credential of, for example, a verified credential offered by as a foundational identity, which we can use from our digital wallet with ourselves in full control of an individual, to get services from the banks, to get services from any other agencies. Developing the national digital identity as a decentralized self-sovereign identity, we would actually be the first sovereign government in the world to have created a national digital identity in self-sovereign framework, which is completely decentralized. Bhutan is the first sovereign nation in the world to use the self-sovereign identity model for its national digital identity, which gives the country many opportunities. Bhutan NDI is expected to be rolled out to all Bhutanese subsequently. Pupke, BBS News. Last summer marked a pivotal moment in Bhutan's history as the joint sitting of two houses of the parliament adopted the National Digital Identity Bill 2023. A few days later, His Majesty the King granted royal assent for the National Digital Identity Act, heralding a new era of digital transformation in the country. Bhutan became the first sovereign state to implement a comprehensive decentralized digital identity framework. This groundbreaking legislation is poised to address key concerns by empowering citizens to safeguard themselves in the digital age, marking a significant milestone in Bhutan's journey towards a digitally inclusive society. Last year, 2023, was the year for elections. It all began with the House of Review, the National Council. When the results started pouring in after 5 p.m. on the 20th of April, the Bhutanese people's preference for fresh faces in the National Council became evident once again. Out of the 20 seats on offer, 18 new faces were elected. 11 incumbent MPs ran for re-election, with only two succeeding in returning to parliament. Among them, Sangay Dorji from Chhokha district was elected as the National Council chairperson. As the winter dawned upon the nation, Druk Nyamrup Tshogpa's tenure as a government came to an end, paving the way for the primary round of elections. Five parties took the field, and it was the People's Democratic Party's horse that ran the fastest. A bit too fast for the others, as the PDP amassed a massive 42.53% of the total votes cast to cruise their way into the general round of elections. Joining the horse was the elephant of the Bhutan Tendrel Party. BTP secured almost 20% of the 313,000 votes in the primary round of elections. The general round of elections arrived. January 9th was marked as the poll day. The People's Democratic Party emerged victorious, clinching victory in 30 constituencies. The Bhutan Tendrel Party, now assuming the role of the opposition party, won 17 seats in the National Assembly. His Majesty the King conferred Dakin to the new Prime Minister Tshering Tobgay, the Speaker of the National Assembly Lungten Dorji and the cabinet ministers in a ceremony held at the Golden Throne Room of the Tashichho-dzong on 28th January, a week after the government assumed office. The cabinet ministers of the fourth democratically elected government of Bhutan are Lyonpo Yonten Phuntsho, Minister of Agriculture and Livestock, Lyonpo Dimple Thapa, Minister of Education and Skills Development, Lyonpo Gem Tshering, Minister of Energy and Natural Resources, Lyonpo Leki Dorji, Minister of Finance, Lyonpo Dinanath Dhungel, Minister of Foreign Affairs and External Trade, Lyonpo Tandi Wangchuk, Minister of Health, Lyonpo Tshering, Minister of Home Affairs, Lyonpo Namgyal Dorji, Minister of Industry, Commerce and Employment, and Lyonpo Chandra Gurung, Minister of Infrastructure and Transport. The ministers received an audience with His Majesty the King. The ceremony was attended by the advisors of the interim government. Sonam Pem for BBS News. I'm sure our viewers at home are enjoying this broadcast in high definition. Now, this became possible after the Bhutan Broadcasting Service, BBS, officially launched its high definition broadcasting format in July of last year, leaving behind the standard definition era. The occasion was graced by the Indian ambassador to Bhutan, the former Foreign Affairs and External Trade Minister, and other dignitaries. The transition of HD broadcasting was met with great enthusiasm, as it promises viewers an enhanced and immersive television experience with crisper images and richer colors. The upgrade marks a crucial step in the nation's technological progress, aligning it with global broadcasting standards. The move by BBS to transfer from standard definition to high definition is indeed a very big milestone because it reflects the technological advances that BBS has made and the quality of the pictures that will be given by BBS and even the sound systems will contribute immensely to the people viewing BBS channels from now onwards la. So I think this is a really historical milestone, and I hope that once phase two is completed, the quality of the services provided by BBS will only be better. Officials from the Embassy of India in Thimphu praised Bhutan's advancements and said India will continue fostering strong bilateral ties through technological collaboration. We are so happy that BBS has launched the HD transmission services today, and I'm sure this will certainly benefit BBS and all the audiences and consumer in Bhutan. We would continue to partner very closely with BBS, and India, Bhutan, of course, enjoy very special ties of friendship and cooperation, and we have a very strong development partnership with Bhutan, and we look forward to building on this strong foundation of India-Bhutan friendship in the coming years, meeting the requirements of the future. With the BBS now available in HD, people shared their excitement about the news. Till now, BBS was not that clear, but now everything will be in high definition. We are happy to hear that. Everything is so clear on BBS channels now, and that somehow brings joy to the viewers. If BBS launch their TV, I mean, BBS programs in HD version, I think it will be more beneficial for the public. And also, like, once most of the people, they watch BBS 1 and 2. So if the programs are very clear and if the programs are in HD version, people will be able to have more interest because they will be able to get what they want from the BBS programs. The HD upgradation project cost 250 million ngultrum, which was funded by the Indian government. The BBS now plans to procure high definition outdoor broadcasting system and implement virtual studio, among others. Karma Samten Wangda for BBS News. In a significant move aimed at retaining civil servants and corporate employees, major pay revisions were implemented last year. The National Assembly passed the Pay Revision Bill of Bhutan 2023 during its summer session. Following this, 3 months after the civil service pay revision, the Finance Ministry announced pay revisions for regular employees of state-owned enterprises effective from October 1st. Similarly, Druk Holding and Investments also initiated salary revisions for its employees from October 1st onwards. Civil servants, SOE employees and employees of DHI and DHI companies received upwards of a 40% salary revision. Now, if you can walk into a bar and buy alcohol even on Tuesdays, this is because the government abolished the Tuesday dry day policy last year. This means alcohol can now be freely sold in hotels, restaurants and other licensed businesses even on Tuesdays. The Ministry of Industry, Commerce and Employment made this decision after request from businesses and other monitoring stakeholders. The Minister for Industry, Commerce and Employment says the ministry has been receiving requests from businesses all the time pleading to do away with the dry day policy. He shared this at the monthly meeting with business entities held last Friday, where the same appeal was proposed yet again. The minister shared that the request has been acknowledged. He added that this move is part of its initiative to update and improve the trade and industries regulations. People drink on Tuesday. It is just that they buy and take and drink. And also from our people working in that sector that who have to monitor, they were also expressing that it is very difficult to monitor because we do not have that many people to monitor and enforce. And meanwhile, what the seller and buyers are saying is on Tuesday also they are able to get alcohol, they are able to go and buy alcohol because strict monitoring has not been done. And then also because of the economy situation right now. According to the ministry, the new policy comes into effect from today. The news has been warmly received by businesses dealing in alcohol. For almost 3 years in the past, I have been struggling. So if the government allows us to sell alcohol on dry days, we would be really grateful since it will benefit us in paying the rent and utility bills like water and electricity bills. ཏེ་ཆང་ལས་བརྟེན་ཏེ་ཏེ་ཨ་ཙི་རེ་ཁེབ་ས་རེ་ཐོབ་མི་འདི་ང་བཅས་ཁྱིམ་གྱི་ཁང་གླ་ནང་ཏེ། In my opinion, permitting the sale of alcohol during dry days is very beneficial for us. Firstly, we can pay the house rent from extra income we generate from selling alcohol. Secondly, when we accidentally sell alcohol on Tuesdays without realizing it's a dry day, we get fined an amount equivalent to 6 months' worth of our income, resulting in a significant loss. ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་ཨ་ཙི་ཅིག་ཏེ་ཉེས་བྱ་རེ་ཕོག་ཨ་ནི། ད་ང་བཅས་ཚོང་པ་འབད་བ་ཅིན་གནམ་མེད་ས་མེད་སེམས་དགའ་ནི། We are very happy with the lifting of the dry day. I don't feel the difference before the pandemic because we have more customers. However, with the fewer people visiting us today, we are facing difficulties. ང་བཅས་ལུ་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི། A few members of the public BBS talked to also shared similar views. ངེའི་ཁ་ཐུག་ལས་འབད་བ་ཅིན་ད་ཨ་ནི་ད་ལྟོ་བཟོ་མི་འདི་ལུ་གནམ་མེད་ས་མེད་ད། From my perspective, I feel it's okay that there are no longer any dry days because people who drink manage to consume alcohol even during the dry days. Therefore, I support this decision. བཟོ་ད་པ་ཅིན་འདི་ངེའི་ཁ་ཐུག་ལས་འབད་རུང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་བསམ་འཆར་བཟུམ་ཅིག་ཨིན་ལགས། ད་གཅིག་ལས་འབད་བ་ཅིན། In my opinion, I feel that this decision will be beneficial for the bars and shopkeepers because I have witnessed those businesses being affected by a large number of people moving abroad. Therefore, if the dry day is lifted, I think the bar owners and shopkeepers can generate extra income. འདི་གིས་ད་འདི་ཚུ་ལས་ཕན་ཐོགས་ཅིག་སྦོམ་སྦེ་འབྱུངམ་མས་ཟེར་ཨ་ནི་ཞུ་ནི་ཨིན། According to the old rule, any business entity selling alcohol on a dry day was liable to pay a fine equivalent to a daily minimum wage of 6 months or the previous year's business income tax, whichever is higher. Repeated offenders had their licenses cancelled for 3 years. The policy to observe every Tuesday as a dry day was put in place in 1999, but the reasons as to why are not known. For Karma Wangdi, this is Sherab Dorji, BBS News. In May last year, the Royal Civil Service Commission announced that candidates can now sit for preliminary and main examinations multiple times. However, there are specific age requirements. Candidates must be between 18 to 35 years of age for pre-service candidates to be eligible for the exams, while in-service candidates should not be older than 45 years. For in-service regular candidates, their position level and seniority will be safeguarded. Conversely, in-service contract candidates selected through the BCSE will either retain the current position level or be appointed to the entry position level, depending on which option is higher if selected within the same superstructure. 2023 was also a year of disasters and tragedies. In March, a Druk Air helicopter crashed at Wache in Lunana, killing a woman and her daughter. Three others, including the pilot, were rescued by locals. A recent crash investigation report found that the crash could have been caused by terrain impact due to the pilot attempting an abrupt change of its flight maneuver in a low approach. It was also found that the company's flight roster was not followed strictly and replacement was done without a valid reason. A devastating flash flood struck Ungar Chiwok of Metso Gewog in Lhuentse, washing away 23 people on 28 July. Six bodies were recovered in the aftermath of the disaster. The flash flood swept away a Desuups camp and camps of the Druk Green Power Corporation. His Royal Highness Gyaltsab Jigme Dorji Wangchuck visited the site a day after the incident, joined by the former Prime Minister and the DGPC's Managing Director. From the 23 people missing, one was a Desuup and five were DGPC staff. The rest were the family members of the staff. The officials were working for the Yunggichu hydropower project. The flash flood washed away machines of DGPC and vehicles belonging to the staff. The flash flood also buried 10 cattle and paddy fields of Ungar village. ཨ་ནི་གནམ་མེད་ས་མེད་ཨ་ནི་སྐད་རྐྱབ་གནམ་ལྡིར་རི་རི་ཨ་ནི་ས་འདི་ཚུ་ཨ་ནི་སྦེ་སྦེ་མི་ནིཊ་5་དེ་ཅིག་དེ་ལགས། ཨ་ནི་སྒང་དེ་ང་ཕྱི་ཁར་འཐོན་ད་མ་འགྱོ། མི་ནིཊ་5་དེ་ཅིག་དེ་ཨ་ནི་ཅིག་ཕྱི་ཁར་འཐོན་ད་བ་འགྱོ་ད་ཨ་ནི་བཟུམ་འགྱོ་ནུག་ལགས། ག་ར་མ་ད། ཁྱིམ་འདི་ཚུ་ག་ར་ཆག་འབག་མས་མ་ཕར་ལས་མ་ད། According to the officials, the cause of the flash flood has not been ascertained. For Sonam Dargay in Lhuentse, Namgay Dem, BBS News. And now, in some crime news highlights from the Water Female Rabbit Year. Six Bhutanese were rescued from a foreign country in a rescue operation by the Foreign Affairs and External Trade Ministry. The four men and two women who were repatriated in May were identified as victims of human trafficking. The Department of Law and Order said they were deceived by a fictitious company in one of the Asian countries, promising lucrative job opportunities and attractive salaries. The country's name has not been disclosed to protect the identity of the victims. In a series of significant developments, both the executive and the judicial branches took decisive actions as Attorney General Lungten Dupjur was removed from the office with immediate effect. This is following the findings and recommendations of an independent committee formed on 23rd of August to investigate the Attorney General's involvement in a drug-related case and subsequent reversal of judgment by the High Court. Simultaneously, on September 19th, 10 days after the AG was removed, the judiciary removed two High Court judges, Pema Rinzin and Tshering Dorji, for their involvement in the same case for deliberate miscarriage of justice. According to a news release from the Supreme Court, the dishonest actions by these justices resulted in the High Court overturning the Thimphu District Court's judgment, which had sentenced defendants Thinley Norbu and Tandin Penjor to 5 years in prison. One of the highs of the Water Female Rabbit Year was Bhutan winning the Five Nation Basketball Championship. Bhutan made history at the championship with the men's team clinching its first international trophy. In a nerve-wracking final, Bhutan came from behind late in the match to clinch a memorable victory. The match, played in the Maldives, was watched by thousands of Bhutanese back home. In a thrilling encounter, Bhutan hit the ground running, opening the scoring. The match intensified with the teams going neck and neck. In the second quarter, Bhutan's speed and well-executed passes helped them secure a 10-point lead, which eventually increased to 22 by the third quarter. However, Bangladesh stepped up their offensive game in the fourth quarter, capitalizing on turnovers and exploiting Bhutan's foul troubles. With 21 seconds remaining, Bhutan's lead was cut down to 1 point. Bangladesh then capitalized on a foul, leading the game 60 to 59 with only 11 seconds remaining on the clock. With time virtually over, Bhutan scored a decisive layup and a free throw with just a second left, sealing the victory by 2 points. The guys didn't give up. We didn't give up. Even in the dying seconds when they took the lead, we were saying in our huddle that we have to give all this one in a lifetime opportunity. So we didn't give up. I think that's the greatest thing about my team. We don't give up easily. Meanwhile, the historic moment was relished with pride and delight throughout the country as fans back home watched the nail-biting match live. ཁ་ཙ་བཱསི་ཀེཊ་བོལ་མེཆ་ལྟ་བའི། I didn't even think Bhutan would win. Since I play basketball too, the match made me very anxious. But it was fun to watch it with my family. ཨ་ནི་སྤུན་ཆ་ཚུ་ནང་། ཁ་ཙ་ང་བཱསི་ཀེཊ་བོལ་མེཆ་ལྟ་བའི་སེམས་དགའ་ཡི། བུ་ཊཱན་གྱི། It was surprising to see Bhutan win yesterday. I am glad Bhutan won. It made me like basketball even more. I want to make a living playing basketball when I grow up. ནངས་པ་གནམ་ས་སྦོམ་འགྱོ་ད་ང་བཱསི་ཀེཊ་བོལ་ལུ་འཛུལ་ནི་ལགས། བཱསི་ཀེཊ་བོལ་ལྟ་བའི་ཐརཌ་ཀོར་ཊར། I thought Bhutan would lose in the third quarter, and then I thought Bhutan might win in the fourth quarter. The match was very exciting. Even my parents were jumping with joy. སེམས་གནམ་མེད་ས་མེད་དགའ་ཡི་ལགས། For Karma Samten Wangda, Tshering Deki for BBS News. That's it for the Water Female Rabbit Year in Review program. But before we leave, let's head back to the 116th National Day celebrations at the Changlimithang Stadium. Yes, Sonam, after the biggest, most thrilling National Day celebrations the country ever witnessed, social media was filled with posts to relive our favorite moments. And one moment people did not stop sharing over and over again on social media was when an entire stadium of 30,000 people turned to His Majesty to sing the song Cooper. Cooper. So enjoy this visual spectacle, relive those precious moments etched in our memories forever. From Sherab and I, wishing you a wonderful Wood Male Dragon year. May it be filled with joy, happiness, and pride of being born a Bhutanese. Bhutanese. ལོ་གསར་བཀྲ་ཤིས་བདེ་ལེགས to everyone. And only in my iris, something I never see. And only in my iris, something to set me free. It was an overwhelming emotional conclusion to what has been a spectacular concert showcasing the talents of Bhutan's best-known musicians and singers, who were accompanied by a visual treat of dancers choreographed by a master trainer from Desuung Skilling Project and lights and sound put together by a DSP team under another master trainer. The moment came when the band Baby Floyd took to the stage to sing the song Cooper, composed and originally sung by Tandin Sonam. The popular song, composed during the midst of the pandemic, struck an emotional chord with people. At the National Day concert, the audience were invited to join in the singing and also face His Majesty the King, who was in the gallery. As Sangay Thinley, the lead singer of Baby Floyd, started singing, the audience joined in and surrounded His Majesty the King and His Royal Highness, illuminating them in the glow of thousands of lights from their phones. It was the most magical, you know, amazing and very memorable moment for me. I'm sure is the same for everyone else gathered at the stadium at that time. And for us, it was such a huge opportunity to offer our tribute in a form of lights and songs to His Majesty the King. And it felt like, you know, it was the offering of, you know, of a love song, of a nation's love song to His Majesty the King. ཞབས་ཁྲ་མི་དབང་མངའ་བདག་རིན་པོ་ཆེ་ལུ་བསྟོད་གླུ་སྐུ་པར་ཟེར་མི་འདི་ག་ར་གཅིག་ཁར། And towards the end of the concert, His Majesty the King was surrounded by the people at the stadium as the song Kupar was sung. We sang along to the lyrics, and with the flashlights on, it felt very different. མི་ག་ལས་མི་ལས་མི་ཆོས་རང་དབང་མེད་པར་སྦེ་ཞུ་ཡི་ཟེར་ཞུ་ནི་ཨིན་ལགས། དགེ་བ་འདི་ཅིག་ཉིནམ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་ཆ་མཉམ་གྱི་དོན་ལས་བཀའ་སློབ་ During the National Day, His Majesty the King addressed us. Not only that, His Majesty also said that we are always remembered. To think of all this, I feel we Bhutanese are very fortunate. Until now, no matter where I went, I have never seen such a figure like His Majesty the King, who thinks a lot about us. His Majesty the King attended the musical concert that night. When we watched the concert that night live, we couldn't help but shed tears. མི་སེར་སྦེ་སྐྱེ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི། The moment brought those at the stadium and even those viewing the live broadcast to tears. This is Sonam Yuden for BBS News.